བདེ་སྐྱིད་པའི་རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ཆུ་བ་ཆུ་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁར་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རེས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། དཔལ་སྤྲུལ་གྱི་གནས་ཚུལ་ཞུ་གེ། གཞུང་གིས་སྤྱི་ལོ་2029ལས་ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500ལྷགཔ་ཅིག་དམིགས་ཏེ་བསྐྱེད་དོ་ཡོད་མི་དང་བསྟུན་ཏེ་མ་རྩ་གཞི་བཙུགས་ཀྱི་ཐབས་ལམ་གསརཔ་ཚུ་བཏོན་དོ་ཡོདཔ་ཨིན་མས། ཏེ་ཐབས་ལམ་འདི་བརྒྱུད་དེ་འབྲུག་པའི་གི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་དང་གཅིག་ཁར་འབྲེལ་བ་འཐབ་བཅུག་སྟེ་འདུག། དེ་ཡང་འབྲུག་འགྲན་ཟེར་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ནང་ལུ་དཔལ་སྲུང་དང་ཚོང་ལཱ་འབད་མི་ཚུ་གིས་ལས་འགུལ་10གྱི་གནས་སྐབས་ཚུ་ཌེན་མཱརཀ་གི་འཐུས་མི་སྡེ་ཚན་ཚུ་ལུ་གསལ་སྟོན་འབད་ནུག། འགྲན་བསྡུར་དེ་ནང་དཔལ་སྲུང་གི་ལས་རིམ་མཐར་འཁྱོལ་མི་ཚུ་གིས་ཨ་ལུ་བཅོལ་སྐྱོང་དང་ཕྱགས་སྙིགས་འཛིན་སྐྱོང་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་ཚོང་ལཱ་འགོ་བཙུགས་ཀྱི་ལས་འགུལ་ལྔ་གི་གནས་སྐབས་ཚུ་གསལ་སྟོན་འབད་ནུག། ང་བཅས་འབྲུག་པའི་ན་གཞོན་འདི་ཚུ་མར་GMC དང་ཏེ་དེ་ལས་ནཱ་10X བྷུ་ཊཱན་སྨོ་ལགས། ཨ་ནི་གཉིས་འགོ་བཙུགསཔ་ད་ལུ་ཨ་ནི་གཉིས་བཟོ་ཚུགས་པའི་གི་ནུས་པ་བྱིན་ནི་གི་འགན་ཁུར་འདི་ང་བཅས་དཔལ་སྲུང་ལུ་ཕོག་སྟེ་ཡོད་པས་ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་རེས་ཀྱི་ཕྱི་གླིངཔ་འདི་ཚུ་དང་ཕྱི་ཁ་ལུ་ཚར་གཅིག་ཕྱད་བཅུག། ཁོང་འདི་ཚུ་ཕྱི་གླིངཔ་འདི་ཚུ་དང་ཕྱད་འབད་འབདཝ་ད་ལུ་ཕྱི་གླིངཔ་རུང་དོ་རུང་མ་རྩ་ཡང་སྤུས་ཚད་སྦེ་ཡོད་མི་ཉམས་མྱོང་ཡང་སྤུས་ཚད་ཡོད་མི་འདི་ཚུ་འབདཝ་ད་ང་བཅས་དཔལ་སྲུང་ཁོང་འདི་ཚུ་དང་ཕྱད་བཅུག་འབད་འབདཝ་ད་ལུ་བསླབ་བྱ་ཨིན་རུང་ཏི་རུ་ཨིན་རུང་བྱིན་ནི་གོ་སྐབས་ལེ་ཤ་འདུག་པ་ལགས། ད་རུང་འགྲན་བསྡུར་དེ་ནང་ཨིན་ཝེསཊ་བྷུ་ཊཱན་ནང་ལས་ཚོང་ལཱ་འབད་མི་ལྔ་གིས་ཡང་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་སྒོ་ནོར་གསོ་སྐྱོང་དང་རང་བཞིན་གྱི་སྨན་པའི་སོ་ནམ་ཐོན་སྐྱེད་དེ་ལས་ཉིན་དྲོད་ལས་བརྟེན་པའི་གློག་མེ་གསར་གཏོད་ཀྱི་ཐབས་ལམ་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་དེ་བཟུམ་གྱི་ལས་རིམ་ལས་བརྟེན་ཁོང་རའི་གསར་གཏོད་ཚུ་གསལ་སྟོན་འབད་ཚུགས་པའི་ཁར་མ་དངུལ་གྱི་རྒྱབ་སྐྱོར་དང་ཉམས་མྱོང་ཚུ་ཐོབ་ནི་ནང་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། དེ་གིས་སྦེ་དུས་རབས་21པའི་དཔལ་འབྱོར་གྱི་མདུན་ལམ་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། ད་རང་གི་ཀམ་པ་ནི་བཟུམ་ཅིག་འབད་བ་ཅིན་ད་ཧེ་མ་ཆུང་ཀུ་སྦེ་འགོ་བཙུགས་ད་རྒྱ་སྐྱེད་འབད་ནི་གི་དུས་ཚོད་ལུ་རན་ཅི་པ་ལགས། ད་ཨ་ནི་ནང་ལུ་ད་མ་དངུལ་ད་མང་སུ་ཅིག་དགོ་པས། དེ་ལས་རང་ལས་ཐོན་ཁུངས་གནམ་མེད་ས་མེད་འབདཝ་ད་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་འདི་གནམ་མེད་ས་མེད་ཅིག་ལེགས་ཤོམ་མས་ཟེར་མནོཝ་མས་ལགས། ཏེ་རང་གིས་ད་ཟད་འགྲོ་བཏང་སྟེ་ཕྱི་ཁར་འགྱོ་དགོ་པ་ཅིན་གནམ་མེད་ས་མེད་འགྱོཝ་མས་ལགས་ཟད་འགྲོ། ཏེ་ཨ་ནི་མེན་པར་ནཱ་གཞུང་གིས་ནཱ་བཟུམ་གྱི་ནཱ་འབག་འོང་སྦེ་ཨ་ནི་ནཱ་ཕར་བཅའ་མར་གཏོགས་ཐོབ་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཉིནམ་གཅིག་གི་འགྲན་བསྡུར་ནང་ཚོང་ལཱ་འབད་མི་ཚུ་གིས་ཁོང་རའི་གནས་སྐབས་ཚུ་མ་རྩ་གཞི་བཙུགས་འབད་མི་ཚུ་ལུ་གསལ་སྟོན་འབད་དེ་འགྲེལ་བཤད་ཚུ་རྐྱབ་ཡོདཔ་མ་ཚད་དྲི་བ་དྲིས་ལན་ཚུ་ཡང་འབད་ནུག། དེ་ལས་མ་རྩ་བཙུགས་ནི་ནང་དང་འདོད་ཡོད་མི་ཚུ་གིས་ཚོང་ལཱ་གི་གནས་སྐབས་ཚུ་མ་དངུལ་གྱི་རྒྱབ་སྐྱོར་འབདཝ་ཨིན་མས། ཏེ་འགྲན་བསྡུར་དེ་ནང་ལས་ལས་འགུལ་བཞི་གདམ་འཐུ་འབད་དེ་ཁོང་ཆ་ཁྱབ་ལུ་US་ཌོ་ལར་2000་རེ་བྱིན་ནུག། དེ་དང་གཅིག་ཁར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་འགོ་བཙུགསཔ་ཅིག་ར་འབདཝ་ལས་འོས་འབབ་དང་ལྡན་པའི་ལས་འགུལ་ཚུ་གིས་མ་དངུལ་གྱི་རྒྱབ་སྐྱོར་དང་གྲོས་བསྟུན་གྱི་གོ་སྐབས་ཚུ་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགའ་འཁྱིལ་གླིང་གཡུས་ཚན་ནང་ལུ་གཙང་སྦྲ་དང་ལྡན་མི་གི་འཐུང་ཆུ་བཀྲམ་སྤེལ་འབད་མི་དེ་གིས་བཟའ་ཚང་30་ལུ་ཕན་སྦོམ་སྦེ་ར་ཐོགས་ཏེ་འདུག། ཏེ་ཁོང་བཟའ་ཚང་ཚུ་ཡང་ལོ་དག་པ་ཅིག་གི་ཧེ་མ་གཞི་ས་ནང་ལུ་འོང་ཡོདཔ་ཨིན་མས། ཁོང་ཆ་ཁྱབ་སྤྱི་ལོ་2024་ལུ་མར་ཐང་གཡུས་ཚན་ནང་ལས་གཞི་ས་ནང་འོང་ཡོདཔ་ད་དེ་ཡང་ཁོང་རའི་གཡུས་ཚན་གྱི་ས་ཆ་ཚུ་བརྟན་ཏོག་ཏོ་མེདཔ་ཐལ་བའི་ཤུལ་ལུ་ཨིན་མས། ཏེ་གཞི་ས་ནང་ལྷོད་པའི་ཤུལ་མ་ཆུ་བཀྲམ་སྤེལ་འདི་བརྟན་ཏོག་ཏོ་མེད་པའི་གདོང་ལེན་བྱུང་སྟེ་འདུག། ཨིན་རུང་འཕྲལ་ཁམས་ཅིག་ཁར་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཡོདཔ་ལས་གནས་སྟངས་འདི་ཡར་དྲག་སོང་སྟེ་འདུག། དེ་ཡང་ན་ཧིང་རྒེད་འོག་བདག་སྐྱོང་གིས་ཆུ་ལི་ཊར་30000་ཤོང་བའི་ཆུ་མཛོད་ཁང་ཅིག་དང་ཆུའི་ཀ་ལས་ཆུ་མཛོད་ཁང་ཚུན་ཆུ་དུང་ཀི་ལོ་མི་ཊར་3་དེ་ཅིག་འཐེན་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གུང་པ་རེ་ལུ་ཆུའི་ཀ་ལི་རྐྱབ་ནི་གི་ལཱ་ཚུ་ཡང་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་འདུག། ད་རེས་ནཱ་ལུ་ཆུ་གི་དཀའ་ངལ་སྦོམ་སྦེ་མེད། དེ་འབདཝ་ལས་ཚོད་བསྲེ་གི་ལཱ་འབད་ནི་དང་སེམས་ཅན་ལུ་བྱིན་ནི་གི་དོན་ལས་ཆུ་མ་ལང་ལངམ་སྦེ་ར་ཡོད། ཨིན་རུང་འཕྲལ་འཕྲལ་ཆུའི་ཀ་ཁ་ལུ་སྟབས་མ་བདེཝ་ཐོན་པའི་སྐབས་ཆུ་མ་ལང་པའི་དཀའ་ངལ་ཐོནམ་མས། ཧེ་མ་འབད་བ་ཅིན་ཆུ་འདི་ཐག་རིང་ས་ལས་འོང་སྟེ་ལག་ལེན་འཐབ་ཨིན། ཨིན་རུང་ད་རེས་ཆུ་འདི་སྒོའི་རྩ་བར་ར་སྟབས་བདེ་ཏོག་ཏོ་སྦེ་ལྷོད་དེ་ཡོད། ཧེ་མ་འབད་བ་ཅིན་ཆུ་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད། ཨིན་རུང་ཆུ་འདི་མ་ལང་ལངམ་སྦེ་ར་ཐོབ་སྟེ་ཡོད། ད་རེས་ཆུ་འདི་མ་ལང་ལངམ་སྦེ་ར་ཐོབ་སྟེ་ཡོད། དེ་གིས་སྦེ་ཚོད་བསྲེ་གི་ལཱ་ཚུ་འབད་ཚུགས་པའི་ཁར་སེམས་ཅན་ཚུ་ཡང་གསོ་ཚུགས་པས། ཏེ་དགའ་སྐྱིད་གླིང་གཡུས་ཚན་ནང་ཆུ་དུང་བཏོན་ནི་གི་དོན་ལས་བདེ་བ་ཐང་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་གསུམ་དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་མར་ངོའི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ཚུ་དང་ཏེ་གོ་གནས་གསར་བསྐོ་འབད་ནི། རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི། ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི། ལེགས་པའི་གི་བསྟུན་གྲོས་འབད་ནི་དང་ཞིང་ཁར་སོན་བཏབ་ནི། སྐྱེ་ཤིང་མེ་ཏོག་བཙུགས་ནི། དེ་ལས་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་1་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི། དེ་ལས་ཁྱིམ་གསརཔ་ནང་ལུ་འཛུལ་ནི་དང་སྡོད་གནས་སྤོ་ནི། ཏེ་གཉེན་རྐྱབ་ནི། མནའམ་གདོང་ལེན་འབད་ནི། སྨན་སྦྱོར་ནི་དང་ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི། ཞིང་ཁར་སོན་བཏབ་ནི་དང་རིག་གནས་ཡིག་རྩིས་ལྷབ་ནི། ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གསོན་གཤིན་གྱི་མོ་རྩིས་བལྟ་ནི་དང་མགྱོནམ་བཀྱེ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེའི་ཡིག་ཚང་ལྟེ་བའི་ས་ཁོངས་ནང་ལུ་HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་27་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིནམ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིནམ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་རྒྱལ་གཞུང་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ནོ་བེ་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་བཞི་པའི་སྤྱི་ཚེས་15་ལས་སྤྱི་ཟླ་ལྔ་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024་ལོའི་སློབ་རིམ་12་པ་མཐར་འཁྱོལ་མི་དང་འདས་པའི་ལོ་ཚུའི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་ལྔ་པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་ཡང་ན་བཟང་ཆུ་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454 གི་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་10044 སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396 ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁ་རེ་ཕུ་དང་ལྕམ་ཀུ་ནའི་ས་གནས་ས་ཁོངས་འཆར་གཞི་གི་དོན་ལུ་སྔོ་ལྗང་ཚུ་གི་ས་ཆ་ས་འཇལ་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་ལྔ་པའི་སྤྱི་ཚེས་4ལས་འགོ་བཙུགས་ཏེ་སྤྱི་ཟླ་ལྔ་པའི་སྤྱི་ཚེས་29ལུ་མཇུག་བསྡུ་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སའི་ཇོ་བདག་ཚུ་སྔོ་ལྗང་སྦེ་འོང་དགོཔ་ད་ག་དེ་ཅིག་སྦེ་སྟབས་མ་བདེ་བར་འོང་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་ལག་རྗེས་དང་ཁྲིམས་ཐག་སྦྲགས་ཡིག་ཐོག་དབང་ཚད་ཅན་སྤྲོད་དེ་བཏང་གནང་ཟེར་མས། དེ་བཟུམ་སྦེ་སྔོ་ལྗང་དང་ཡང་ན་ངོ་ཚབ་མ་བཏང་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གི་ཉེན་ཁ་མེད་པ་ཟེར་ཨིནམ་མ་ཚད་སའི་ཇོ་བདག་ཚུ་གིས་ས་འཇལ་དང་ས་མཚམས་བཅད་ནི་གི་དོན་ལུ་ཧྲག་ཧྲོག་ཚུ་སེལ་གནང་ཟེར་མས། ཚེས་གྲངས་ཚུ་གི་སྐོར་ལས་www.pinchom.bt ནང་ལུ་བཀོད་དེ་ཡོདཔ་ལས་དེ་དང་འཁྲིལ་མཇལ་གནང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ལྕམ་ཀུ་ནའི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་ཁ་རེ་ཕུ་གི་དོན་ལུ་ཐག་པྲ་སཱད་བྷ་ཊ་རའི་དང་གཅིག་ཁར་17935462ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་བཞི་པའི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་ཟུར་རི་མཆོག་སྤྲུལ་རིན་པོ་ཆེ་དང་རྗེ་དབོན་རིན་པོ་ཆེ་རྣམ་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་དང་ཨ་ནེམ་ཞལ་གྲངས་200ལྷགཔ་ཅིག་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཀརྨ་པ་སྐུ་ཕྲེང་དང་པ་དཔལ་ལྡན་དུས་གསུམ་མཁྱེན་པའི་ཐུགས་དམ་ལྔ་ཚན་ལྔའི་གྲས་ལས་སྒྲོལ་མ་ལྷ་ལྔ་མའི་སྒྲུབ་ཆེན་ཚོགས་གནང་ནི་ཨིནམ་ལས་དད་མོས་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་ད་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207དང་3241400གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་ བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་བསྒྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་བསྒྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་དྲགས་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་བསྒྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་བསྒྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་ཏེ་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གིས་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་2130000 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲས་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱིས་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་ཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་ཟ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་འབྲུག་པའི་གི་བཞེས་སྒོ་འདི་ལུ་མཇལ་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་ཞིབ་འཚོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་ཞིབ་འཚོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་ཟ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་ཞིབ་འཚོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་ཟ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་ཞིབ་འཚོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་ཟ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་ཟ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་ཟ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་ཟ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་ཟ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་ཟ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། དེ་བཞིན་བསྒྱུར་བཅོས་རྐྱབ་ས་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད་དེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་འབད་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་འབད་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསལ་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་ གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེ་རེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་ཡ་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187ཏེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI འདི་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོདཔ་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནི་སྦེ་ཁྱད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད། འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་བཏུབ་བཏུབ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁར་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ལགས། ང་བཅས་རའི་གཟུགས་ཁར་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་སྟེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོཀ་ལགས། གཟེར་ནི་ཟེར། སི་ཊོག་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་འབདཝ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གིས་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུ་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་གཅིན་སྙི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་གཅིན་སྙི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རོགས་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནད་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་ཟ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ད་འདི་ནང་ལུ་གཅིན་སྙི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད་ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ད་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་ཁྲག་ཤུགས་དང་དེ་ལས་ཨ་ནི་བཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོད་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རོགས་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ནང་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་འདི་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། འདི་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་ མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ཡོདཔ་ད་ལུ་ཏེ་ལམ་འགྱོ་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས་ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱིས་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོངས་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློ་བོ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་བཞེད་སྲོལ་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30་གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150་དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློ་བོ་དང་དོན་ཧིང་གི་ཁེ་ཀོ་བཏང་ནི་གི་མས་རོ་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི། རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་སྦེ་ད་མདའ་དང་མདའ་སྒོར་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཁྱབ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམས་ཀྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས་ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་འདི་ནང་ལུ་ཕན་པ་ར་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེགས་སེ་ཤཱན་ཨེགསར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་མི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གིས་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་བཏངམ་འདུག་པ་ལགས། ཏེ་དེ་སྦེ་མ་བཏངམ་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་སྦེ་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ཏོ་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་ གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གི་འདི་ནང་ལུ་སྦྱོང་བརྡར་ཕུལ་ཏེ་གི་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་པ་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གི་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་བཏང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་འདྲ་བཟུམ་འབད་བ་ཅིན་ཏེ་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གི་སྦེ་དབྱེ་ཞིབ་འབད་དེ་གི་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་འདྲ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གི་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ནཱ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོང་པ་ཅིན་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར། ཟས་བཅུད་མཁས་མཆོག། ལགས། བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ཨ་ནི་སྦེ་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་ཁྲག་ཤུགས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཁྲག་ཤུགས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུད་སྦེ་དགའ་ཡ་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུད་སྦེ་ཡོད་མི་གི་བཞེས་སྒོ་གི་རིགས་རྣམ་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་གནང་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་དེ་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚྭ་གི་ཚང་མ་འདི་ནཱ་གིས་ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ང་གིས་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། ཁྲག་ཤུགས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་ཁྲག་ཤུགས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་སྡུག་བཟུམ་གནམ་མེད་ས་མེད་འུ་སྡུག་སྡུག་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་ཁྲག་ཤུགས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160་ལས་ཡར་ད་མཐོ་ཤོས་འདི་160་ལས་ཡར་ད་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་ད་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་ཁྲག་ཤུགས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་དགོ། ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར་ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། Trust me. ཉིན་ལྟར་བཞིན་ཐོན་མཁན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་ལྗོངས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རིས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་ཡོདཔ་སྦེ་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱད་ཁྲོལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལུ་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚད་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེའི་ཡིག་ཚང་ལྟེ་བའི་ས་ཁོངས་ནང་ལུ་HDPE་ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4པའི་སྤྱི་ཚེས་27ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་རྒྱལ་གཞུང་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་པའི་སར་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་དེ་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་སློབ་རིམ་12པ་མཐར་འཁྱོལ་མི་དང་འདས་པའི་ལོ་ཚུའི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་གཞུང་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་གཞུང་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་ཡང་ན་བཟང་ཆུ་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་144,044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁ་རེ་ཕུ་དང་ལྕམ་སྐུ་ནའི་ས་གནས་ས་ཁོངས་འཆར་གཞི་གི་དོན་ལུ་སྔོ་ལྗང་ཚུ་གི་ས་ཆ་ས་འཇལ་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་5པའི་སྤྱི་ཚེས་4ལས་འགོ་བཙུགས་ཏེ་སྤྱི་ཟླ་5པའི་སྤྱི་ཚེས་29ལུ་མཇུག་བསྡུ་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སའི་ཇོ་བདག་ཚུ་སྔོ་ལྗང་སྦེ་འོང་དགོཔ་ད་ག་དེ་ཅིག་སྦེ་སྟབས་མ་བདེ་བར་འོང་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་ལག་ཆས་དང་ཁྲིམས་ཐག་སྦྲགས་ཡིག་ཐོག་དབང་ཚད་ཅན་སྤྲོད་དེ་བཏང་གནང་ཟེར་མས། དེ་བཟུམ་སྦེ་སྔོ་ལྗང་དང་ཡང་ན་ངོ་ཚབ་མ་བཏང་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གི་ཉེན་ཁ་མེད་པ་ཟེར་ཨིནམ་མ་ཚད་སའི་ཇོ་བདག་ཚུ་གིས་ས་འཇལ་དང་ས་མཚམས་བཅད་ནི་གི་དོན་ལུ་ཧྲག་ཧྲོག་ཚུ་བསལ་གནང་ཟེར་མས། ཚེས་གྲངས་ཚུ་གི་སྐོར་ལས་www.pinchom.bt ནང་ལུ་བཀོད་དེ་ཡོདཔ་ལས་དེ་དང་འཁྲིལ་མཇལ་གནང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ལྕམ་སྐུ་ནའི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་ཁ་རེ་ཕུ་གི་དོན་ལུ་ཐག་པྲ་སཱད་བྷ་ཊ་རའི་དང་གཅིག་ཁར་17935462གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་4པའི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་ཟུར་རི་མཆོག་སྤྲུལ་རིན་པོ་ཆེ་དང་རྗེ་དབོན་རིན་པོ་ཆེ་རྣམ་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་དང་ཨ་ནེམ་ཞལ་གྲངས་200ལྷགཔ་ཅིག་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཀརྨ་པ་སྐུ་ཕྲེང་དང་པ་དཔལ་ལྡན་དུས་གསུམ་མཁྱེན་པའི་ཐུགས་དམ་ལྔ་ཚན་ལྔའི་གྲས་ལས་སྒྲོལ་མ་ལྷ་ལྔ་མའི་སྒྲུབ་ཆེན་ཚོགས་གནང་ནི་ཨིནམ་ལས་དད་མོས་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་ཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་17772027 དང་32414་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་ལུ་མཇལ་འཕྲད་གནང་ནུག། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གི་དུག་ཏི་སྤྱི་འོག་ནང་ལུ་ལོ་རེ་ཆ་ར་ཁྱིམ་གུང་པ་གཉིས་དང་གསུམ་དེ་རེ་གུང་སྟོང་ཐོན་དོ་ཡོདཔ་ལས་གཡུས་སྟོངམ་མི་ཐོན་ག་ཟེར་ས་གནས་དེ་ཁ་གི་མི་སེར་ཚུ་ཚ་གྱང་ལངས་ཏེ་འདུག། ཐིམ་ཕུག་ལུ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ཅིག་ནང་ལུ་འབྲུག་པའི་གི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཚུགས་ཏེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་རྫོང་ཁག་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་ལུ་མཇལ་འཕྲད་གནང་ནུག། སྤྱི་ལོ་2026ལོའི་རྒྱལ་སྲུང་ཤོ་ཐེངས་དང་པ་འདི་ཧེ་མའི་ཟླཝ་གི་སྤྱི་ཚེས་2ལས་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་གི་སྤྱི་ཚེས་30གི་ཚེ་མཇུག་བསྡུ་ནི་གི་ལས་རིམ་འདུག། ད་རེས་ཀྱི་ཤོ་ཐེངས་ནང་ཕྱིའི་རྒྱལ་ཁབ་ཚུ་ནང་ལས་ལོག་རྒྱལ་ཁབ་ནང་ལྷོད་མི་43བརྩིས་ཏེ་ཕོ་སྐྱེས་614དང་ཨམ་སྲུ་989གིས་རྒྱལ་སྲུང་སྦྱོང་བརྡར་ལྟེ་བ་བཞི་ནང་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཟླཝ་གསུམ་གྱི་ལས་རིམ་ནང་རྒྱལ་ཡོངས་ཤེས་རིག་གི་སྦྱོང་ཚན་དང་གཅིག་ཁར་རྒྱལ་གཞུང་དམག་སྡེ་ཚུ་གིས་འགོ་འདྲེན་འཐབ་མི་དམག་གི་གཞི་རྟེན་སྦྱོང་བརྡར་ཚུ་ཡང་འབད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་གཟུགས་སྟོབས་དང་ལུས་སྦྱོང་དེ་ལས་དམག་སྡེའི་དམིགས་བསལ་གྱི་སྦྱོང་བརྡར་དང་མཚོན་ཆ་ལག་ལེན་འཐབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་རྒྱལ་སྲུང་གི་སྦྱོང་བརྡར་འདི་ཡང་འབྲུག་པའི་ན་གཞོན་ཚུ་སྒྲིག་ཁྲིམས་དང་འགོ་ཁྲིད་དེ་ལས་གཅིག་མཐུན་དང་གཅིག་སྒྲིལ་གྱི་བརྩི་མཐོང་དང་འགན་འཁྲི་དེ་བཟུམ་སྦེ་ཐ་དམ་ཚིག་ཚུ་ཡོདཔ་བཟོ་ཐབས་ལུ་ཨིན་མས། དེ་དང་གཅིག་ཁར་རྒྱལ་སྲུང་ལས་རིམ་གྱིས་སྤྱི་ལོ་2024དང་2025གི་ཤོ་ཐེངས་ཚུ་བརྩིས་ཏེ་ད་ལྟོ་ཚུན་ཚོད་ན་གཞོན་8323ལུ་སྦྱོང་བརྡར་ཚུ་བྱིན་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། སྤུ་ན་ཁ་གླིང་མོ་ཁ་རྒེད་འོག་གི་རྒཔོ་གི་དུས་མིན་བཙག་འཐུ་ནང་ལུ་དོམ་པ་ལ་སྤྱི་འོག་ནང་ལས་སྐྱེས་ལོ་44ལང་མི་ཀུན་ལེགས་བསྟན་འཛིན་བཙག་འཐུ་གྲུབ་ནུག། དུས་མིན་བཙག་འཐུ་དེ་ཡང་ཧེ་མ་གི་རྒཔོ་དེ་དགོངསམ་ཞུ་ཡི་གི་ཤུལ་ལུ་བཙག་འཐུ་ལྷན་ཚོགས་ཀྱིས་ད་རེས་འགོ་འདྲེན་འཐབ་ཡོདཔ་ཨིན་མས། ད་རེས་འགོ་འདྲེན་འཐབ་ནུག། ཏེ་རྒཔོ་གི་དོན་ལུ་འདེམས་ངོ་གཉིས་ཐོན་ཡོདཔ་ད་རྒེད་འོག་དེ་ནང་ལུ་ཚོགས་རྒྱན་གྱི་ཐོ་བཀོད་འབད་མི་1318ཡོད་ས་ལས་286གིས་ཚོགས་རྒྱན་བཙུགས་ཡོདཔ་ཨིན་མས། རྒྱལ་ཁབ་ནང་ལུ་མི་སེར་ཚུ་ཕར་དང་ཚུར་གཞིས་སྤོ་འགྱོ་སྟེ་གུང་སྟོང་ཐོན་མི་གི་དཀའ་ངལ་དེ་ཧེ་མ་ལས་ར་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་དུག་སྦྲེལ་སྤྱི་འོག་ནང་ཡང་གུང་སྟོང་གི་དཀའ་ངལ་ཐོན་དོ་ཡོདཔ་ད་དེ་ཡང་ལོ་རིམ་བཞིན་ར་ཁྱིམ་གུང་པ་གཉིས་དང་གསུམ་གྱི་བར་ན་ལུ་གུང་སྟོང་ཐོན་དོ་ཡོདཔ་ཨིན་མས། ཡ་ལང་རྒེད་འོག་གི་དུག་སྦྲེལ་སྤྱི་འོག་ནང་ཉེ་འདབས་ཀྱི་སྣུམ་འཁོར་ལམ་ཁ་ལས་དུས་ཡུན་ཆུ་ཚོད་7དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིན་མས། ཏེ་གཡུས་སྒོ་གཞན་ཁར་བཟུམ་སྦེ་ར་སྤྱི་འོག་འདི་ནང་ཡང་གུང་སྟོང་གི་དཀའ་ངལ་ཐོན་ཏེ་འདུག། སྤྱི་འོག་འདི་འབྲུག་དང་རྒྱ་གར་གྱི་ས་མཚམས་ཁར་ཨིནམ་ད་ལོ་10ཐམ་དེ་ཅིག་གི་ཧེ་མ་སྤྱི་འོག་འདི་ནང་ཁྱིམ་གུང་པ་35དེ་ཅིག་ཡོད་ས་ལས་ད་རེས་14ལས་བརྒལ་མེདཔ་ཨིན་མས། ད་རེས་ཁྱིམ་དག་པ་ཅིག་ར་གུང་སྟོང་སྦེ་ལུས་ཡོད་ས་ལས་ལ་ལུ་ཅིག་རྙིངམ་ཐལ་ཡོད་པའི་ཁར་ཧོད་དུ་གིས་སྤུ་སྟེ་འདུག། ཏེ་གུང་སྟོང་གི་དཀའ་ངལ་ལས་བརྟེན་གཞི་རྟེན་གྱི་མཐུན་རྐྱེན་ཚུ་ཐོབ་ནི་ནང་ཡང་དཀའ་ངལ་འབྱུང་དོ་ཡོདཔ་ད་དེ་ཡང་སློབ་ཕྲུག་དེ་ཅིག་མེད་མི་ལུ་བརྟེན་སློབ་གྲྭ་ཆུང་བ་ཅིག་ཡོད་མི་འདི་ན་ཧིང་སྒོ་བསྡམ་དགོཔ་ཐོན་ནུག། ཨིན་རུང་སློབ་གྲྭ་འདི་ལོག་སྟེ་ཅིག་སྒོ་ཕྱེ་ཡོདཔ་ད་ད་རེས་སློབ་ཕྲུག་ལྔ་ལས་བརྒལ་མེདཔ་ཨིན་མས། དཀའ་ངལ་ཨ་ནི་ཝའི་ཐ་སོང་། ནཱ་ལུ་མི་སྡོད་མི་དེ་ཅིག་ར་མེད། མི་ཚུ་ནདཔ་ཐོན་པའི་སྐབས་སྒལ་པར་འབག་སྟེ་སྣུམ་འཁོར་ལམ་ཁར་ཚུན་བསྐྱལ་དགོཔ་ད་འཕྲལ་འཕྲལ་སྐབས་ནདཔ་འབག་མི་མི་ར་ལངམ་སྦེ་མི་འཐོན། ནཱ་ལུ་ལཱ་འབད་ཚུགས་མི་མི་བཞི་ལས་བརྒལ་མེད། གཞན་མི་ག་ར་ཕམ་རྒན་རྒས་ཨིན། མི་ཚུ་གཞིས་སྤོ་འགྱོ་བའི་སྐབས་ཞིང་སྟོང་སྦེ་ལུས་ཏེ་ཡོདཔ་ཅིག་ལས་ཚལ་མ་ལུ་འགྱུར་སོང་མས། དེ་འབདཝ་ལས་རི་དྭགས་སེམས་ཅན་ཚུ་འོང་སྟེ་ལོ་ཐོག་གུ་གནོདཔ་བཀལཝ་མས། ཏེ་ཧེ་མ་འབད་བ་ཅིན་དེ་བཟུམ་མའི་དཀའ་ངལ་མེད། ང་ར་ཚོགས་པ་སྦེ་འགོ་དང་པ་ལཱ་འབད་བའི་སྐབས་ནཱ་ལུ་ཁྱིམ་གུང་པ་35དེ་ཅིག་འདུག། ཨིན་རུང་ལོ་རིམ་བཞིན་ར་ཁྱིམ་གུང་པ་གཉིས་དང་གསུམ་སྦེ་གནས་སྤོ་འགྱོ་ནི་འགོ་བཙུགས་ཅི། ན་ཧིང་ར་ཁྱིམ་གུང་པ་གསུམ་སྟོངམ་ཐལ་ཅི། ཏེ་ད་རེས་ནཱ་ལུ་ཁྱིམ་གུང་པ་14ལས་བརྒལ་མེད། ཏེ་སྤྱི་འོག་འདི་ནང་སོ་ནམ་གྱི་ལཱ་ལུ་གནོད་པ་མ་འབྱུང་ནིའི་དོན་ལུ་རྫོང་ཁག་ནགས་ཚལ་སྡེ་ཚན་ལུ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱབ་སྐྱོར་འབད་དེ་གློག་མེའི་ར་བ་བསྒོར་ནུག། རྒྱལ་ཁབ་ཅིག་ནང་ལུ་སྲིད་བྱུས་ཅིག་འོང་དགོཔ་འདི་ཏན་ཏན་ཨིན། ཨིན་དེ་ར་འབད་རུང་ད་ས་མཚམས་ཁར་ལུ་སྲིད་བྱུས་ད་སོ་སོ་ཅིག་འོང་དགོཔ་བཟུམ་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ས་གི་ཁྲལ་འདི་ཚུ་ནང་འབད་རུང་ར་ད་ག་ཅི་མེན་ག་ཅི་ཨ་ཙི་ད་ས་མཚམས་ཁར་སྡོད་མི་ཚུ་ལུ་ཨིན་སེན་ཊིབ་ཆུང་ཀུ་རེ་འོང་དགོཔ་བཟུམ་སྦེ་མཇལཝ་ཨིན་མས་ལགས། ཏེ་ད་རེས་སྤྱི་འོག་འདི་ནང་གི་མི་སེར་ཚུ་ནམ་ཅིག་གི་ཚེ་གཡུས་འདི་སྟོངམ་མི་ཐོན་ག་ཟེར་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགའ་སྐྱིད་གླིང་གཡུས་ཚན་ནང་ལུ་གཙང་སྦྲ་དང་ལྡན་མི་གི་འཐུང་ཆུ་བཀྲམ་སྤེལ་འབད་མི་དེ་གིས་བཟའ་ཚང་30ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་འདུག། ཏེ་ཁོང་བཟའ་ཚང་ཚུ་ཡང་ལོ་དག་པ་ཅིག་གི་ཧེ་མ་གཞིས་ས་ནང་ལུ་འོང་ཡོདཔ་ཨིན་མས། ཁོང་ཆ་ཁྱབ་སྤྱི་ལོ་2024ལུ་མར་ཐང་གཡུས་ཚན་ནང་ལས་གཞིས་ས་ནང་འོང་ཡོདཔ་ད་དེ་ཡང་ཁོང་རའི་གཡུས་ཚན་གྱི་ས་ཆ་ཚུ་བརྟན་ཏོག་ཏོ་མེདཔ་ཐལ་བའི་ཤུལ་ལུ་ཨིན་མས། ཏེ་གཞིས་གསར་ནང་ལྷོད་པའི་ཤུལ་མ་ཆུ་བཀྲམ་སྤེལ་འདི་བརྟན་ཏོག་ཏོ་མེད་པའི་གདོང་ལེན་བྱུང་སྟེ་འདུག། ཨིན་རུང་འཕྲལ་ཁམས་ཅིག་ཁར་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཡོདཔ་ལས་གནས་སྟངས་འདི་ཡར་དྲག་སོང་སྟེ་འདུག། དེ་ཡང་ན་ཧིང་རྒེད་འོག་བདག་སྐྱོང་གིས་ཆུ་ལི་ཊར་30000་ཤོང་བའི་ཆུ་མཛོད་ཁང་ཅིག་དང་ཆུའི་རྐ་ལས་ཆུ་མཛོད་ཁང་ཚུན་ཆུ་དུང་ཀི་ལོ་མི་ཊར་3་དེ་ཅིག་འཐེན་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གུང་པ་རེ་ལུ་ཆུའི་རྐ་ལི་རྐྱབ་ནི་གི་ལཱ་ཚུ་ཡང་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་འདུག། ད་རེས་ནཱ་ལུ་ཆུ་གི་དཀའ་ངལ་སྦོམ་སྦེ་མེད། དེ་འབདཝ་ལས་ཚོད་བསྲེ་གི་ལཱ་འབད་ནི་དང་སེམས་ཅན་ལུ་བྱིན་ནི་གི་དོན་ལས་ཆུ་མ་ལང་ལངམ་སྦེ་ར་ཡོད། ཨིན་རུང་འཕྲལ་འཕྲལ་ཆུའི་ཀ་ཁ་ལུ་སྟབས་མ་བདེཝ་ཐོན་པའི་སྐབས་ཆུ་མ་ལང་མི་དཀའ་ངལ་ཐོནམ་མས། ཧེ་མ་འབད་བ་ཅིན་ཆུ་འདི་ཐག་རིང་ས་ལས་འོང་སྟེ་ལག་ལེན་འཐབ་ཨིན། ཨིན་རུང་ད་རེས་ཆུ་འདི་སྒོའི་རྩ་བར་ར་སྟབས་བདེ་ཏོག་ཏོ་སྦེ་ལྷོད་དེ་ཡོད། ཧེ་མ་འབད་བ་ཅིན་ཆུ་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད། ཨིན་རུང་ཆུ་འདི་མ་ལང་ལངམ་སྦེ་ར་ཐོབ་སྟེ་ཡོད། ད་རེས་ཆུ་འདི་མ་ལང་ལངམ་སྦེ་ར་ཐོབ་སྟེ་ཡོད། དེ་གིས་སྦེ་ཚོད་བསྲེ་གི་ལཱ་ཚུ་འབད་ཚུགས་པའི་ཁར་སེམས་ཅན་ཚུ་ཡང་གསོ་ཚུགས་པས། ཏེ་དགའ་སྐྱིད་གླིང་གཡུས་ཚན་ནང་ཆུ་དུང་བཏོན་ནི་གི་དོན་ལས་བདེ་བ་ཐང་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་3་དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སྤུ་ན་ཁ་བབ་རྒེད་འོག་ལྕགས་ཟམ་སྒང་ལུ་སྣུམ་འཁོར་ཅིག་འབོག་རིལ་གྱི་ཤུལ་ལུ་སྐྱེས་ལོ་60་ལང་མི་ཕོ་རྒས་ཅིག་ཤི་རྐྱེན་བྱུང་ཡོདཔ་ཨིན་མས། རྐྱེན་ངན་འདི་བྱུང་མི་གི་སྐབས་ལུ་སྣུམ་འཁོར་འདི་དགེ་ལེགས་ཕུག་ལས་ཐིམ་ཕུག་ལུ་འགྱོ་བའི་ལམ་ཁར་ཨིནམ་ད་དེ་སྒང་སྣུམ་འཁོར་འདི་ནང་ལུ་དེད་གཡོགཔ་དང་ཁོ་གི་ཨམ་སྲུ་དེ་ལས་གྱོང་མི་འདི་ཡོདཔ་ཨིན་མས། ཏེ་དེད་གཡོགཔ་དང་ཁོ་གི་ཨམ་སྲུ་འདི་སྨན་ཁང་ནང་ལུ་འབག་བསྐྱལ་ཡོདཔ་ད་ད་ལྟོ་གནས་སྟངས་ཚབས་ཆེན་མེདཔ་སྦེ་སྙན་ཞུ་འབད་ནུག། གནས་ཚུལ་བྱིན་མི་ཚུ་དང་འཁྲིལཝ་ད་དེད་གཡོགཔ་འདི་གིས་ལམ་ཁ་ལུ་ནོར་མཐོང་མི་གི་ཤུལ་ལུ་སྣུམ་འཁོར་ཚད་འཛིན་འབད་མ་ཚུགས་པར་ཐུག་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གྱོང་མི་གི་ཕུངམ་འདི་ཁོ་ར་གི་བཟའ་ཚང་ལུ་རྩིས་སྤྲོད་ཡོདཔ་ཨིན་མས། སྤུ་ན་ཁ་སྟོད་ཝང་རྒེད་འོག་གི་བསམ་སྡིངས་ཁ་ལུ་ཏེ་ཚོང་དང་འབྲེལ་བའི་གི་ལཱ་འབད་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ཁར་སྡོད་མི་ཚུ་གིས་སླབ་མི་ནང་ལུ་ཚོང་ལཱ་ཡར་དྲག་འགྱོ་སྟེ་ར་འབད་རུང་གཞི་རྟེན་མཐུན་རྐྱེན་ཚུ་རྒྱ་སྐྱེད་མ་འབད་བར་ཡོད་ཟེར་ཨིནམ་ལས་ཉེན་སྲུང་གི་ཚ་གྱང་ཡོད་ཟེར་བཤད་ཅི། ཧེ་མ་སྤྱི་ལོ་1980་ལུ་བསམ་སྡིངས་ཁ་ལུ་ཚོང་ཁང་གཅིག་ལས་བརྒལ་མེདཔ་ཨིན་རུང་ད་རེས་ཚོང་ཁང་15་དེ་ཅིག་ཡོདཔ་ཨིན་མས། ཏེ་རྒྱུན་འགྲུལ་འཐབ་མི་ཚུ་གིས་ས་གནས་འདི་ཁར་སྒུག་སྡོད་ཞིནམ་ལས་ཉོ་དགོཔ་ཅ་དགོཔ་ཚུ་ཉོ་སྟེ་འབག་དོ་ཡོདཔ་ཨིན་མས། ཨིན་རུང་ལམ་གྱི་གནས་སྟངས་ལེགས་ཤོམ་མེད་མི་ལས་བརྟེན་དཀའ་ངལ་ཐོན་དོ་ཡོདཔ་སྦེ་བཤད་ཅི། དེ་ཡང་ལམ་འདི་ཁར་ཧོ་ཀ་ལེ་ཤ་ཡོད་པའི་གུ་བྱཱར་ཆརཔ་རྐྱབ་པའི་སྐབས་ཆུ་འཁྱིལ་ཏེ་སྡོད་ནི་དང་དགུན་ཐལཝ་གིས་འདྲེད་མི་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་ས་གནས་འདི་ཁར་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་པའི་ཁར་ལོ་ཐོག་ཚུ་ལུ་ཡང་གནོད་དོ་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་བཞག་སའི་ས་གོ་ལེགས་ཤོམ་མེདཔ་ལས་ཉེན་སྲུང་གི་ཚ་གྱང་ཡང་ཡོད་ཟེར་ཨིནམ་ལས་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཨ་ནི་སྦེ་གནམ་ཆརཔ་རྐྱབ་པའི་སྒང་ལས་ཏེ་ད་ནཱ་ལས་ཕར་སྒོ་ཁ་ལས་ཕར་ཏེ་མེ་འགྱོ་ཚུགས་མི་ཚུགས་ག་རི་ཕར་དང་ཚུར་ཐོན་ཚུགས་མི་ཚུགས་པའི་ཏེ་ད་འདམ་དང་ཆུ་གིས་ཏེ་མར་གཙང་ཆུ་ནང་རྩལ་རྐྱབ་བཟུམ་སྦེ་ཆུ་འབག་ལོག་ལོག་ས་ར་སྡོད་དགོ་ཟེར་ཞུ་ནི་ལགས། ནཱ་འདི་ང་བཅས་ར་སི་ཀུལ་གྱི་ཏེ་ཉེ་འདབས་ཅིག་སྦེ་ཏེ་ཨ་ནཱ་ལས་འབད་ཞིནམ་ལས་ཏེ་ད་ལུ་མནོ་ཅོག་མནོ་མི་མང་སྦེ་ཏེ་ཨ་ནི་ལུ་ཡང་དཀའ་ངལ་སྦོམ་ར་ཡོད་ཟེར་ཞུ་དོ་ལགས། ང་བཅས་ག་ཏེ་གུ་ཏེ་འགྱོ་རུང་ཨ་ནི་ད་ལའིཊ་ཕྱི་ཁ་གི་ལའིཊ་ག་ར་ཨོན་འབད་བཞག་སྦེ་འགྱོ་དོ་ལགས། ག་ཅི་སྨོ་ཟེར་ན་ཉེན་ཁ་འདུག་ལགས། ད་རུང་ཨ་ནི་ག་རི་འདི་ཚུ་ཨ་ཙི་རེ་རོགས་ཀྱིས་ཨ་ནི་ད་ནཱ་ཚ་ཆུ་འགྱོ་སའི་ལམ་ཚ་ཆུ་འགྱོ་སའི་ག་ར་ནཱ་ལས་འཐེན་དགོ་པས་ལགས། ཇང་ཤན་འདི་ནཱ་འབད་ནི་འདི་གིས་ལགས། ག་རི་འདི་ཚུ་ཡང་ནཱ་ང་བཅས་འབད་སར་བཏངམ་སྦེ་བཞག་མས་པ་ལགས། ཨ་ནི་འབདཝ་ད་ད་རུང་མི་འདི་ཚུ་གིས་ཨ་ནི་ག་ཏེ་གུ་ཏེ་ལས་ཨ་ལོ་འདི་ཚུ་ཆང་འཐུང་ཨ་ནི་བཟུམ་འབདཝ་ད་ཕྱི་རུ་ནུབ་ཅིག་བཞག་མ་ཉན་ཨ་ནི་དེ་མས་པ་ལགས། སི་ཊིཊ་ལའིཊ་ཅིག་བཙུགས་ནི་ཟེར་ཧེ་མ་ལས་མ་པ་གསུམ་གསུམ་ས་ར་ཡོད་ལགས། ད་ལྟོ་ཚུན་ཚོད་མ་བཙུགས་ལགས། ཏེ་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། དོན་དག་ལུ་མི་ད་རེས་འདི་ཨ་ཙི་དྲག་པས། ཏེ་ད་གནམ་དགུན་འདི་མི་ཏེ་ས་གོ་གཞན་ཁ་གཞན་ཁ་ལས་ང་བཅས་ཀྱིས་ཏེ་ད་རྒྱལ་ཁབ་ཀྱི་དུས་དང་བསྟུན་ཏེ་སྦེ་ང་བཅས་ཀྱི་ཡར་རྒྱས་ཀྱི་གོང་འཕེལ་དང་འཁྲིལ་ཏེ་གི་སྦེ་འཆར་གཞི་ལེ་ཤ་འོངམ་ད་དེ་ནང་ལཱ་འབད་མི་སོ་སོ་མ་འདྲཝ་མ་འདྲཝ་གཡུས་ཁ་སོ་སོ་གི་མ་འདྲཝ་མི་འོང་ཞིནམ་ལས་ཏེ་མི་ཏེ་དེ་ནང་ལུ་སྟབས་མ་བདེཝ་ལེ་ཤ་ཐོནམ་མས། དེ་ནང་ལུ་ང་བཅས་ཀྱིས་ཏེ་རྒྱབ་སྐྱོར་བཟུམ་ཅིག་སྦེ་ཏེ་ཁྲིམས་སྲུང་གི་ཁ་ཐུག་ལས་དེ་ནང་ལུ་ཏེ་ད་ག་ར་བཞག་མ་ཚུགས་ཏེ་འབད་རུང་ར་ཏེ་ད་མི་གསུམ་བཞི་དེ་ཅིག་ཏེ་གནང་ཚུགས་པ་ཅིན་ཏེ་བཞག་ས་གི་ས་གོ་དེ་ང་བཅས་ར་གིས་ཕུལ་གེ་ཟེར་མི་ཅིག་ཏེ་ན་ཧིང་ང་བཅས་རྫོང་ཁག་ཚོགས་འདུ་གི་ནང་ལུ་ཡང་ང་བཅས་དེ་སྦེ་ཞུ་བ་དེ་སྦེ་ར་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་གཡུས་སྒོ་འདི་ཕོ་ཆུ་གི་རྩ་བ་འབདཝ་ལས་ཆུ་རུད་ཐོན་པའི་ཚ་གྱང་ཡང་ཡོད་ཟེར་ཨིན་མས། ཏེ་ཧེ་མ་ཆུ་ཡི་མཐའམ་བདའ་སྟེ་ཤིང་བཙུགས་ནི་དང་ར་བ་བསྒོར་ནི་གི་ལཱ་ཚུ་འབད་ཡོད་རུང་དེ་གིས་ཕན་མ་ཐོགས་ཟེར་བཤད་ཅི། ད་མེན་འདི་ར་ཨ་ནི་ལགས། ད་ཨ་ནི་ཉེན་ཁ་ག་ནི་ཡང་མེད་པའི་གི་ཏེ་དེམ་ཅིག་བཟོ་ཚུགསཔ་ཅིག་ཡོད། ཏེ་ང་བཅས་ཧེ་མ་ཡང་བསམ་འཆར་དེ་སྦེ་ར་ཨིན། ཞུ་དེ་དེ་སྦེ་ར་ཞུ་དེ་ར་ཡོད། རྒེད་འོག་ནང་ཡང་ཞུ་ཡི་སྨོ་ལགས། ད་ཨ་ནི་ཁ་ལུ་འདེམས་ངོམ་ཚར་ཁལ་གཅིག་ར་ཞུ་ཡི་ལགས། ཏེ་ད་རྫོང་ཁག་དང་ང་བཅས་ རྒེད་འོག་ལུ་སླབ་ཞིན་ན་སྦེ་ང་བཅས་ཀྱིས་ཏེ་ཉེན་སྲུང་ལྡན་པའི་བཟོ་ནི་འདི་ང་བཅས་ཀྱི་འགན་ཁུར་ནང་ཐེ་རན་ཆི་ནུག་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཏེ་དུས་ཅི་ང་བཅས་རྫོང་ཁག་ཚོགས་འདུ་གི་ཐེངས་བདུན་པ་རྫོང་ཁག་ཚོགས་འདུ་གི་རྐྱབ་པའི་ནམ་དུས་ལས་ང་བཅས་ནཱ་ལས་མར་ཆུ་བྱ་རྐྱབ་ནི་གི་ཏེ་ལས་འགུལ་ཨ་ནི་ཞུ་བ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ནཱ་གི་ཏེ་ཡར་རྒྱས་བཏང་ཏེ་ཕར་ལས་མར་གྱི་ཆུ་འོངམ་ད་ཡང་ཏེ་ང་བཅས་མི་ཚུ་ཉེན་སྲུང་ལྡན་པའི་བཟོ་ནི་འདི་ཏེ་ང་བཅས་ག་ར་གྲ་སྒྲིག་སྦེ་ཏེ་ནཱ་ལོ་རྒྱུས་དེ་སྦེ་སླབ་སྟེ་ཡོད། ཏེ་ད་གཞུང་གི་ཁ་ཐུག་ལས་ང་བཅས་ལུ་ཏེ་མ་དངུལ་གནངམ་ཅིག་ང་བཅས་ཀྱི་ཁ་ཐུག་ལས་ཏེ་ནཱ་གི་ཁྲོམ་འདི་དང་ཏེ་ཕར་ལས་མར་ཆུ་བྱ་རྐྱབ་ནི་འདི་གཅིག་ཁར་འབད་ཞིན་ན་སྦེ་ཏེ་ཡར་རྒྱས་ཏེ་ལེགས་ཤོམ་སྦེ་བཏང་ནི་གི་འཆར་གཞི་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་རྫོང་ཁག་བདག་སྐྱོང་གིས་གཡུས་སྒོ་འདི་ནང་ཟད་འགྲོ་དངུལ་ཀྲམ་ས་ཡ་གཅིག་བཏང་སྟེ་འཐུང་ཆུ་བཀྲམ་སྤེལ་ཡར་དྲག་བཏང་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཤུལ་མའི་རྩིས་ལོ་ནང་ས་གོ་འདི་ཁར་སྣུམ་འཁོར་བཞག་སའི་ས་གོ་བཟོ་ནི་དང་མི་ལམ་དེ་ལས་གློག་མེ་བཙུགས་ནི་གི་དོན་ལུ་མ་དངུལ་དགོ་པའི་གྲོས་འཆར་བཙུགས་ནི་སྦེ་ཡོད་ཟེར་བཤད་ཅི། ཨིན་རུང་ད་རེས་བསམ་སྡིངས་ཁ་ཡན་ལག་ཁྲོམ་འདི་རྒྱ་སྐྱེད་འབད་ནི་གི་འཆར་གཞི་མེད་ཟེར་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ལོ་2029ལས་ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500ལྷགཔ་ཅིག་དམིགས་གཏད་བསྐྱེད་དོ་ཡོད་མི་དང་བསྟུན་ཏེ་མ་རྩ་གཞི་བཙུགས་ཀྱི་ཐབས་ལམ་གསརཔ་ཚུ་བཏོན་དོ་ཡོདཔ་ཨིན་མས། ཏེ་ཐབས་ལམ་འདི་བརྒྱུད་དེ་འབྲུག་པའི་གི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་དང་གཅིག་ཁར་འབྲེལ་བ་འཐབ་བཅུག་སྟེ་འདུག། དེ་ཡང་འབྲུག་ཌེན་ཟེར་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ནང་ལུ་དཔལ་ཚོང་དང་ཚོང་ལཱ་འབད་མི་ཚུ་གིས་ལས་འགུལ་10གྱི་གནས་སྐབས་ཚུ་ཌེན་མཱརཀ་གི་འཐུས་མི་སྡེ་ཚན་ཚུ་ལུ་གསལ་སྟོན་འབད་ནུག། འགྲན་བསྡུར་དེ་ནང་དཔལ་ཚོང་གི་ལས་རིམ་མཐར་འཁྱོལ་མི་ཚུ་གིས་ཨ་ལུ་གཅེས་སྐྱོང་དང་ཕྱགས་སྙིགས་འཛིན་སྐྱོང་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་ཚོང་ལཱ་འགོ་བཙུགས་ཀྱི་ལས་འགུལ་ལྔ་གི་གནས་སྐབས་ཚུ་གསལ་སྟོན་འབད་ནུག། ང་བཅས་འབྲུག་པའི་ན་གཞོན་འདི་ཚུ་མར་GMC་དང་ཏེ་དེ་ལས་ནཱ་10X་བྷུ་ཊཱན་སྨོ་ལགས། ཨ་ནི་གཉིས་འགོ་བཙུགསཔ་ད་ལུ་ཨ་ནི་གཉིས་བཟོ་ཚུགས་པའི་གི་ནུས་པ་བྱིན་ནི་གི་འགན་ཁུར་འདི་ང་བཅས་དཔལ་ཚོང་ལུ་ཕོག་སྟེ་ཡོད་པས་ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་རེས་ཀྱི་ཕྱེ་ལེབ་འདི་ཚུ་དང་གཅིག་ཁར་ལུ་ཚར་གཅིག་ཕྱེ་བཅུག། ཁོང་འདི་ཚུ་ཕྱེ་ལེབ་འདི་ཚུ་དང་ཕྱེ་འབདཝ་ད་ལུ་ཕྱེ་ལེབ་རུང་དོ་རུང་མ་རྩ་ཡང་སྤུས་ཚད་སྦེ་ཡོད་མི་ཉམས་མྱོང་ཡང་སྤུས་ཚད་ཡོད་མི་འདི་ཚུ་འབདཝ་ད་ང་བཅས་དཔལ་ཚོང་ཁོང་འདི་ཚུ་དང་ཕྱེ་བཅུག་འབདཝ་ད་ལུ་བསླབ་བྱ་ཨིན་རུང་ཏི་རུ་ཨིན་རུང་བྱིན་ནིའི་གོ་སྐབས་ལེ་ཤ་འདུག་པ་ལགས། ད་རུང་འགྲན་བསྡུར་དེ་ནང་ཨིན་ཝེསཊ་བྷུ་ཊཱན་ནང་ལས་ཚོང་ལཱ་འབད་མི་ལྔ་གིས་ཡང་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་སྒོ་ནོར་གསོ་སྐྱོང་དང་རང་བཞིན་གྱི་སྨན་པའི་སོ་ནམ་ཐོན་སྐྱེད་དེ་ལས་ཉིན་དྲོད་ལས་བརྟེན་པའི་གློག་མེ་གསར་གཏོད་ཀྱི་ཐབས་ལམ་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་དེ་བཟུམ་གྱི་ལས་རིམ་ལས་བརྟེན་ཁོང་རའི་གསར་གཏོད་ཚུ་གསལ་སྟོན་འབད་ཚུགས་པའི་ཁར་མ་དངུལ་གྱི་རྒྱབ་སྐྱོར་དང་ཉམས་མྱོང་ཚུ་ཐོབ་ནི་ནང་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། དེ་གིས་སྦེ་དུས་རབས་21པའི་དཔལ་འབྱོར་གྱི་མདུན་ལམ་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། ད་རང་གི་ཀམ་པ་ནི་བཟུམ་ཅིག་འབད་བ་ཅིན་ད་ཧེ་མ་ཆུང་ཀུ་སྦེ་འགོ་བཙུགས་ད་རྒྱ་སྐྱེད་འབད་ནི་གི་དུས་ཚོད་ལུ་རན་ཅི་པ་ལགས། ད་ཨ་ནི་ནང་ལུ་ད་མ་དངུལ་ད་མང་སུ་ཅིག་དགོ་པས། དེ་ལས་རང་ལས་ཐོན་ཁུངས་གནམ་མེད་ས་མེད་འབདཝ་ད་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་འདི་གནམ་མེད་ས་མེད་ཅིག་ལེགས་ཤོམ་མས་ཟེར་མནོཝ་མས་ལགས། ཏེ་རང་གིས་ད་ཟད་འགྲོ་བཏང་སྟེ་ཕྱི་ཁར་འགྱོ་དགོ་པ་ཅིན་གནམ་མེད་ས་མེད་འགྱོཝ་མས་ལགས་ཟད་འགྲོ། ཏེ་ཨ་ནི་མེན་པར་ནཱ་གཞུང་གིས་ནཱ་བཟུམ་གྱི་ནཱ་འབག་འོང་སྦེ་ཨ་ནི་ནང་ཕར་བཅའ་མར་གཏོགས་ཐོབ་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཉིནམ་གཅིག་གི་འགྲན་བསྡུར་ནང་ཚོང་ལཱ་འབད་མི་ཚུ་གིས་ཁོང་རའི་གནས་སྐབས་ཚུ་མ་རྩ་གཞི་བཙུགས་འབད་མི་ཚུ་ལུ་གསལ་སྟོན་འབད་དེ་འགྲེལ་བཤད་ཚུ་རྐྱབ་ཡོདཔ་མ་ཚད་དྲི་བ་དྲིས་ལན་ཚུ་ཡང་འབད་ནུག། དེ་ལས་མ་རྩ་བཙུགས་ནི་ནང་དང་འདོད་ཡོད་མི་ཚུ་གིས་ཚོང་ལཱ་གི་གནས་སྐབས་ཚུ་མ་དངུལ་གྱི་རྒྱབ་སྐྱོར་འབདཝ་ཨིན་མས། ཏེ་འགྲན་བསྡུར་དེ་ནང་ལས་ལས་འགུལ་བཞི་གདམ་འཐུ་འབད་དེ་ཁོང་ཆ་ཁྱབ་ལུ་US་ཌོ་ལར་2000་རེ་བྱིན་ནུག། དེ་དང་གཅིག་ཁར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་འགོ་བཙུགསཔ་ཅིག་ར་འབདཝ་ལས་འོས་འབབ་དང་ལྡན་པའི་ལས་འགུལ་ཚུ་གིས་མ་དངུལ་གྱི་རྒྱབ་སྐྱོར་དང་གྲོས་བསྟུན་གྱི་གོ་སྐབས་ཚུ་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལུ་སྦྱོང་བརྡར་འབད་བའི་སྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་མཇལ་འཕྲད་གནང་ནུག། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གི་དུག་ཏི་སྤྱི་འོག་ནང་ལུ་ལོ་རེ་ཆ་ར་ཁྱིམ་གུང་པ་གཉིས་དང་གསུམ་དེ་རེ་ཁུངས་སྟོང་ཐོན་དོ་ཡོདཔ་ལས་གཡུས་སྟོངམ་མི་ཐོན་ག་ཟེར་ས་གནས་དེ་ཁ་གི་མི་ཚུ་ཚ་གྱང་ལངས་ཏེ་འདུག། ཐིམ་ཕུག་ལུ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ཅིག་ནང་ལུ་འབྲུག་པའི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་སྐྱེམས་ནད་དང་རླུང་འཚུབ་འཕུ་ནི་བཟུམ་ཅིག་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་མར་ངོའི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ཚུ་དང་ཏེ་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཏེ་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་1་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་མནའམ་གཏོང་ལེན་འབད་ནི་དང་སྨན་སྦྱོར་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ཞིང་ཁར་སོན་བཏབ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་སེམས་ཤེས་ཀྱི་མོ་རྩིས་བལྟ་ནི་དང་ཏེ་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེའི་ཡིག་ཚང་ལྟེ་བའི་ས་ཁོངས་ནང་ལུ་HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4་པའི་སྤྱི་ཚེས་27་ཉིན་མ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉི་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉི་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་པའི་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistryགི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4་པའི་སྤྱི་ཚེས་15་ལས་སྤྱི་ཟླ་5་པའི་སྤྱི་ཚེས་5་ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024་ལོའི་སློབ་རིམ་12་པ་མཐར་འཁྱོལ་མི་དང་འདས་པའི་ལོ་ཚུའི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་འཇལ་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5་པའི་སྤྱི་ཚེས་10་ལས་19་ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་ཡང་ན་བཟང་ཆུ་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2336454གི་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་44སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁ་རས་ཕུ་དང་ལྕམ་སྐུ་ནའི་ས་གནས་ས་ཁོངས་འཆར་གཞི་གི་དོན་ལུ་སྔོ་ལྗང་ཚུ་གི་ས་ཆ་ས་འཇལ་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་5པའི་སྤྱི་ཚེས་4ལས་འགོ་བཙུགས་ཏེ་སྤྱི་ཟླ་5པའི་སྤྱི་ཚེས་29ལུ་མཇུག་བསྡུ་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སའི་ཇོ་བདག་ཚུ་སྔོ་ལྗང་སྦེ་འོང་དགོཔ་དང་ག་དེ་ཅིག་སྦེ་སྟབས་མ་བདེ་བར་འོང་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་ལག་འཁྱེར་དང་ཁྲིམས་ཐག་སྦྲགས་ཡིག་ཐོག་དབང་ཚད་ཅན་སྤྲོད་དེ་བཏང་གནང་ཟེར་མས། དེ་བཟུམ་སྦེ་སྔོ་ལྗང་དང་ཡང་ན་ངོ་ཚབ་མ་བཏང་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གིས་ཉེན་ཁ་མེད་པ་ཟེར་ཨིནམ་མ་ཚད་སའི་ཇོ་བདག་ཚུ་གིས་ས་འཇལ་དང་ས་མཚམས་བཅད་ནི་གི་དོན་ལུ་ཧྲག་ཧྲོག་ཚུ་སེལ་གནང་ཟེར་མས། ཚེས་གྲངས་ཚུ་གི་སྐོར་ལས་www.pinchom.bt ནང་ལུ་བཀོད་དེ་ཡོདཔ་ལས་དེ་དང་འཁྲིལ་མཇལ་གནང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ལྕམ་སྐུ་ནའི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་ཁ་རས་ཕུ་གི་དོན་ལུ་ཐག་པྲ་སཱད་བྷ་ཊ་རའི་དང་གཅིག་ཁར་17935462ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་4པའི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་ཟུར་རི་མཆོག་སྤྲུལ་རིན་པོ་ཆེ་དང་རྗེ་དབོན་རིན་པོ་ཆེ་རྣམ་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་དང་ཨ་ནེམ་ཞལ་གྲངས་200ལྷགཔ་ཅིག་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཀརྨ་པ་སྐུ་ཕྲེང་དང་པ་དཔལ་ལྡན་དུས་གསུམ་མཁྱེན་པའི་ཐུགས་དམ་ལྔ་ཚན་ལྔའི་གྲས་ལས་སྒྲོལ་མ་ལྷ་ལྔ་མའི་སྒྲུབ་ཆེན་ཚོགས་གནང་ནི་ཨིནམ་ལས་དད་མོས་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐྱེད་ཆབ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777227དང་32414ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་དམིགས་བསལ་དྲི་ལན་གྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི། ད་དམིགས་བསལ་དྲི་ལན་གྱི་ལས་རིམ་ཟེར་ཞུ་དགོ་མི་འདི་ད་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་ཨོསི་ཊྲེ་ལི་ཡའི་པརཐ་ལས་ནཱ་དཔལ་ལྡན་འབྲུག་པའི་ཆོས་ཚོགས་ཀྱི་བླམ་ཚེ་རིང་དབང་ཕྱུག་ནཱ་བཞུགས་ཏེ་གི་སྦེ་ཡོད་ཟེར། ད་རེས་བླམ་དོན་རྐང་བཙུགས་སྦེ་ང་བཅས་GMCགི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ནང་ལུ་ཁས་བླངས་ཞབས་ཏོག་གི་ལས་རིམ་ནང་ལུ་བཅའ་མར་གཏོགས་བྱོན་གནང་མི་ཨིན་པས་ཟེར། མ་བཅའ་མར་གཏོགས་པ་གིས་མ་ཚད་ང་བཅས་རྒྱང་བསྒྲགས་ཀྱི་ལས་རིམ་ནང་ལུ་ཡང་བྱོན་གནང་ཡི། བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ད་དང་པ་ར་ད་རེས་ད་ཅི་ངོ་སྤྲོད་ནང་ཞུ་དོ་བཟུམ་སྦེ་དོན་རྐང་བཙུགས་སྦེ་ནཱ་ཁས་བླངས་ཞབས་ཏོག་གི་ལས་རིམ་ནང་བཅའ་མར་གཏོགས་པར་བྱོན་འབདཝ་ད་མི་ནང་ལུ་བཅའ་མར་གཏོགས་ཏེ་གི་སྦེ་ད་རེས་འབད་བ་ཅིན་མཇུག་བསྡུ་སྟེ་གི་སྦེ་ནཱ་རྒྱལ་ས་ལུ་ཕེབས་ཅི་ཟེར། དེ་འབདཝ་ད་མ་བཅའ་མར་གཏོགས་པའི་གི་རིང་གུ་ལུ་བསམ་བཟོ་ཧིང་ཅིག་ག་དེ་སྦེ་ར་བྱུང་ཡི་ག་ཟེར་མི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ལགས། བཀའ་དྲིན་ཆེ་ལགས། ད་སློབ་དཔོན་ཚུ་གིས་ང་ལུ་ཏེ་དྲི་ལན་གྱི་གོ་སྐབས་གནང་མི་འདི་ལུ་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་ནང་ཏེ་གཉིས་ལས་ད་རེས་GMCགི་ཁས་བླངས་ཀྱི་ལས་རིམ་འདི་ནང་ལུ་ང་ར་བཅའ་མར་གཏོགས་ཚུགས་པའི་གནམ་མེད་ས་མེད་ཁ་རྗེ་བཟང་ཡི་ཟེར་ཞུ་ནི་སྦེ་ཨིན། ག་ཅི་སྦེ་ཟེར་བ་ཅིན་མ་གཞི་གི་GMCགི་ཁས་བླངས་ཀྱི་འདི་ང་བཅས་ར་གི་དོན་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་ཐུགས་ཁུར་བསྣམས་ཏེ་གི་སྦེ་ཕྱག་ལཱ་མཛད་པའི་གི་མཛད་བྱ་ཅིག་འབད་ནི་འདི་གིས་ང་བཅས་ཆ་ཁྱབ་ག་ར་གིས་དེ་ནང་ལུ་བཅའ་མར་གཏོགས་དགོཔ་ཅིག་ངེས་ཏིག་སྦེ་ར་མཇལཝ་ཨིན་མས་ཟེར་ལགས། ཏེ་དེ་ནང་ཏེ་གཉིས་ལས་ད་རེས་ནཱ་འོང་ཞིནམ་ལས་ང་ག་ཅི་སྦེ་བསམ་བཟོ་ཅི་གོ་ཟེར་བ་ཅིན་ང་ར་གིས་མ་མཐོངམ་ང་ར་གིས་མ་ཤེསཔ་ལེ་ཤ་ཅིག་ར་ཧ་གོ་ཚུགསཔ་ཅིག་ཨིན་ཟེར་ལགས། ད་སྔོན་མ་ མར་ཨོསི་ཊྲེ་ལི་ཡ་སྡོད་སྦེ་འབད་བའི་སྐབས་འདི་ནང་ལུ་ཇི་ཨེམ་སི་ནང་ལུ་ཕྱག་ལཱ་ག་ཅི་གནང་སྟེ་གི་ར་འབད་ཟེར་ཅི་རུང་ང་བཅས་ར་དངོས་སུ་སྦེ་མ་ལྷོད་སྦེ་འབད་ནི་འདི་གིས་དེ་ཅིག་གི་ཚོར་སྣང་ཅིག་ར་མ་བྱུང་། ཨིན་དེ་འབད་ཟེར་ཅི་རུང་ད་རེས་ཐེངས་དྲུག་པའི་གི་ཁས་བླངས་ཀྱི་ཞབས་ཏོག་གི་ལས་རིམ་འདི་ནང་ལུ་བཅའ་མར་གཏོགས་སྦེ་འབདཝ་ད་ལུ་དམིགས་བསལ་གྱི་སེམས་ལུ་ངལ་རངས་ཅིག་དང་དཔའ་ཉམས་ཅིག་སྦོམ་སྦེ་སྐྱེས་ཚུགསཔ་ཅིག་ཟེར་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་དངོས་སུ་སྦེ་མཇལ། དེ་བཟུམ་སྦེ་ཏེ་དེ་ལས་ཏེ་ཇི་ཨེམ་སི་གི་ཏེ་ཕྱག་ལཱ་གནང་མི་ཏེ་ག་བར་ནར་ཏེ་གཞན་དང་གཞན་ཏེ་ལས་བྱེད་ཚོགས་ཆུང་ཚུ་དང་གཅིག་ཁར་ལུ་མཇལ། ཁོང་གི་པི་རི་ཛེན་ཊེ་ཤཱན་ཏེ་དེ་ཚུ་ཕུལ་སྦེ་འབད་བའི་སྐབས་དེ་ནང་ལུ་ཏེ་ཐེ་ཚོམ་རྩ་ལས་ར་མིན་འདུག་ཟེར། ཨ་ནེམ་ཅིག་ད་ང་ལུ་དོགས་པ་རྩ་ལས་ར་མེདཔ་ཅིག་ཡར་སོ་ཡི་ཟེར་ལགས། ཏེ་ད་གཙོ་བོ་འདི་མི་དབང་མངའ་བདག་རིན་པོ་ཆེ་གི་སྐུ་དང་གྲིབ་མ་ལས་ཨིན་མས། ཏེ་ང་གིས་གཞན་དང་མ་འདྲཝ་ཅིག་མི་དབང་མངའ་བདག་རིན་པོ་ཆེ་ནང་ལུ་ག་ཅི་མཇལ་ཡི་གོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་མི་སེར་ཆ་ཁྱབ་ཀྱི་དོན་ལུ་ཐུགས་ཀྱི་བརྩེ་བ་འདི་འཕགས་པ་སྤྱན་རས་གཟིགས་ཀྱི་རྣམ་འཕྲུལ་ངོ་མ་ཨིན་མས་ཟེར་མནོཝ་ཅིག་ཚོར་སྣང་ཅིག་བྱུང་ཡི་ཟེར་ལགས། དེ་དང་བསྟུན་པའི་གི་ང་བཅས་མི་སེར་ཆ་ཁྱབ་ཀྱི་དོན་ལུ་ཐུགས་ཁུར་བསྣམས་ཏེ་གི་སྦེ་ཉིན་མཚན་ལྟོས་མེད་མེད་པར་སྦེ་ཉིན་དང་ཉི་མ་དང་ནུབ་མོ་མེད་པར་སྦེ་ཕྱག་ལཱ་མཛད་མི་གི་སྙིང་རུས་འདི་མཇལ་བའི་གི་སྐབས་དེ་ནང་ལུ་ཕྱག་ན་རྡོ་རྗེ་ལྟ་བུའི་གི་སྙིང་རུས་ཅིག་ཏེ་མི་དབང་མངའ་བདག་རིན་པོ་ཆེ་ནང་ལུ་མཇལ་ཡི་ཟེར་ལགས། མ་འོངས་ང་བཅས་ར་འབྲུག་པའི་གི་རྒྱལ་ཁབ་འདི་རང་མགོ་རང་འདྲོངས་བཟོ་ཐབས་པའི་གི་ཐབས་ཤེས་དེ་ལས་སྲིད་བྱུས་གནས་སྐབས་ཏེ་སྟོན་མི་གི་མི་དབང་མངའ་བདག་རིན་པོ་ཆེ་གི་ཞལ་ལས་ཧ་གོ་བའི་གི་སྐབས་དེ་ནང་ལུ་རྗེ་བཙུན་འཇམ་དབྱངས་ལྟ་བུའི་གི་ཤེས་རབ་ཅིག་མི་དབང་མངའ་བདག་རིན་པོ་ཆེ་ལུ་འདུག་ཟེར་ཡོདཔ་ཅིག་ཧ་གོ་ཚུགསཔ་ཅིག་ལགས། མདོར་བསྡུ་ར་བསྡུ་བ་ཅིན་མི་དབང་མངའ་བདག་རིན་པོ་ཆེ་འདི་ང་བཅས་བཟུམ་གྱི་འཇིག་རྟེན་ཕལ་པའི་གི་མི་རྩ་ལས་མེན་པས། སངས་རྒྱས་དང་བྱང་ཆུབ་སེམས་དཔའི་གི་རྣམ་འཕྲུལ་ཨིན་མས་ཟེར་མི་ཅིག་གི་ཡིད་ཆེས་ཅིག་བྱུང་ཡི་ཟེར་ལགས། དེ་འབད་ནི་འདི་གིས་ད་རེས་ཁས་བླངས་ཀྱི་ལཱ་འདི་ནང་ལུ་བཅའ་མར་གཏོགས་སྦེ་འབད་བའི་གི་སྐབས་དེ་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་འདི་རིགས་གསུམ་མགོན་པོའི་གི་རྣམ་འཕྲུལ་ཨིན་མས་ཟེར་བའི་གི་ཡོན་ཏན་ཅིག་ང་གིས་མཇལ་ཚུགསཔ་ཅིག་ཟེར་ཞུ་ནི་སྦེ་ཨིན་ལགས། ལགས། དེ་འབད་ནི་འདི་གིས་ང་ར་གནམ་མེད་ས་མེད་བསམ་རྫོགས་ཅི་ལགས། ལགས། རིགས་གསུམ་མགོན་པོའི་གི་རྣམ་འཕྲུལ་ཨིན་པས་ཟེར་མི་དབང་མངའ་བདག་རིན་པོ་ཆེ་འདི་ཨིན་པ་ལས་བརྟེན་ཏེ་གི་སྦེ་མཛད་བྱ་བསམ་གྱིས་མ་ཁྱབ་པ་ཅིག་སྦེ་མཛད་དེ་གི་སྦེ་འདུག། དེ་ལས་བརྟེན་ཏེ་གི་སྦེ་བསམ་རྫོགས་ཅི་ཟེར་བླ་མ་གིས་འདི་བཀའ་གནངམ་ཨིན་པས་ཟེར། ད་ཕྱི་རྒྱལ་ཁབ་བཟུམ་ཅིག་འབད་བ་ཅིན་རྒྱལ་ཁབ་གཅིག་དང་གཉིས་མེན་པར་རྒྱལ་ཁབ་མང་ཡོད་བཟུམ་ཅིག་ནང་ལུ་འབྲུག་མི་སྟོང་ཕྲག་ལས་བཅད་དེ་གི་སྦེ་ཁྲི་ལས་བཅད་དེ་གི་སྦེ་བཞུགས་མི་ཡོདཔ་སྨོ་ལགས། ཨ་ནི་ཚུ་ཡང་མ་འོངས་པ་ནང་ལུ་འོང་དོ་ཟེར་ཏེ་ང་བཅས་ཀྱིས་ལོ་རྒྱུས་གོ་ཡི། ཏེ་འབདཝ་ད་ཏན་ཏན་ཨ་ནེམ་ཅིག་ཁར་ཞབས་ཏོག་གི་ལས་རིམ་ནང་ལུ་བཅའ་མར་གཏོགས་ནི་ཨིན་ཟེར་ཧ་གོ་མི་ཚུགས་པས་ཟེར། ད་ལྟོ་ཕྱི་ཁར་བཞུགས་མི་ཚུ་ཡང་བླ་མ་ཁྱོད་ར་གིས་ཨ་ནི་སྦེ་གཟིགསཔ་ད་ལུ་ཁས་བླངས་ཞབས་ཏོག་ནང་བཅའ་མར་གཏོགས་དགོཔ་ཏན་ཏན་ར་ཨིན་པས་ཟེར་བའི་གི་ཐུགས་བཞེད་ཅིག་གནངམ་མས་ག་ཟེར། ཨ་ནི་ཐུགས་བདེན་པས་ལགས། ང་གི་ཚོར་སྣང་ལུ་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ང་བཅས་ར་རྒྱ་མཚོ་གི་ཕར་ཁ་ལས་ཇི་ཨེམ་སི་འདི་ག་དེ་སྦེ་འགྱོ་དོ་ག་ལཱ་ཨ་ནི་སྦེ་འབད་དོ། སོ་ཤལ་མི་ཌི་ཡ་ཅིག་ནང་ལུ་བལྟ་སྟེ་གི་སྦེ་ལ་ལུ་བདེན་པའི་གི་གཏམ་ཡང་ལྷག་མ་བདེན་པའི་གི་གཏམ་ཡང་ལྷག་སྦེ་ཐུགས་ལུ་དོགས་པ་ཞིག་བཞུགས་ནི་ལས་འདི་དེ་ནང་ལུ་བཅའ་མར་གཏོགས་ཚུགས་པ་ཅིན་ཁེ་ཕན་བསམ་གྱིས་མི་ཁྱབ་པས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་སྔོན་མ་ང་ལུ་ཡང་དེ་ཅིག་གི་ཡིད་ཆེས་མ་འདུག་ལགས། ཇི་ཨེམ་སི་འདི་ཐད་རི་བ་རི་ངེས་ཏིག་འགྲུབ་ཚུགས་ག་སྨོ་ཟེར་མནོ་བའི་གི་ཐེ་ཚོམ་ཙམ་མ་གཞི་གིས་མི་དབང་མངའ་བདག་རིན་པོ་ཆེ་གིས་ཏེ་ད་ཉི་མ་དང་ནུབ་མོ་མེད་པར་མཛད་པའི་གི་མཛད་ཤུལ་འདི་གིས་འདི་གྲུབ་འབྲས་ཅིག་འདི་ཐོན་འོང་ཟེར་མནོ་བའི་གི་ཏེ་མནོ་བསམ་ཅིག་ལས་ཀྱི་ཐད་རི་བ་རི་བྱུང་ཚུགས་ག་ཟེར་བའི་གི་ཐེ་ཚོམ་ཅིག་སྦེ་སྡོད་ཡི་ལགས། དེ་འབད་ནི་འདི་གིས་ང་ར་གི་མནོ་བསམ་ལས་ག་དེ་སྦེ་བཏངམ་མས་གོ་ཟེར་བ་ཅིན་ཐག་རིང་རྒྱང་ལས་བལྟ་བ་ལས་འདི་དོན་རྐང་བཙུགས་སྦེ་ཨ་ནི་གི་ལས་འགུལ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་འབད་བ་ཅིན་ཉིནམ་གཅིག་ཆུ་ཚོད་གཅིག་དེ་ནང་ལུ་བཅའ་མར་གཏོགས་དོ་ཙམ་ཅིག་གིས་ར་སེམས་ལུ་ངེས་ཤེས་གཞན་དང་མ་འདྲཝ་ཅིག་ཐོབ་ཚུགས་པས་ཟེར་ལགས། དེ་འབད་ནི་འདི་གིས་ད་ང་གིས་དང་ཞག་མི་དབང་མངའ་བདག་རིན་པོ་ཆེ་དང་གཅིག་ཁར་ལུ་ད་བཀའ་སློབ་ཞུ་ནི་གི་གོ་སྐབས་ཡང་ཐོབ་ཅི། ཨ་ནི་གི་སྐབས་དེ་ནང་ལུ་ཡང་མི་དབང་མངའ་བདག་རིན་པོ་ཆེ་ལུ་ང་ར་གིས་ང་ནཱ་དོན་རྐང་བཙུགས་སྦེ་ནཱ་ལུ་བཅར་ཏེ་གི་སྦེ་འབད་ཞིནམ་ལས་ང་གིས་ཡོན་ཏན་གནམ་མེད་ས་མེད་ཐོབ་ཅི་ཟེར། དེ་འབད་ནི་འདི་གིས་ད་ལོག་མར་ལྷོད་ཞིནམ་ལས་ང་གིས་མི་སྡེ་ལུ་ནཱ་གི་ལས་རིམ་དེ་ལས་ནཱ་གི་མཛད་ཤུལ་དེ་ལས་ནཱ་ལུ་མཐོང་སྣང་ག་དེ་སྦེ་འདུག་ག་ཨ་ནི་ཚུ་ག་ར་མི་སྡེ་ལུ་གོ་བ་བརྡ་སྤྲོད་ཕུལ་ནི་ལུ་ཏེ་དེ་ལས་ཕྱག་ཅིག་གང་དྲག་ཞུ་འོང་ཟེར་མི་དབང་མངའ་བདག་རིན་པོ་ཆེ་ལུ་ཡང་དེ་སྦེ་ར་ང་ར་གིས་ཞུ་བ་དེ་སྦེ་ར་ཕུལ་ཡི་ལགས། དེ་བཟུམ་སྦེ་ཨིན། ཏེ་དེ་ལས་ད་ད་རིས་རྒྱང་མཐོང་གཟིགས་བཞུགས་མི་ཆ་ཁྱབ་ཀྱིས་ད་ང་གིས་ཞུ་མི་འདི་གསན་ཚུགས་པ་ཅིན་དོན་རྐང་བཙུགས་སྦེ་ཚར་གཅིག་ནཱ་བྱོན་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ཨ་ནི་བྱོན་ད་པ་ཅིན་ཁྱོད་ལུ་བློ་འགྱོད་པ་རྩ་ལས་མེད་ཟེར་མནོ་བསམ་བཏང་མས་ཟེར་ཞུ་ནི་ཨིན་ལགས། ལགས། བཅའ་མར་གཏོགས་གནང་ཟེར་སྨོ་ལགས། མཐོང་སྣང་ནང་མཐོང་མི་འདི་དང་དོན་རྐང་བཙུགས་སྦེ་ནཱ་ས་གོ་ནང་ཞབས་ཏོག་ཞུ་མི་གཉིས་ཀྱི་བར་ན་ས་དང་གནམ་གྱི་ཁྱད་པར་འདུག་ཟེར་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། ད་ཅི་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ཟེརཝ་ད་ཆོས་དང་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཨིན་པས། རང་གི་སྒྲིག་ལམ་ཆོས་གསུམ་བཟའ་བཅའ་འགྲོ་གསུམ་ཚུ་ཁག་ཆེ་ཟེར་གཞི་དེ་གུ་བཟུང་སྟེ་གི་སྦེ་དཔལ་ལྡན་འབྲུག་པའི་གི་ཆོས་ཚོགས་ཅིག་ཕར་ནང་ལུ་གཞི་བཙུགས་གནང་། ཏེ་བླ་མ་སྦེ་ནཱ་གིས་ཕྱག་ཞུ་འབདཝ་ད་ད་དཔལ་ལྡན་འབྲུག་པའི་གི་ཆོས་ཚོགས་ཀྱི་ཁ་ཐུག་ལས་ཆོས་དང་འབྲེལ་བའི་གི་ཞབས་ཏོག་ད་ ང་བཅས་འབྲུག་པའི་མི་སྡེ་ཚུ་ལུ་ག་ཅི་ར་གནང་ནི་ཡོད་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ནཱ་ཨོསི་ཊྲེ་ལི་ཡ་གི་རྒྱལ་ཁབ་འདི་ནང་ལུ་བཟུམ་ཅིག་འབད་བ་ཅིན་དཔལ་ལྡན་འབྲུག་པའི་གི་ཆོས་ཚོགས་འདི་ད་ལྟོ་བླམ་སྦེ་བསྐོ་བཞག་འབད་དེ་གི་སྦེ་ང་བཅས་ཀེན་བེ་ར་རྒྱལ་ས་ལྟེ་བ་ལུ་བླམ་སྦེ་བསྐོ་བཞག་འབད་དེ་གི་སྦེ་ཅིག་ཡོད་ལགས། ཏེ་དེ་བཟུམ་སྦེ་ར་ཚུར་པརཐ་ནང་ལུ་ཡང་ཅིག་ཡོད། ཏེ་ང་བཅས་བླམ་སྦེ་ད་ལྟོ་བསྐོ་བཞག་འབད་ཚུགས་མི་འདི་ཨ་ནི་ས་གོ་གཉིསཔོ་འདི་ནང་ར་ཨིན་ལགས། ཨིན་རུང་གཞན་དང་གཞན་བྲིས་བེན་དང་དེ་ལས་མེལ་བོརན་དེ་ལས་ཨེ་ཌི་ལེཌ་སའུཐ་ཨོསི་ཊྲེ་ལི་ཡ་ཟེར་ནང་ལུ་ང་བཅས་ཀྱིས་ད་ཆོས་ཚོགས་ཐོ་བཀོད་འབད་སྦེ་གྲུབ་ཚར་ཡི་ལགས། ཏེ་ཕྲན་བཅོས་སྦེ་ར་ཏེ་དེ་ལས་གཞུང་གི་ཁ་ཐུག་ལས་ང་བཅས་བླམ་འདི་ཚུ་བསྐོ་བཞག་འབད་སྦེ་ཏེ་མི་སྡེ་གི་ཞབས་ཏོག་ཕུལ་ནི་ལུ་བརྩོན་ཤུགས་བསྐྱེད་འོང་ཟེར་ལགས། གཞི་བཙུགས་འབད་ནི་གི་གདོང་ཁ་གུ་ལྷོད་དེ་ཡོད་ཟེར་ལགས། ཏེ་ད་ཨ་ནི་དཔལ་ལྡན་འབྲུག་པའི་གི་ཆོས་ཚོགས་འདི་གིས་མི་སྡེ་ལུ་ཞབས་ཏོག་ག་ཅི་དང་ག་ཅི་ཕུལ་དོ་ག་ཟེར་བ་ཅིན་ད་གཙོ་བོ་དབྱེ་ཁག་གསུམ་ལུ་གཞི་བཞག་སྟེ་གི་སྦེ་ཕུལ་དོ་ལགས། ད་དབྱེ་ཁག་གསུམ་འདི་ད་ལྟོ་མི་བཟུམ་ཅིག་ལུ་དཔེ་བཞག་སྟེ་གི་སྦེ་འབད་བ་ཅིན་ང་བཅས་ར་ཨ་ལུ་ཚུ་མར་ལུ་ཕྱག་ལཱ་གནང་པར་བྱོན་སྦེ་འབད་བའི་སྒང་ལས་བུ་གཞི་གཅེས་སྐྱོང་འཐབ་སྟེ་གི་སྦེ་བུ་གཞི་བདག་འཛིན་འབད་མི་གི་ཕམ་གྱི་སྡེ་ཚན་ཅིག་ཡོད་ལགས། ད་ཨ་ནི་ཕམ་གྱི་སྡེ་ཚན་འདི་ད་མང་ཆེ་བ་ཏེ་ང་བཅས་ཨིང་སྐད་ཀྱི་ཤེས་ཡོན་མེད། ཏེ་ཕར་དང་ཚུར་འགྲོ་འགྲུལ་འབད་བའི་གི་སྐབས་ནང་ལུ་ལམ་མ་ཆོད་པར་སྦེ་སྡོད་མི་ད་སྡེ་ཚན་ཅིག་ཡོད་ལགས། ད་ཨ་ནི་ཚུ་གི་དོན་ལུ་ཐུགས་དབང་མ་ཉེས་ནི་གི་དོན་ལུ་ང་བཅས་དཔལ་ལྡན་འབྲུག་པའི་ཆོས་ཚོགས་ཀྱི་ཁ་ཐུག་ལས་ཁོང་ལུ་ཨེན་གེཇ་མེནཊ་པོརོ་གརམ་བཟུམ་སྦེ་ད་མ་ཎི་དུང་སྒྲུབ་མ་ཎི་བསག་མ་ཎི་བགྱང་ནི་གི་སྡེ་ཚན་སྦེ་བཟོ། ཏེ་ཁྲིད་ཁྲིད་འབདཝ་ད་ཡར་དཔལ་ལྡན་འབྲུག་པའི་ཆོས་ཚོགས་ནང་ལུ་ཏེ་ཁོང་ར་ཡར་བྱོན་ཏེ་གི་སྦེ་ཏེ་མ་ཎི་གི་ལས་རིམ་སྦེ་ཏེ་དེ་ལས་ཨ་ནི་བཟུམ་སྦེ་འབད་སྦེ་ཁོང་ཐུགས་དབང་མ་ཉེས་པར་བཞག་ནི་གི་དོན་ལུ་ང་བཅས་ཀྱིས་འཆར་གཞི་ཨ་ནི་སྦེ་བརྩམས་ཏེ་ཡོད་ལགས། ཨ་ནི་གི་ཞབས་ཏོག་ཕུལ་དོ་ལགས། ཏེ་གཅིག་འདི་ད་གཙོ་བོ་ཁག་ཆེ་ཤོས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་མ་འོངས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་སྲོག་ཤིང་འདི་ན་གཞོན་ཨིན་ཟེར། ཏེ་འབདཝ་ལས་བརྟེན་ཏེ་གི་སྦེ་མི་དབང་མངའ་བདག་རིན་པོ་ཆེ་དང་གཞུང་གྲྭ་ཚང་གི་ཐུགས་དགོངས་ལྟར་དུ་སྦེ་ང་བཅས་ཀྱིས་ན་གཞོན་ཆ་ཁྱབ་ལུ་ཞབས་ཏོག་ཅིག་ཕུལ་དོ་ལགས། ཏེ་ན་གཞོན་ལུ་འདི་ད་ང་བཅས་ཀྱིས་ག་ཅི་གི་ཞབས་ཏོག་ཕུལ་དོ་ག་ཟེར་བ་ཅིན་ཆོས་དང་ལམ་སྲོལ་གྱི་ཞབས་ཏོག། ཏེ་ཕུལ་བའི་གི་ཕུལ་ཐངས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ད་རེས་ང་བཅས་ནཱ་ཨོསི་ཊྲེ་ལི་ཡ་པརཐ་ནང་བཟུམ་ཅིག་འབད་བ་ཅིན་ང་བཅས་ཀྱིས་མར་གཞུང་གི་སློབ་གྲྭ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ད་ང་བཅས་གཞན་དེ་བཞིན་གཟའ་ཉིམ་དང་ཟླཝ་ངལ་གསོ་གི་སྐབས་ལུ་སྦེ་འགོ་འདྲེན་འཐབ་དོ་རུང་མ་བཏུབ་མིན་འདུག། ཨིན་རུང་ད་ཕམ་ཆ་ཁྱབ་ག་ར་ཕྱག་ལཱ་གནང་དགོཔ་ཙང་ཙང་སྦེ་འབདཝ་ད་ལུ་ཁོང་དུས་ཚོད་ཀྱི་གནས་སྟངས་ཀྱིས་ཨ་ཙི་སྟབས་མི་བདེ་ཟེར། ཏེ་དེ་བ་ལས་འདི་ཕར་སློབ་ཁང་དང་གཅིག་ཁར་ལུ་ང་བཅས་ཁོང་གི་སློབ་གྲྭ་ཚུ་དང་གཅིག་ཁར་ལུ་འབྲེལ་བ་འཐབ་སྟེ་གི་སྦེ་ཏེ་ཁོང་གི་སློབ་ཚན་འདི་དྲོ་པ་ཆུ་ཚོད་8ལས་འགོ་བཙུགས་ཏེ་གི་སྦེ་ཆུ་ཚོད་3ལུ་མཇུག་བསྡུཝ་ཨིན་ལགས། ཏེ་ཆུ་ཚོད་3ལས་ང་བཅས་ཆུ་ཚོད་5ཚུན་ཚོད་ཏེ་བདུན་ཕྲག་གཅིག་ནང་ལུ་ཉིནམ་གཉིས་ལགས། གཟའ་མིག་དམར་གྱི་གཅིག་དེ་ལས་གཟའ་སྤེན་པ་ལུ་གཅིག་སྦེ་འབདཝ་ད་ལུ་ཆུ་ཚོད་གཉིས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 ་སྦེ་ཏེ་ང་བཅས་ཨ་ནི་ཁོང་གི་ཕར་ལས་ཀྱི་སློབ་ཚན་འདི་མཇུག་བསྡུ་ཅིན་ཏེ་ཆུ་ཚོད་2འདི་ང་བཅས་ཀྱིས་ཏེ་དེ་ལས་ཆོས་དང་ལམ་སྲོལ་གྱི་ཞབས་ཏོག་འདི་ཚུ་ཕུལ་སྦེ་སྦེ་ད་ཡོདཔ་ཅིག་ལོ་གཉིས་དེ་ཅིག་འགྱོ་དོ་ལགས། ཏེ་ཨ་ནི་བཟུམ་སྦེ་ང་བཅས་ཞབས་ཏོག་ཨ་ནི་སྦེ་ཕུལ་ཏེ་ཡོད་ལགས། ཏེ་ཨ་ནི་གིས་སྦེ་ཏེ་ན་གཞོན་ཆ་ཁྱབ་ལུ་ང་བཅས་ར་གི་ཆོས་དང་ལམ་སྲོལ་གྱི་ཞབས་ཏོག་ཕུལ་ཏེ་གི་སྦེ་ཁོང་ཆ་ཁྱབ་ཀྱི་སེམས་ལུ་ང་བཅས་ར་གི་དཔལ་ལྡན་འབྲུག་པའི་གི་ཆོས་འདི་དང་ལམ་སྲོལ་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་ཁོང་གིས་ཧ་གོ་ཚུགསཔ་བཟོ་ནི་གི་ཏེ་ཐབས་ལམ་ཅིག་ཨ་ནི་བརྩམས་ཏེ་ཡོད་ལགས། ཏེ་གཅིག་འདི་ད་སྤྱིར་བཏང་གི་སྦེ་ད་མར་ལུ་ང་བཅས་ར་ད་ཆོས་ཕྱོགས་ཀྱི་ཞབས་ཏོག་འདི་ད་དང་པ་སྐྱེ་བའི་གི་སྐབས་ཀྱི་ཞབས་ཏོག་ཕུལ་ནི་གི་ཏེ་དེ་ལས་ཨ་ལུ་གསར་སྐྱེས་འབད་བའི་གི་སྐབས་ཀྱི་ཞབས་ཏོག་ཕུལ་ནི། དེ་ལས་བར་ན་ཀོ་ལས་ནཝ་ཚཝ་ཕོག་པའི་གི་སྐབས་ཀྱི་ཞབས་ཏོག་ཕུལ་ནི་ཅིག། མཇུག་མཐའ་མཇུག་མཐའ་མཇུག་སོངམ་ད་ལུ་ཏེ་དེ་ལས་ཤི་བའི་གི་སྐབས་ཏེ་ཚེ་ལུ་བར་ཆད་བྱུང་བའི་གི་སྐབས་ཀྱི་ཞབས་ཏོག་ཕུལ་ནི་གསུམ་སྦེ་འབདཝ་ད་ལུ་ཨ་ནི་གསུམ་ཆ་ར་ཏེ་ང་བཅས་ཀྱི་དཔལ་ལྡན་འབྲུག་པའི་ཆོས་ཚོགས་འདི་གིས་ཞབས་ཏོག་ཕུལ་ཏེ་ཡོད་ལགས། དཔེ་འབད་བ་ཅིན་ད་ལྟོ་ང་ར་མར་ལྷོད་སྦེ་སྦེ་ང་གིས་ལོ་ངོ་ཡོདཔ་ཅིག་དྲུག་དེ་ཅིག་གི་ནང་འཁོད་ནང་ལུ་ང་བཅས་ར་གི་པརཐ་གི་མངའ་སྡེ་རྐྱངམ་ཅིག་ནང་ར་འབྲུག་པའི་གི་མི་ལུ་ཚེ་སྲོག་ལུ་བར་རྐྱེན་བྱུང་མི་ཡོདཔ་ཅིག་19དེ་ཅིག་ཐོན་ཡི་ལགས། ཏེ་ཨ་ནི་ཆ་ཁྱབ་ག་ར་ང་བཅས་དཔལ་ལྡན་འབྲུག་པའི་ཆོས་ཚོགས་ཀྱི་ཁ་ཐུག་ལས་དེ་ལས་རིན་མེད་སྟོང་མ་གི་ཞབས་ཏོག་ཕུལ་ཏེ་གི་སྦེ་སྨན་ཁང་ནང་ལུ་ན་སྟེ་སྡོད་པའི་གི་སྐབས་དེ་ནང་ལས་ར་བཀའ་བསྒོ་རྒྱབ་སྐྱོར་གནང་ནི་ཅིག་ལས་འགོ་བཙུགས་ཏེ་གི་སྦེ་དེ་ལས་ཤི་ཚར་བའི་གི་སྐབས་དེ་ནང་ལུ་ཏེ་གཤིན་པོའི་གི་དགེ་རྩ་ཏེ་མི་འགྱངས་ལམ་ཐག་ལས་འགོ་བཙུགས་ཏེ་གི་སྦེ་ག་ར་ང་བཅས་ཀྱི་ཁ་ཐུག་ལས་དཔལ་ལྡན་འབྲུག་པའི་ཆོས་ཚོགས་ཀྱི་ཁ་ཐུག་ལས་ཞབས་ཏོག་ཕུལ་སྦེ་སྦེ་ད་ལྟོ་ཨ་ནི་ཚུ་གི་ཞབས་ཏོག་ལུ་གཙོ་བོ་བཏོན་ཏེ་གི་སྦེ་འབྲུག་པའི་གི་མི་ཏེ་དཀའ་ངལ་སྐྱིད་སྡུག་ཕོག་མི་ཚུ་ལུ་ང་བཅས་ཀྱིས་ཆ་རོགས་འབད་སྦེ་སྦེ་ཨ་ནི་སྦེ་འབད་དོ་ལགས། མི་རྟག་ལམ་འགྱོ་ལས་འགོ་བཙུགས་ཏེ་གི་སྦེ་མི་ཤི་སྐྱེམས་ཆེ་གི་ཚུ་ཡང་ཞབས་ཏོག་ཕར་ཐོབ་དོ་ནི་བཀའ་དྲིན་ཆེ་ཟེར། ད་ཅི་ཁག་གཉིས་སྦེ་ཞུ་དགོ་ནི་མས་ཟེར། དང་པ་ར་ནི་དཔལ་ལྡན་འབྲུག་པའི་གི་ཆོས་ཚོགས་ཟེར་དམིགས་བསལ་སྦེ་སོ་སོ་སྦེ་འདུག་པ་སྨོ་ལགས། ད་ཆོས་སྡེ་གཞན་མི་གི་ཆོས་ཚོགས་ཡང་ཕི་ནང་ལུ་ལེ་ཤ་གཞི་བཙུགས་འབད་དེ་གི་སྦེ་འདུག་ཟེར། ཨ་ནི་འབདཝ་ད་གཞུང་གྲྭ་ཚང་གི་ཟེརཝ་ད་དཔལ་ལྡན་འབྲུག་པའི་གི་ཆོས་ཚོགས་ཟེར། ད་ནི་ཆོས་ཚོགས་གཞན་མི་དང་ཕྱདཔ་ད་དམིགས་བསལ་གཞན་དང་མ་འདྲཝ་ཅིག་ག་ཅི་ར་ཡོད་ག་ཡང་ཅིན་ཅོག་ར་འཐདཔ་ཨིན་ན་ཟེར་མི་ཅིག་ཧ་གོ་དགོཔ་ཁག་ཆེ་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་དཔལ་ལྡན་འབྲུག་པའི་གི་ཆོས་ཚོགས་མ་གཞི་གི་ཆོས་ཚོགས་ཟེར་མིང་བཏགས་བཏགསཔ་ད་ལུ་ཏེ་དེ་ལས་ཞབས་ཏོག་ཕུལ་བའི་གི་ལམ་ལུགས་འདི་མ་འདྲཝ་གནམ་མེད་ས་མེད་ག་ནི་མེད་ལགས། ཨིན་དེ་གིས་འབད་ཟེར་ཅི་རུང་ར་དཔལ་ལྡན་འབྲུག་པའི་གི་ཆོས་ཚོགས་འདི་དམིགས་བསལ་ ཅིག་སོ་སོ་ཅིག་ཡོད་ཟེར། ཨ་ནི་སོ་སོ་ཅིག་ཡོད་མི་འདི་ག་ཅི་སྨོ་ཟེར་བ་ཅིན་ཐ་ན་ང་བཅས་ནཱ་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་རུང་གཞུང་གྲྭ་ཚང་དཔལ་ལྡན་འབྲུག་པའི་གི་གཞུང་གྲྭ་ཚང་ལྟེ་བ་ཅིག་ཡོད་ལགས། ཨ་ནི་ནཱ་ཏེ་སྦེ་ང་བཅས་ར་ཆ་ཁྱབ་ཀྱིས་ཞིབ་འཚོལ་ལེགས་ཤོམ་ཅིག་འབད་བལྟ་བ་ཅིན་ད་ལྟོ་ང་བཅས་ར་ཁྲི་ཐོག་གུ་ལུ་བཞུགས་མི་གི་སྐྱབས་རྗེ་རིན་པོ་ཆེ་འདི་ཁྲི་རབས་70པ་ཨིན་པས་ལགས། ད་ཁྲི་རབས་དང་པ་མཁན་ཆེན་པད་དཀར་འབྱུང་གནས་ལས་འགོ་བཙུགས་ཏེ་གི་སྦེ་ད་ལྟོ་ཁྲི་རབས་70པ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་ལུ་གཞི་བཞག་སྟེ་གི་སྦེ་ཐུགས་བཞེད་གནང་ད་རུང་ཡང་བཏུབ་ལགས། ཏེ་སྐྱབས་རྗེ་རིན་པོ་ཆེ་ལུ་གཙོས་ཏེ་གི་སྦེ་ང་བཅས་ཨ་ལུ་གྲྭ་པ་དཀྱུས་མ་ཅིག་ཚུན་ཚོད་ཀྱི་ནང་འཁོད་ཀྱི་འབད་ཐངས་གཞུང་གྲྭ་ཚང་གི་འདི་མཛད་ཐངས་ག་དེ་སྦེ་སྨོ་ཟེར་བ་ཅིན་ག་ར་མི་སྡེ་གི་ཞབས་ཏོག་ལུ་དམིགས་ཏེ་གི་སྦེ་ཨིན་ལགས། ད་འདི་ནང་ལུ་དབང་ཚད་ལས་ཨིན་ན་དབང་ཆ་ལས་ཨིན་ན་ཟེར་བ་ཅིན་ང་བཅས་དགེ་སློང་དཀྱུས་མ་ཚུ་འདི་ག་ཅི་གི་དབང་ཆ་ཡོད་ནི། ཐ་ན་སྐྱབས་རྗེ་རིན་པོ་ཆེ་བཟུམ་ཅིག་འབད་ས་ཅིག་རུང་ཡང་ནམ་ཅིག་ཁོ་ར་གི་གནས་ཡུན་འདི་ཚང་སྦེ་འགྱོ་བའི་གི་སྐབས་དེ་ནང་ལུ་སྐྱབས་རྗེ་རིན་པོ་ཆེ་ཁོ་ར་གི་བཅུད་སྒྲོམ་གུ་ལུ་ཡོད་པའི་གི་གྲིབ་ཐོ་ཅིག་ཤུལ་མ་མི་ཏེ་ཁྲི་རབས་60་རེ་71་འདི་ལུ་ཏེ་རྩིས་ཕུལ་སྦེ་འགྱོ་དགོཔ་ཨིན་ལགས། ད་ཨ་ནི་སྦེ་འབདཝ་ད་ང་བཅས་དཔལ་ལྡན་འབྲུག་པའི་གི་ཆོས་ཚོགས་འདི་ལུ་བམ་པ་འདི་མི་ཅོག་ཅོག་ལུ་ར་མེད་ཟེར་ལགས། མི་ཅོག་ཅོག་ལུ་མེད་དགོ་མི་གི་རྒྱུ་མཚན་འདི་ག་ཅི་སྨོ་ཟེརཝ་ད་ལུ་ང་བཅས་འབྲུག་པའི་གི་མི་སེར་སྤྱིར་བཏང་ག་ར་གི་དང་བ་ཡོད་པའི་གི་དབང་ཆ་ཡོད་པའི་གི་དེ་ནི་ཨ་ནི་ཚོགས་པ་འདི་དཔལ་ལྡན་འབྲུག་པའི་གི་ཆོས་ཚོགས་འདི་ཨིན་ཟེར། ཨ་ནི་བཟུམ་སྦེ་ང་བཅས་མ་བཟུམ་ཅིག་འབད་ས་ཅིག་རུང་དང་པ་ད་ལྟོ་དཔལ་ལྡན་འབྲུག་པའི་ཆོས་ཚོགས་ཀྱི་བླམ་དང་པམ་འདི་ང་གིས་སྦེ་ཕྱག་ཞུ་སྟེ་ཡོད་ལགས། དེ་འབདཝ་ད་ང་ལུ་རྟག་བུ་རྒྱུན་དུ་ར་དཔལ་ལྡན་འབྲུག་པའི་གི་ཆོས་ཚོགས་འདི་བདག་འཛིན་འབད་སྡོད་ནི་གི་དབང་ཆ་ཡོད་པས་ན་ཟེར་བ་ཅིན་འདི་རྩ་ལས་མེད་ལགས། ང་ལུ་གནས་ཡུན་ཅིག་ཡོད། ང་གནས་ཡུན་འདི་ཚང་འགྱོ་བའི་གི་སྐབས་དེ་ནང་ལུ་ངེ་གི་དོན་མེད་ཅ་ལས་འགོ་བཙུགས་ཏེ་གི་སྦེ་ཤུལ་མ་འདི་ལུ་རྩིས་སྤྲོད་སྦེ་འགྱོ་དགོཔ་ཅིག་ཨིན་པས་ལགས། དེ་འབད་ནི་འདི་གིས་ང་ལུ་དབང་ཆ་ག་ནི་ཡང་མེད་ཟེར། ཨ་ནི་དབང་ཆ་ག་ལུ་ཡོདཔ་སྨོ་ཟེརཝ་ད་སྤྱིར་བཏང་འབྲུག་མི་ཅིག་ཨིན་པའི་གི་ཆ་ལས་དཔལ་ལྡན་འབྲུག་པའི་གི་པཱསི་པོརཊ་འདི་གནང་མི་ག་ར་ལུ་བདག་དབང་དྲང་དྲང་ཡོད་པའི་གི་ཆོས་ཚོགས་འདི་ཏེ་ཨ་ནི་དཔལ་ལྡན་འབྲུག་པའི་གི་ཆོས་ཚོགས་འདི་ཨིན་ཟེར་ལགས། དེ་འབད་ནི་འདི་གིས་དཔལ་ལྡན་འབྲུག་པའི་གི་ཆོས་ཚོགས་འདི་ང་བཅས་འབྲུག་མི་མི་སེར་སྤྱིར་བཏང་ག་ར་གི་ཚོགས་པ་འབད་ནི་འདི་གིས་ཨ་ནི་རང་དབང་ཡོད་པའི་གི་ཆོས་ཚོགས་ཅིག་ཨིན། མི་སེར་ག་ར་ལུ་དབང་ཆ་འདྲ་མཉམ་སྦེ་ཡོད་པའི་གི་ཚོགས་པ་ཅིག་ཨིན། དེ་འབད་ནི་འདི་གིས་གཞན་ག་ནི་ཡང་མེད་པའི་གི་ཁྱད་ཆོས་འདི་ཨ་ནི་ཨིན་ཟེར། ལགས། ཨ་ནི་གིས་སྦེ། བདག་དབང་གི་ཐད་ཁར་ལྷོད་པ་ཅིན་དཔལ་ལྡན་འབྲུག་པའི་གི་ཆོས་ཚོགས་ཟེརཝ་ད་འབྲུག་མི་ཡོད་ཚད་ཅིག་རྒན་གཞོན་བར་གསུམ་ཆེ་འབྲིང་ཆུང་གསུམ་གྱི་རྣམ་གཞག་ག་ནི་ཡང་མེད། ཆགས་སྡང་ཕྱོགས་རིས་ཀྱི་རིམ་པ་ག་ནི་ཡང་མེད་པར་ག་ར་གི་བདག་དབང་ཡོད་མི་འདི་དམིགས་བསལ་གྱི་ཁྱད་ཆོས་ཨིན་ཟེར་བཀའ་གནང་མི་བཀའ་དྲིན་ཆེ་ཟེར། ད་ཅི་རང་གི་ཆོས་སྡེ་ཨ་ནི་སྦེ་བཙུགས། རང་གི་ཆོས་ཚོགས་ཨ་ནི་སྦེ་བཙུགས་འབད་མི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཨིན་རུང་ཡང་ད་ཕྱི་རྒྱལ་ཁབ་འགྱོ་མི་སྦེ་འབདཝ་ད་རེ་བ་འདྲ་མི་འདྲ་ལེ་ཤ་ཡོདཔ་སྨོ་ལགས། ལ་ལུ་ལཱ་འབད་བ། ལ་ལུ་ནཱ་གིས་གསུངས་དོ་བཟུམ་སྦེ་ཨ་ལོ་བལྟ་བ། ཏེ་ལ་ལུ་རང་དང་བསྟུན་ཏེ་སྦེ་གི་བུ་གཞི་ཚུ་ག་ར་མར་འཁྱིད་འབདཝ་ད་ལུ་བཅའ་མར་གཏོགས་མི་ཅིག་ག་དེ་སྦེ་ཐོན་དོ་ག་ཟེར། ཞབས་ཏོག་འབད་ས་ཨ་ནི་སྦེ་ཕུལ་ཡི། ཞབས་ཏོག་ཕུན་སུམ་ཚོགས་ཏོག་ཏོ་སྦེ་འདུག་ཟེར། རྣམ་པ་སྣ་ཚོགས་སྦེ་འདུག། དེ་ཚུ་ཕུལ་འབདཝ་ད་མི་ནང་ཡོད་མི་གི་མི་སྡེ་ཚུ་གི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་བསྐྱེད་དེ་གི་སྦེ་བཅའ་མར་གཏོགས་དགོཔ་ཡང་ཁག་ཆེ་ཟེར། ཏེ་བཅའ་མར་གཏོགས་ནི་གི་རིམ་པ་ཅིག་ག་དེ་སྦེ་འདུག་ཟེར། ལགས། ད་ང་བཅས་ད་ལྟོ་ང་གིས་ཕྱག་ལཱ་མར་ལུ་ཕྱག་ལཱ་གནང་སྟེ་གི་སྦེ་ཏེ་དེ་ལས་ལོ་ངོ་དྲུག་ཙམ་ཅིག་གི་རིང་ལུ་ང་གིས་ག་ཅི་མཇལ་ཡི་གོ་ཟེར་བ་ཅིན་ད་ང་བཅས་ཀྱི་ཆོས་སྡེ་གི་ས་གོ་དེ་ནང་ལུ་བཅའ་མར་གཏོགས་མི་གི་མི་ངོམ་འདི་འདྲ་འདྲམ་དང་སྟབས་བདེ་ཏོག་ཏོ་གི་མི་འདི་གནམ་མེད་ས་མེད་ཅིག་མི་འོང་པས་ཟེར་ལགས། ད་འོང་མི་འདི་ག་བཟུམ་ཅིག་འོང་མི་གོ་ཟེར་བ་ཅིན་ཡང་ན་རང་རང་སོ་སོ་གི་སེམས་ཁམས་ལུ་སྟབས་བདེཝ་མ་བདེཝ་དཀའ་ངལ་སྐྱིད་སྡུག་ཕོགཔ་ཡང་ན་དེ་ལས་ཏེ་མི་ཤི་རྐྱེན་ཤི་རེ་ནཱ་འབྲུག་རྒྱལ་ཁབ་ནང་ལུ་ཕམ་སྤུན་ཆ་རེ་བྱུང་སོངམ་འདྲཝ་ཅིག་འབད་བ་ཅིན་ད་ང་བཅས་ར་ནཱ་འགྱོ་བའི་གི་ལམ་མིན་འདུག། ཏེ་ཨིན་རུང་ཡང་དེ་གི་དོན་ལུ་སྦེ་ཏེ་མར་ལས་དགེ་བ་དགེ་རྩ་ཅིག་ཁོང་ར་བསམ་རྫོགས་ནི་གི་ཆེད་དུ་དགེ་བ་དགེ་རྩ་སྒྲུབ་མི་མི་ཤི་རྐྱེན་ཤི་ཕོག་མི་ནཝ་ཚཝ་ཕོག་མི་དཀའ་ངལ་སྐྱིད་སྡུག་ཕོག་མི་འདི་མངམ་སྦེ་ཏེ་འོང་ས་ཅིག་འོང་མས་ལགས། ཏེ་ཨ་ནི་ཚུ་ལུ་ཡང་ཐ་ན་སེམས་ཁམས་ཅིག་ལུ་ར་ཏེ་དེ་ལས་ཏེ་གནོད་པ་ཕོག་སྟེ་གི་ར་འབད་ས་ཅིག་རུང་དེ་ཚུ་གི་ཞབས་ཏོག་འདི་ང་བཅས་མ་ཐུབ་ཐུབ་སྦེ་ཕུལ་ཕུལ་ཕུལཝ་ད་ང་བཅས་ཀྱིས་ཞབས་ཏོག་ཕུལ་མ་ཚར་བའི་གི་དཀའ་ངལ་འདི་མ་གཏོགས་དེ་ལས་དེ་ནང་ལུ་ཞབས་ཏོག་ལེན་པར་མ་འོང་པའི་དཀའ་ངལ་འདི་རྩ་ལས་མིན་འདུག་ལགས། ག་ར་ཏེ་དེ་ལས་ཏེ་གཅིག་ཤུལ་གཉིས་ཤུལ་སྦེ་ཏེ་དེ་ལས་ཏེ་ཞབས་ཏོག་ལེན་མི་ཙང་ཙ་ར་ཨིན། ཏེ་འཕྲལ་འཕྲལ་སྐབས་ང་བཅས་གཅིག་ཁར་གཅིག་བསྡོམས་རྐྱབ་སྟེ་གི་སྦེ་ཞབས་ཏོག་ཕུལ་དགོ་པའི་གི་དུས་ཚོད་ཤར་འོང་མས་ལགས། ཏེ་ཨ་ནི་སྦེ་ཤར་འོང་མི་གི་གནད་དོན་གཙོ་བོ་འདི་ར་ད་ལྟོ་ང་ར་བཟུམ་ཅིག་འབད་རུང་ད་ལྟོ་མར་བི་ཟ་འདི་ད་ལྟོ་སི་ཊུ་ཌེནཊ་བི་ཟ་སྦེ་ཏེ་དཔེ་ཆ་ལྟ་བའི་གི་བི་ཟ་སྦེ་ཨིན་ལགས། ཏེ་ང་མར་བླམ་ཏེ་སྤྱིར་བཏང་གི་བླམ་སྔོན་མ་གཞི་བཙུགས་འབད་མི་ཏེ་ང་ར་འབད་ནི་འདི་གིས་ཏེ་ཨ་ནི་གི་ནང་ལུ་ཏེ་ང་བཅས་ད་ལྟོ་ཨ་ནི་བི་ཟ་བརྟན་ཏོག་ཏོ་ཅིག་མ་ཐོབ་པས། ཨ་ནི་གི་དཀའ་ངལ་ཅིག་གིས་སྦེ་ཞབས་ཏོག་འདི་དུས་ཚོད་གུ་ལུ་ཕུལ་ནི་ལུ་ཨ་ཙི་རེ་དཀའ་ངལ་ཨ་ཙི་རེ་བྱུངམ་མ་གཏོགས་ཞབས་ཏོག་ཕུལ་མ་ཚུགས་པའི་གི་དུས་ཚོད་འདི་མ་ཐོབ་མ་གཏོགས་ཞབས་ཏོག་ལེན་པར་མ་འོང་མི་དཀའ་ངལ་འདི་རྩ་ལས་མིན་འདུག་ལགས། ག་ར་ང་བཅས་ར་ཞབས་ཏོག་ཕུལ་དགོཔ་ཏན་ཏན་དཀའ་ངལ་སེལ་དགོཔ་ཙང་ཙ་ཨ་ནི་བཟུམ་ཙང་ཙ་མཇལ་སྦེ་ཏེ་ད་ལྟོ་ཚུན་ཚོད་ཞབས་ཏོག་ཨ་ནི་སྦེ་ར་ཕུལ་ཏེ་ར་ཡོད་ལགས། ལགས། ད་ཅིག་ཁག་ཆེ་ཤོས་ར་ཕྱི་རྒྱལ་ཁབ་ཟེརཝ་ད་ལུ་ད་རེས་འཛམ་བུ་གླིང་གི་གནས་སྟངས་ཟེརཝ་འབད་ནི་མིན་འདུག། ང་བཅས་ར་གི་རྒྱལ་ཁབ་ནང་ཟེརཝ་འབད་ནི་མིན་འདུག། ན་གཞོན་ཚུ་གི་མནོ་བསམ་བཏང་ཐངས་འདི་ཨིན་པས་པ་སྨོ་ལགས། ན་གཞོན་ཚུ་གི་འབད་ཐངས་བྱ་ཐངས་མིག་ཁ་ལུ་མཐོང་མི་ཚུ་ག་ར་རོགས་ཕྱི་གླིང་པའི་གི་ལུགས་སྲོལ་མང་སུ་མང་སུ་ཤེས་ཡོན་ཅིག་སྦྱང་དགོ་རུང་ཨིང་སྐད་ཀྱི་ཐོག་ལས་སྦྱང་དགོཔ་འབདཝ་ད་རང་གི་ཆོས་དང་ལམ་སྲོལ་རང་གི་བཟའ་བཅའ་འགྲོ་གསུམ་ཚུ་ཏེ་ཡོདཔ་ཅིག་ཁ་ལས་བརྩི་མཐོང་ཆེམ་ཅིག་མེདཔ་སྦེ་ཐལ། ཡོདཔ་ཅིག་ཁ་ལས་དེ་ལུ་སྣང་དག་ཤེས་རུང་མ་ཤེས་རུང་ཐང་ཐད་ཅིག་སྦེ་ཐལ་སོང་པ་ཅིན་མ་འོངས་པ་ང་བཅས་ར་གི་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་ལུ་ཉེན་ཁ་ཚུ་ཨ་ནི་སྦེ་ཡོད་ཟེར་ཤེསཔ་མཐོངམ་ཚུ་གིས་ཨ་ནི་སྦེ་བཀའ་གནངམ་ཨིན་པས་ཟེར། ཨ་ནི་འབདཝ་ད་ན་གཞོན་ཚུ་གིས་བཅའ་མར་གཏོགས་མི་ཅིག་ག་དེ་སྦེ་འདུག་ཟེར་དམིགས་བསལ་སྦེ། ཏེ་ཨ་ནི་དམིགས་བསལ་སྦེ་བཅའ་མར་གཏོགས་མི་ཚུ་ཁོང་གདོང་ཁར་ཐོན་སྦེ་འོངམ་ད་ལུ་ཆོས་སྡེ་གི་ཁ་ཐུག་ལས་ཆོས་ཚོགས་ཀྱི་ཁ་ཐུག་ལས་བླ་མ་ཁྱོད་ར་གི་ཁ་ཐུག་ལས་བསླབ་བྱ་དང་ལམ་སྟོན་ཚུ་ག་དེ་སྦེ་རྐྱབ་དོ་ག་ཟེར། ལགས། ད་ཨ་ནི་འདི་ནཱ་གིས་གསུང་མི་འདི་གནམ་མེད་ས་མེད་ཐུགས་བདེན་པས་ལགས། ད་དེང་སང་གི་ད་མ་ཕྱི་རྒྱལ་ཁབ་ཟེར་ནི་མིན་འདུག། ཐ་ན་ང་བཅས་ར་ནཱ་འབྲུག་རྒྱལ་ཁབ་བཟུམ་ཅིག་ནང་འབད་ས་ཅིག་རུང་ད་རེས་ནངས་པ་གི་ན་གཞོན་འདི་བདག་འཛིན་ཅིག་ཅུང་ལེགས་ཤོམ་སྦེ་འབད་དགོ་པའི་གི་དུས་ཚོད་ལུ་གནམ་མེད་ས་མེད་བབ་ནུག་ཟེར་ལགས། འབད་དགོ་མི་གི་དེ་སྦེ་ཞུ་དགོ་མི་གི་གནད་དོན་འདི་ག་ཅི་སྨོ་ཟེར་བ་ཅིན་ཐ་ན་ད་རེས་ནངས་པ་ཨ་ནི་ཊེཀ་ནོ་ལོ་ཇི་འདི་ལགས་ང་བཅས་ར་མོ་བཱའིལ་ཕོན་འདི་དང་ཨའི་པེཌ་འདི་ཚུ་ཤུགས་ཁྱབ་ཆེ་དྲགས་སྦེ་ཡར་སོང་སྦེ་འབདཝ་ད་ལུ་ཕམ་ཚུ་གིས་ད་ང་བཅས་གནས་སྟངས་ག་དེ་སྦེ་མཇལཝ་སྨོ་ཟེར་བ་ཅིན་ཕམ་ཚུ་གིས་ཨ་ལུ་བལྟ་ནི་གི་ཝའི་དུས་ཚོད་ཅིག་མ་ཐོབ། ཏེ་དེ་བ་ལས་ཏེ་ཨ་ལུ་འདི་ལུ་ཕོན་ཅིག་སྤྲོད་བཞག་ད་པ་ཅིན་ཏེ་ཉམས་མྱོང་མི་བཙོང་པས་ཟེར། ཨ་ནི་བཟུམ་གྱི་ཐུགས་བཞེད་གནང་སྦེ་སྦེ་ཏེ་ཕོན་འདི་ཕར་མངམ་སྦེ་སྤྲོདཔ་ད་ལུ་དེ་ལས་ཕོན་འདི་ནང་ལུ་ཞབས་ཏོག་འདི་ང་བཅས་ར་འབྲུག་པའི་གི་ཆོས་དང་ལམ་སྲོལ་དང་འབྲེལ་བའི་གི་མཐུན་རྐྱེན་འདི་གནམ་མེད་ས་མེད་མེད་པའི་སྒང་ལས་ཏེ་དེ་ལས་ཏེ་ལས་ཀྱི་ར་ངམ་ངམ་ཤུགས་ཀྱིས་ར་ཏེ་ཕྱི་གི་ལྟ་བ་ལུ་ཏེ་དེ་ལས་ལས་ཀྱི་ར་ཞུགས་ཏེ་འགྱོཝ་མས་ལགས། ཨིན་དེ་འབད་ས་ཅིག་རུང་ང་བཅས་ཀྱིས་ང་བཅས་ར་འབྲུག་མི་ཆ་ཁྱབ་ཀྱིས་དེ་གི་མཐུན་རྐྱེན་ཅིག་བཟོ་སྟེ་གི་སྦེ་ཁོང་ཆ་ཁྱབ་བཅའ་མར་གཏོགས་སའི་གི་ས་གོ་ཅིག་བཟོ་ལགས། དང་པ་བཅའ་མར་གཏོགས་ས་གོ་ཅིག་བཟོ་ཞིནམ་ལས་དེ་ནང་ལུ་བསླབ་བྱ་ལམ་སྟོན་ད་ལྟོ་ན་གཞོན་སྦེ་སྡོད་པའི་གི་སྐབས་ལས་ར་ཕུལ་གྱི་སྐབས་ཕུལ་ཚུགས་པ་ཅིན་ཏེ་ཨ་ནི་གིས་དེ་གནམ་མེད་ས་མེད་ཕན་ཐོགས་རྒྱ་ཆེ་ཆེ་དྲགས་སྦེ་ར་འབྱུངམ་མས་ཟེར། འགྱུར་བ་ཡང་སྦོམ་སྦེ་ར་འདུག། ད་སྤྱིར་བཏང་གི་ཁོང་ན་གཞོན་མང་ར་གིས་མང་ར་སྦོམ་སྦེ་འབད་མི་ཚུ་འདི་ད་ང་བཅས་ར་གི་རྫོང་ཁ་གི་ཁ་སྐད་འདི་སླབ་ནི་ལུ་དཀའ་ངལ་བྱུངམ་མས། ཨིན་དེ་འབད་ས་ཅིག་རུང་ཨིང་སྐད་ཀྱི་ཐོག་ལས་ཏེ་ང་བཅས་ར་གི་ཆོས་དང་ལམ་སྲོལ་གྱི་གོ་བ་ད་ཏེ་བརྡ་སྤྲོད་འདི་སྤྲོད་པའི་གི་སྐབས་དེ་ནང་ལུ་རྒྱུད་སེམས་ཀྱི་རྒྱུད་འདི་ཏེ་ང་བཅས་ར་འབྲུག་པའི་གི་འབྲུག་མི་ངོ་མ་ཅིག་སྦེ་བཞག་ཐབས་འདི་ཏེ་ཐབས་ཤེས་ཨ་ནི་ཚུ་འདུག་ལགས། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ང་བཅས་ད་ཅི་གཙོ་བོ་ཞུ་དོ་བཟུམ་སྦེ་ན་གཞོན་ཚུ་དང་གཅིག་ཁར་འབྲེལ་བ་ཡོད་པའི་གི་ལས་རིམ་ཚུ་ང་བཅས་ཀྱིས་རྣམ་པ་སྣ་ཚོགས་སྦེ་བཟོ་སྦེ་ཏེ་དེ་ལས་ཏེ་ཨ་ནི་གི་ཞབས་ཏོག་འདི་ཚུ་ཕུལ་སྦེ་འབདཝ་ད་ལུ་ཕན་ཐོགས་ཏེ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཏེ་ར་ཏེ་ག་ཏེ་འོང་ནི་ཏེ་ཕྲ་ལ་ཕྲན་ཚེགས་རེ་ཏེ་ད་ལྟོ་ཕན་ཐོགས་ཏེ་ར་ཡོད་ལགས། ཏེ་ཨིན་རུང་ཡང་ད་ང་བཅས་གཞུང་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་བཀའ་སློབ་འདི་ག་དེ་སྦེ་སྨོ་ཟེར་བ་ཅིན་ན་གཞོན་འདི་ཚུ་ར་ཏེ་དེ་ལས་ཏེ་བདག་འཛིན་འཐབ་སྟེ་གི་སྦེ་ཏེ་ན་གཞོན་ཚུ་གི་རྒྱུད་ལུ་ང་བཅས་ར་གི་ཆོས་དང་ལམ་སྲོལ་འདི་སྤེལ་དགོ་པའི་གི་བཀའ་སློབ་སྦེ་དེ་སྦེ་ར་ཨིན། ཏེ་ང་བཅས་མར་ལུ་འབད་ས་ཅིག་རུང་ཏེ་འཆར་གཞི་འདི་ཨ་ནི་གཙོ་བོ་ན་གཞོན་ལུ་དམིགས་ཏེ་ར་ཏེ་དེ་ལས་ཕྱག་ལཱ་གནང་དོ་ཟེར་ཞུ་ནི། ཞབས་ཏོག་ཨ་ནི་སྦེ་འགོ་འདྲེན་འཐབ་འབདཝ་ད་ན་གཞོན་ཚུ་དང་འབྲེལ་བ་འཐབ་ནི་ལེགས་ཤོམ་ཐོབ་དོ་ནི་མས་ཟེར། ཨ་ནི་སྦེ་གཟིགསཔ་ད་འགྱུར་བ་རེ་གཟིགསཔ་མས་ག་ལགས། ཁྲེ་ཁྲེ་ན་གཞོན་ཚུ་གི་མནོ་ཐངས་བྱ་ཐངས་འབད་ཐངས་ནང་ལུ། ལགས། ཨ་ནི་ང་བཅས་ཀྱིས་ན་ནིང་གཞེས་ནིང་ང་ར་མར་འགོ་ཐོག་དང་པ་ལྷོད་སྦེ་ཏེ་ང་གིས་ལས་རིམ་ད་ཞག་གྲངས་45འབད་མི་ཅིག་གི་དོན་ལུ་ན་གཞོན་དང་གཅིག་ཁར་ཉིན་ལྟར་བཞིན་དུ་ཏེ་ཆུ་ཚོད་གཉིས་གཉིས་རེ་འབྲེལ་བ་འཐབ་སྟེ་གི་སྦེ་བལྟ་སྦེ་འབད་བའི་གི་སྐབས་འདི་ད་ལྟོ་གྲུབ་འབྲས་ད་ལྟོ་ཡང་ཡོད་ལགས། གྲུབ་འབྲས་འདི་ག་དེ་སྦེ་ཡོད་གོ་ཟེར་བ་ཅིན་ང་བཅས་ཀྱིས་ཁོང་ལུ་བསླབ་སྟོན་འབདཝ་ད་ག་དེ་སྦེ་འབད་ཡོད་གོ་ཟེར་བ་ཅིན་ཐ་ན་དྲོ་པ་མཆོདཔ་ཕུལ་བའི་གི་ཕུལ་ཐངས་ཅིག་ར་འབད་ས་ཅིག་རུང་མཆོདཔ་ཕུལ་བའི་གི་ཕུལ་ཐངས་ཨ་ནི་སྦེ་ཨིན་ཟེར་མཆོདཔ་ཕུལ་བའི་གི་ཕུལ་ཐངས་ཚུ་གི་ལམ་ལུགས་འདི་ཚུ་སྟོནམ་ཅིག། དེ་ལས་ཕྱག་འཚལ་བའི་གི་སྐབས་དེ་ནང་ལུ་ཨ་ནི་སྦེ་འཚལ་དགོ་ཟེར། ཏེ་ཕ་མ་ལུ་དེ་ལས་ཞལ་ཟས་ནང་ལུ་ཨ་ནི་སྦེ་ཞུ་དགོ་ཟེར་མི་འདི་སྟོན་སྦེ་འབདཝ་ད་ད་ལྟོ་ཕམ་ལ་ལུ་གིས་ང་བཅས་ལུ་དགའ་ཚོར་དང་བཅས་པའི་ག་དེ་སྦེ་གསུངས་ཏེ་ཡོད། ད་བླ་མ་གིས་ཨ་ནི་སྦེ་སྟོན་གནང་མི་འདི་ད་ལྟོ་ཡང་ངེ་གི་ཨ་ལུ་འདི་གིས་མཆོདཔ་ཕུལ་ཏེ་གི་སྦེ་ང་མཆོདཔ་ཕུལ་མ་དགོ་པར་ཡོད་ཟེར་ཨ་ནི་བཟུམ་གྱི་གྲུབ་འབྲས་ལེ་ཤ་བྱུང་སྟེ་ར་ཡོད་ལགས། ལགས། དེ་ཚུ་མིག་མཐོང་ལག་བཟུང་ལུ་ཐོན་ཐུབ་པའི་གི་གྲུབ་འབྲས་མས། བཀའ་དྲིན་ཆེ་ཟེར། ད་ཅི་ཆོས་སྡེ་ལེ་ཤ་འདུག་པ་སྨོ་ལགས། ཆོས་སྡེ་ལེ་ཤ་འདུག། ཆོས་ཚོགས་ཁག་མ་འདྲཝ་ལེ་ཤ་བཙུགས་ཏེ་གི་སྦེ་འདུག་ཟེར། དེ་ནང་ལུ་བླམ་སློབ་དཔོན་བདག་འཛིན་འབད་མི་འདི་དེ་ར་འདུག། ང་བཅས་ཀྱིས་ཨ་ནི་སྦེ་མཇལཝ་ད་ནཱ་ལས་ཕར་ཡང་བླམ་སློབ་དཔོན་ཚུ་བསམ་གྱིས་མ་ཁྱབ་སྦེ་བྱོན་ཏེ་གི་སྦེ་མར་དབང་ལུང་ཁྲིད་གསུམ་གྱི་ལས་རིམ་ཚུ་བསམ་གྱིས་མ་ཁྱབ་སྦེ་འགོ་འདྲེན་འཐབ་ས་མཇལཝ་མས་ཟེར། ད་ཨ་ནི་སྦེ་ལེ་ཤ་ཡོདཔ་ད་བླམ་སློབ་དཔོན་ཚུ་གིས་ཏེ་འདི་མི་ཟེར་ཨིན་རུང་ཏེ་འདི་དང་བསྟུན་ཐུབ་པའི་གི་སློབ་མ་རེ་འོང་། འདི་དང་བསྟུན་ཐུབ་པའི་གི་ཏེ་ཆོས་ཞུ་མི་ཚུ་འདྲ་མི་འདྲ་ཡོདཔ་ད་ལུ་ཅིག་ག་ཅི་ཚོརཝ་མས་ཟེར་བ་ཅིན་ཡར་ལོ་མར་ལོ་ཟེར་བའི་གི་ཉམས་མྱོང་ཡང་ལེ་ཤ་ཐོན་དོ་བཟུམ་སྦེ་བཤད་ཐོ་བཏང་མི་ཨ་ནི་སྦེ་གོཝ་མས་ཟེར། ཏེ་རང་གི་རྒྱལ་ཁབ་ནང་མེན་པར་རོགས་ཀྱི་རྒྱལ་ཁབ་ནང་ཡང་ཨ་ནི་བཟུམ་མའི་གི་གནས་སྟངས་རེ་ཤར་འབད་བ་ཅིན་དེ་ཡང་སེམས་མི་བཏུབ་པས་མནོ། ཨིན་རུང་ད་ལྟོ་བློ་བཙོང་བདའ་ཆགས་སྦེ་འདི་གནམ་མེད་ས་མེད་འབད་འབདཝ་མེད་སྨོ་ལགས། ཨིན་རུང་ཡང་འདི་ཚུ་གོ་བརྡ་གོ་ལས་ར་ང་བཅས་ཆོས་སྡེ་ཟེར་བའི་སྒང་ལས་གཅིག་ཨིན་ཟེར། ག་ར་རང་གི་རྒྱལ་ཁབ་ནང་ལས་བསགས་ཏེ་གི་སྦེ་ནཱ་ཆོས་ཚོགས་འབད་ས་སོ་སོ་བཙུགས་པའི་དེ་གི་འབད་ཐངས་བྱ་ཐངས་འདི་ཅོག་ར་འཐད་ཟེར། ཨ་ནི་བཟུམ་མའི་གི་ཐབས་ཤེས་གནས་སྐབས་སྒྲིག་སྟེ་གི་སྦེ་མར་ཡོད་མི་མི་སྡེ་ཚུ་ལུ་རྣམ་རྟོག་འདྲ་མི་འདྲ་བཙུགས་མ་དགོཔ་ཅིག། ཏེ་རང་ཆོས་སྡེ་ར་འབད་རུང་སྐྱིད་ཏོང་ཏོ་སྡོད་ཚུགས་པའི་གི་ཐབས་ཤེས་གནས་སྐབས་ཅིག་སྟོན་དགོཔ་ཁག་ཆེཝ་སྦེ་ང་བཅས་ར་གི་བསམ་འཆར་ཨིན། ཨ་ནི་སྦེ་མཇལཝ་མས་ཟེར། ཏེ་དེ་ཐབས་ཤེས་གནས་སྐབས་ཅིག་ག་ཅི་སྟོན་ཏེ་གི་སྦེ་ནང་དུ་མཐུན་འབྲེལ་དང་མཉམ་འབྲེལ་ལས་ཁག་ཆེ་ཟེར། ལགས་སོ། ད་ཨ་ནི་ད་ལྟོ་ནཱ་གི་ལན་འདི་ཐད་ཀར་སྦེ་མ་ཞུ་བའི་སྔོན་མ་ང་གིས་ད་རིས་ང་GMCགི་བོ་ལན་ཊི་ཡར་གྱི་ལས་རིམ་ནང་ལུ་བཅའ་མར་གཏོགས་པའི་གི་ཉིནམ་དང་པམ་ནང་ལུ་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་ཅིག་དྲན་ཡི་ལགས། ཨ་ནི་མི་དབང་མངའ་བདག་རིན་པོ་ཆེ་གི་བཀའ་སློབ་དྲན་མི་འདི་ནཱ་ཚར་གཅིག་ཞུ་གེ་ཟེར་མནོ་ཡི་ལགས། ག་དེ་སྦེ་གསུངས་ཡི་གོ་ཟེར་བ་ཅིན་མི་དབང་མངའ་བདག་རིན་པོ་ཆེ་གིས་དཔེ་ཅིག་བཞག་སྟེ་གི་སྦེ་གསུངམ་མས་ལགས། མི་དབང་མངའ་བདག་རིན་པོ་ཆེ་གིས་དུས་ཚོད་ཅིག་ཁར་ང་ཕོ་ཊོ་གར་ཕར་ཟེར་ཁོང་པར་ཆས་པར་བཏབ་མི་གི་ཕི་ལིབ་སྡེ་ཚན་ཅིག་དང་གཅིག་ཁར་མཇལ་ཡི་ཟེར་གསུངམ་མས་ལགས། ཕི་ལིབ་ཅིག་དང་གཅིག་ཁར་མཇལ་སྦེ་འབདཝ་ད་ལུ་GMCའདི་གི་སྐོར་ལས་དྲི་བ་གནངམ་མས་ཟེར། ཏེ་བིལ་ཌིང་འདི་ཚུ་རྐྱབ་སྟེ་གནམ་མེད་ས་མེད་གསེར་ཁྲི་སྦོམ་སྦེ་བཟོ་སྦེ་འབད་ནི་གི་འཆར་གཞི་ཨིན་ན་ཟེར། ཏེ་ཨ་ནི་སྦེ་ཕི་ལིབ་ཚུ་གིས་ཨ་ནི་སྦེ་དྲིཝ་མས་ཟེར་མས་ལགས། ཏེ་ཨ་ནི་སྦེ་དྲིཝ་མས་ཟེར་མས་ལགས། དེ་ལས་མི་དབང་མངའ་བདག་རིན་པོ་ཆེ་གིས་བཀའ་སློབ་ག་དེ་སྦེ་གནང་ཡི་གོ་ཟེར་བ་ཅིན་ཨ་ནི་སྦེ་གནངམ་མས་ལགས། བིལ་ཌིང་རྐྱབ་གནམ་མེད་ས་མེད་གསེར་ཁྲི་སྦོམ་སྦེ་བཟོ་སྦེ་འབད་མི་འདི་ངེ་གི་དམིགས་ཡུལ་མེན་ཟེར། GMCཟེར་མི་གི་ནང་ལུ་དགོ་པའི་གི་གསང་སྔགས་རྡོ་རྗེ་ཐེག་པའི་གི་སྟོན་པ་འདི་ང་བཅས་ད་ལྟོ་ལས་ར་སྒྲུབ་སྟེ་ཡོད་ཟེར། ང་བཅས་ཕ་མེས་ཀྱི་སྐབས་ལས་ར་སྔོན་མ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་གིས་བསྟན་པའི་གི་སྐབས་ལས་ར་ང་བཅས་ཆ་ཁྱབ་དང་གཅིག་ཁར་ཡོད་ཟེར་གསུངམ་མས་ལགས། ཏེ་ང་ག་ཅི་གསུང་མི་ནི་གི་རྩིས་ཨིན་ན་ཟེར་མནོ་བསམ་བཏང་ཡི་ལགས། མི་དབང་མངའ་བདག་རིན་པོ་ཆེ་གིས་ག་ཅི་གསུང་ནི་གི་རྩིས་ཨིན་ན་ཟེར་མནོ་བསམ་བཏང་ཡི་ལགས། བཏང་མི་གི་སྐབས་དེ་ནང་ལུ་མི་དབང་མངའ་བདག་རིན་པོ་ཆེ་GMCའདི་ང་བཅས་གསརཔ་སྦེ་བཟོཝ་མེན། ང་བཅས་ར་ནང་ཡོད་ཟེར་གསུངམ་མས་ལགས། ང་བཅས་ར་ནང་ལུ་ཡོད་ཟེརཝ་ད་ག་ཅི་གསུངམ་སྨོ་ཟེར། ད་ལྟོ་ང་བཅས་ར་ཆ་ཁྱབ་འབྲུག་མི་ཆ་ཁྱབ་སྤྱིར་བཏང་ག་ར་གིས་འབད་མི་བྱམས་སྐྱོང་བྱམས་པ་དང་བརྩེ་བ་སྙིང་རྗེ་བྱང་ཆུབ་ཀྱི་སེམས་འདི་ང་བཅས་ར་གི་སེམས་ཁ་ལུ་ཡོད། ཨ་ནི་འདི་ར་གཞན་ལུ་སྤེལ་ཞིནམ་ལས་གཞན་བཅོ་ཁ་རྐྱབ་ནི་ཨིན་ཟེར། སོ་སོ་ཅིག་སྦེ་ཕར་ལས་ཁྱིམ་རྐྱབ་སྟེ་གི་སྦེ་བཟོ་བིལ་ཌིང་ཧོང་སྟེ་གི་སྦེ་བཟོ་ནི་གི་འཆར་གཞི་མེད་ཟེར། ཨ་ནི་གཙོ་བོ་འདི་སེམས་བཅོ་ཁ་རྐྱབ་ནི་གི་སྦེ་མའིནཌ་ཕུལ་ནེས་ཟེར་ཨིན་པས་ལགས། རྒྱུད་འདི་བཅོ་ཁ་རྐྱབ་ཞིནམ་ལས་ང་བཅས་ར་གི་རྒྱུད་གཤིས་ཀ་བཟང་དྲགས་འདི་གཞན་མི་ལུ་སྤེལ་ཞིནམ་ལས་གཞན་མི་བཅོ་ཁ་རྐྱབ་ནི། ང་བཅས་རྒྱལ་ཁབ་རྐྱངམ་ཅིག་མེན། གཞན་མི་གི་རྒྱལ་ཁབ་ཆ་ཁྱབ་སྦེ་མི་ང་བཅས་ཀྱི་སེམས་འདི་མཉམ་སྦེ་བཟོ་ནི་གི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨིན་པས་ལགས། ཨ་ནི་སྦེ་འབད་འབདཝ་ད་ལུ་ཨ་ནི་ལས་བརྟེན་ཏེ་གི་སྦེ་ང་གིས་མནོ་བསམ་ཅིག་ག་དེ་སྦེ་བཏང་ཡི་གོ་ཟེར་བ་ཅིན་ད་ལྟོ་མ་གཞི་ང་བཅས་ཀྱི་བོད་ཀྱི་མངའ་སྡེ་ནང་བཟུམ་ཅིག་ཆོས་ཚོགས་ལེ་ཤ་ཡོད་དེ་འབད་ས་ཅིག་རུང་མཉམ་འབྲེལ་དང་མཐུན་སྒྲིལ་གནམ་མེད་ས་མེད་ལེགས་ཤོམ་སྦེ་ར་ཡོད་ལགས། ད་ཅི་གི་ལས་རིམ་ཅིག་འགོ་འདྲེན་འཐབ་པ་ཅིན་ག་ར་གིས་དེ་ནང་ལུ་བཅའ་མར་ཅིག་གཏོགས། ཐ་ན་ཅ་ལ་ཉོ་ནི་ཅིག་ལས་འབད་ས་ཅིག་རུང་གྲོགས་རམ་འབད་ནི་ཅིག་ལས་འབད་ས་ཅིག་རུང་ག་ར་ང་བཅས་མཉམ་འབྲེལ་འབད་དེ་ར་ཡོད་ལགས། ཡོད་པའི་གི་ཁར་ལུ་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་བཀའ་སློབ་འདི་ཐུགས་བཞེད་གནང་དགོཔ་ཅིག་འདུག་ཟེར་མཇལ་ཡི་ལགས། ག་དེ་སྦེ་སྨོ་ཟེར་བ་ཅིན་ད་ལྟོ་GMCགི་ས་གོ་དེ་ནང་ལུ་ཡང་བླམ་རེ་རེ་གི་ཆོས་སྡེ་རེ་སྤྲུལ་སྐུ་རེ་རེ་གི་ཏེ་ཕོ་བྲང་རེ་བཞེངས་ནི་གི་འཆར་གཞི་ཨིན་པས་ལགས། ཨ་ནི་ག་དེ་སྦེ་བཞེངས་ཏེ་གི་ར་འབད་ས་ཅིག་རུང་ཕོ་བྲང་མ་འདྲཝ་མ་འདྲཝ་ག་དེམ་ཅིག་བཞེངས་བླམ་མ་འདྲཝ་མ་འདྲཝ་ག་དེམ་ཅིག་ཡོད་དེ་གི་ར་འབད་ས་ཅིག་རུང་ཨ་ནཱ་གི་ཐུགས་བསྐྱེད་འདི་གཅིག་སྦེ་འོང་དགོ་ཟེར། མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཨ་ནི་ཨིན་པས། ཨ་ནི་སྦེ་འབད་ནི་འདི་གིས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ར་གི་ཕ་མེས་ཀྱི་སྐབས་ལས་ར་སྒྲུབ་སྟེ་ཡོད་པའི་གི་གཤིས་ཀ་བཟང་ཤོས་ལས་རྒྱུ་འབྲས་དང་ཐ་དམ་ཚིག་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་ང་བཅས་ར་ནང་འཁོད་ནང་ལུ་མཐུན་ཏོག་ཏོ་སྦེ་སྡོད་དགོ་པའི་ཁར་ལུ་གཞན་མི་འཛམ་གླིང་ག་ར་ལུ་ང་བཅས་ཀྱིས་ཨ་ནི་ཤེས་ཡོན་འདི་སྤེལ་ཞིནམ་ལས་ག་ར་མཐུན་ཏོག་ཏོ་བཟོ་ནི་འདི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་ལྟ་བ་ཨིན་པས་ལགས། དེ་འབད་ནི་འདི་གིས་ད་ལྟོ་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་མར་ལུ་སྟབས་བདེཝ་མ་བདེཝ་ག་ནི་མེད། བླམ་ག་དེམ་ཅིག་བྱོན་ཏེ་གི་ར་འབད་ས་ཅིག་རུང་ང་བཅས་ར་གི་ཁ་ཐུག་ལས་ག་དེ་སྦེ་བརྩི་དགོ་བརྩིཝ་སྨོ་ཟེར་བ་ཅིན་སྐལ་བ་བཟང་པས་ཟེར་མནོ་ཡི་ལགས། ག་ཅི་སྦེ་ཟེར་བ་ཅིན་ང་བཅས་ར་སྐལ་བ་བཟང་པ་གིས་མ་གཏོགས་ད་སྔོན་མ་ང་འགོ་ཐོག་དང་པ་མར་འགྱོ་བའི་གི་སྐབས་དེ་ནང་ལུ་འབད་བ་ཅིན་བླམ་དེ་སྦེ་ཁྱབ་ཆེ་དྲགས་སྦེ་མ་བྱོན་པས་ལགས། བླམ་དག་པ་ཅིག་ལས་ཀྱིས་མ་བྱོན་པས། དེ་ལས་མར་ལུ་ཡང་ཆོས་དེ་སྦེ་ང་བཅས་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་མ་པ་ལས་ར་མིན་འདུག་ལགས། ཏེ་ང་བཅས་ད་ལྟོ་དཔལ་ལྡན་འབྲུག་པའི་ཆོས་ཚོགས་འདི་གི་འགོ་ཐོག་དང་པ་མར་གྱི་ལས་རིམ་འདི་འགོ་བཙུགས་པའི་གི་སྐབས་དེ་ནང་ལུ་ཏེ་ལྷ་ཁང་ཅིག་ནང་ལུ་ཅིག་རིང་ཟེར་སླབ་སྦེ་ང་བཅས་ཀྱི་ད་ལྟོ་ཁྲོམ་གྱི་མར་ལས་ག་འདྲ་ཅིག་དེ་ཅིག་འགྱོ་སའི་གི་ས་གོ་ནང་ལུ་ཏེ་རྒྱལ་བའི་གི་བཀའ་འགྱུར་གྱི་གསུང་རབ་འདུག་ལགས། དེ་འབདཝ་ད་ལུ་ཁོང་ལྷག་ནི་གི་ཁོང་ལུ་སྤོབས་པ་ར་མེད་པ་འདུག། ཏེ་ང་གིས་ང་བཅས་ཆ་ཁྱབ་ལྷག་ནི་གི་གོ་སྐབས་ཅིག་བྱིན་པ་ཅིན་ཁྱོད་ཆ་ཁྱབ་ཀྱིས་ལྷག་ནི་གོ་སྐབས་ཅིག་བྱིན་པ་ཅིན་ང་བཅས་ཀྱིས་ལྷག་གེ་ཟེར་འབད་འབདཝ་ད་ལུ་ ཁོང་གིས་ག་ཅི་གསུངམ་མས་ཟེར་བ་ཅིན་ཕྱི་གླིངཔ་ཚུ་གིས་ག་ཅི་གསུངམ་མས་ཟེར་བ་ཅིན་ག་གིས་ལྷག་ནི་སྨོ། ཨ་ནི་ལྷག་ཚུགས་ཚུགསཔ་གི་དགེ་སློང་ཡོདཔ་ཟེར་དྲིཝ་མས་ལགས། ཏེ་ང་གིས་ང་བཅས་འབྲུག་མི་སྤྱིར་བཏང་ག་ར་གིས་ཨ་ནི་ཆོས་ཀྱི་ལཱ་འདི་འབད་ཤིག། ལྷག་ནི་ཅིག་ནི་འདི་ག་གིས་ལྷག་ཤིག། དེ་འབད་ནི་འདི་ང་བཅས་ལུ་གོ་སྐབས་ཅིག་མ་ཅིག་ང་བཅས་འབྲུག་མི་ཚུ་གིས་ལྷག་ནི་ཨིན་ཟེར་འབདཝ་ད་ལུ་དེ་གི་ནངས་པ་ཨ་ནི་ཆོས་ཀྱི་པོ་ཏི་འདི་109འདུག་ལགས། ཨ་ནི་109ཡོད་མི་འདི་ང་བཅས་མར་ལས་མི་125དེ་ཅིག་འོང་སྦེ་རེ་རེ་གིས་དཔེ་ཆ་རེ་ལྷག་སྦེ་བཀའ་འགྱུར་རེ་བཤད་དེ་ང་བཅས་ཀྱིས་བསྡུ་རུབ་རུབ་སྦེ་ལྷག་པའི་གི་སྐབས་དེ་ནང་ལུ་ཁོང་གིས་ང་ལུ་ཝའི་གནམ་མེད་ས་མེད་བཀའ་དྲིན་ཆེ། ཨ་ནི་སངས་རྒྱས་ཀྱི་གསུང་རབ་ལྷག་ཚུགས་མི་ཨ་ནི་སྦེ་ཐོན་འོང་ཟེར་མནོ་བསམ་ར་མ་བཏང་ཟེར་ཁོང་ཡིད་ཆེས་བསྐྱེད་མི། ད་ཨ་ནི་ང་བཅས་ར་འབྲུག་མི་མི་ག་ར་ལུ་ཨ་ནི་ནང་པ་སངས་རྒྱས་པའི་གི་ས་བོན་འདི་འདུག་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཨ་ནཱ་ལས་གཞི་བཙུགས་འབད་འབདཝ་ཅིག་ཨིན་ལགས། ཏེ་ཨ་ནཱ་ལས་འགོ་བཙུགས་ཏེ་གི་སྦེ་ད་ལྟོ་ང་བཅས་ཀྱི་མི་ནང་ལུ་བླམ་ག་དེམ་ཅིག་བྱོན། ད་རྫོགས་ཆེན་གྱི་བླ་མ་བྱོན། དེ་ལས་བྱ་ཆེན་གྱི་བླ་མ་བྱོན། ག་ཅི་གི་བླ་མ་བྱོན་ཏེ་འབད་ས་ཅིག་རུང་ཆོས་ཨ་ནེམ་ཅིག་དར་ཁྱབ་འགྱོཝ་ད་ལུ་སངས་རྒྱས་ཀྱི་བསྟན་པ་འདི་དར་ཞིང་རྒྱས་མི་དེ་འབད་ནི་འདི་གིས་ང་བཅས་ར་བསོད་ནམས་བསགས་པའི་གི་ཞིང་ཨིན་མས་ཟེར་མནོ་དགའ་ཚོར་བསམ་སྦེ་སྦེ་ར་ཨ་ནེ་སྦེ་ར་ཨིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་བླ་མ། ནཱ་དོན་རྐང་ཚུགས་སྦེ་བྱོན་པ་གིས་མ་ཚད་བཀའ་སློབ་དང་ལམ་སྟོན་ཚུ་ཡང་མ་བཏུབ་བཏུབ་སྦེ་གནང་ཡི་ཟེར། མི་ནང་གི་ཆོས་ཚོགས་ཚུ་དང་ཆོས་སྡེ་ཁག་གི་གནས་སྟངས་ཚུ་ཡང་མ་བཏུབ་བཏུབ་སྦེ་བཤད་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར། ད་ལས་ཕར་ཡང་ཏེ་ནཱ་ནཱ་བཞུགས་མི་ཟེར་འབད་ནི་མིན་འདུག། ཕྱི་རྒྱལ་ཁབ་ཕྱག་ལཱ་གནང་མི་ཟེར་འབད་ནི་མིན་འདུག། འབྲུག་མི་གཅིག་ཨིན་པའི་གི་ཐ་དམ་ཟེར་ད་ལས་རྒྱུ་འབྲས་རྒྱལ་ཁབ་གཅིག་དང་མི་སེར་གཅིག་ཨིན་ཟེར་བའི་གི་ཐུགས་བཞེད་གནང་སྟེ་གི་སྦེ་ག་ར་མཐུན་ཏོག་ཏོ་དགའ་ཏོག་ཏོ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཅིག་རྒྱང་བསྒྲགས་ཀྱི་ཁ་ཐུག་ལས་ཕུལ་དོ་ཟེར། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཉིན་ལྟར་བཞིན་ཐོན་སྐྱེད་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དེ་འཕྲོ་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་ཐོན་སྐྱེད་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་དྲགས་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིན་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རེས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་སྒོ་དང་ཕྱི་ཕྱི་སྦེ་སྤེལ་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིན་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་1555ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་སྤེལ་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིན་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་ཐོན་སྐྱེད་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་ལུ་མཇལ་འཕྲད་གནང་ནུག། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གི་དུག་ཏི་སྤྱི་འོག་ནང་ལུ་ལོ་རེ་ཆ་ར་ཁྱིམ་གུང་པ་གཉིས་དང་གསུམ་དེ་རེ་གུང་སྟོང་ཐོན་དོ་ཡོདཔ་ལས་གཡུས་སྟོངམ་མི་ཐོན་ག་ཟེར་ས་གནས་དེ་ཁར་གྱི་མི་སེར་ཚུ་ཚ་གྱང་ལངས་ཏེ་འདུག། ཐིམ་ཕུག་ལུ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ཅིག་ནང་ལུ་འབྲུག་པའི་གི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ཚུགས་ཏེ་འདུག། དཔལ་སྒྲོན་གྱིས་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་རྫོང་ཁག་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་ལུ་མཇལ་འཕྲད་གནང་ནུག། སྤྱི་ལོ་2026ལོའི་རྒྱལ་སྲུང་ཤོ་ཐེངས་དང་པ་འདི་ཧེ་མའི་ཟླཝ་གི་སྤྱི་ཚེས་2ལས་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་གི་སྤྱི་ཚེས་30གི་ཚེ་མཇུག་བསྡུ་ནི་གི་ལས་རིམ་འདུག། ད་རེས་ཀྱི་ཤོ་ཐེངས་ནང་ཕྱིའི་རྒྱལ་ཁབ་ཚུ་ནང་ལས་ལོག་རྒྱལ་ཁབ་ནང་ལྷོད་མི་43བརྩིས་ཏེ་ཕོ་སྐྱེས་614དང་ཨམ་སྲུ་989གིས་རྒྱལ་སྲུང་སྦྱོང་བརྡར་ལྟེ་བ་བཞི་ནང་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཟླཝ་གསུམ་གྱི་ལས་རིམ་ནང་རྒྱལ་ཡོངས་ཤེས་རིག་གི་སྦྱོང་ཚན་དང་གཅིག་ཁར་རྒྱལ་གཞུང་དམག་སྡེ་ཚུ་གིས་འགོ་འདྲེན་འཐབ་མི་དམག་གི་གཞི་རྟེན་སྦྱོང་བརྡར་ཚུ་ཡང་འབད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་གཟུགས་སྟོབས་དང་ལུས་སྦྱོང་དེ་ལས་དམག་སྡེའི་དམིགས་བསལ་གྱི་སྦྱོང་བརྡར་དང་མཚོན་ཆ་ལག་ལེན་འཐབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་རྒྱལ་སྲུང་གི་སྦྱོང་བརྡར་འདི་ཡང་འབྲུག་པའི་ན་གཞོན་ཚུ་སྒྲིག་ཁྲིམས་དང་འགོ་ཁྲིད་དེ་ལས་གཅིག་མཐུན་དང་གཅིག་སྒྲིལ་གྱི་བརྩི་མཐོང་དང་འགན་འཁྲི་དེ་བཟུམ་སྦེ་ཐ་དམ་ཚིག་ཚུ་ཡོདཔ་བཟོ་ཐབས་ལུ་ཨིན་མས། དེ་དང་གཅིག་ཁར་རྒྱལ་སྲུང་ལས་རིམ་གྱིས་སྤྱི་ལོ་2024དང་2025གི་ཤོ་ཐེངས་ཚུ་བརྩིས་ཏེ་ད་ལྟོ་ཚུན་ཚོད་ན་གཞོན་8323ལུ་སྦྱོང་བརྡར་ཚུ་བྱིན་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། སྤུ་ན་ཁ་གླིང་མོ་ཁ་རྒེད་འོག་གི་རྒཔོ་གི་དུས་མིན་བཙག་འཐུ་ནང་ལུ་དོམ་པ་ལ་སྤྱི་འོག་ནང་ལས་སྐྱེས་ལོ་44ལང་མི་ཀུན་ལེགས་བསྟན་འཛིན་བཙག་འཐུ་གྲུབ་ནུག། དུས་མིན་བཙག་འཐུ་དེ་ཡང་ཧེ་མ་གི་རྒཔོ་དེ་དགོངསམ་ཞུ་ཡི་གི་ཤུལ་ལུ་བཙག་འཐུ་ལྷན་ཚོགས་ཀྱིས་ད་རེས་འགོ་འདྲེན་འཐབ་ཡོདཔ་ཨིན་མས། ད་རེས་འགོ་འདྲེན་འཐབ་ནུག། ཏེ་རྒཔོ་གི་དོན་ལུ་འདེམས་ངོ་གཉིས་ཐོན་ཡོདཔ་ད་རྒེད་འོག་དེ་ནང་ལུ་ཚོགས་རྒྱན་གྱི་ཐོ་བཀོད་འབད་མི་1318ཡོད་ས་ལས་286གིས་ཚོགས་རྒྱན་བཙུགས་ཡོདཔ་ཨིན་མས། རྒྱལ་ཁབ་ནང་ལུ་མི་སེར་ཚུ་ཕར་དང་ཚུར་གཞིས་སྤོ་འགྱོ་སྟེ་གུང་སྟོང་ཐོན་མི་གི་དཀའ་ངལ་འདི་ཧེ་མ་ལས་ར་ཡོདཔ་ཨིན་མས། ཏེ་བཀྲ་ཤིས་གཡང་རྩེ་འདུག་སྡེ་སྤྱི་འོག་ནང་ཡང་གུང་སྟོང་གི་དཀའ་ངལ་ཐོན་དོ་ཡོདཔ་ད་དེ་ཡང་ལོ་རེ་ཆ་ར་ཁྱིམ་གུང་པ་གཉིས་དང་གསུམ་གྱི་བར་ན་ལུ་གུང་སྟོང་ཐོན་དོ་ཡོདཔ་ཨིན་མས། ཡ་ལང་རྒེད་འོག་གི་འདུག་སྡེ་སྤྱི་འོག་ནང་ཉེ་འདབས་ཀྱི་སྣུམ་འཁོར་ལམ་ཁ་ལས་དུས་ཡུན་ཆུ་ཚོད་7 དེ་ཅིག་རྐང་སྟོང་སྦེ་འགྱོ་དགོཔ་ཨིན་མས། ཏེ་གཡུས་སྒོ་གཞན་ཁར་བཟུམ་སྦེ་ར་སྤྱི་འོག་འདི་ནང་ཡང་གུང་སྟོང་གི་དཀའ་ངལ་ཐོན་ཏེ་འདུག། སྤྱི་འོག་འདི་འབྲུག་དང་རྒྱ་གར་གྱི་ས་མཚམས་ཁར་ཨིནམ་ད་ལོ་10 དེ་ཅིག་གི་ཧེ་མ་སྤྱི་འོག་འདི་ནང་ཁྱིམ་གུང་པ་35 དེ་ཅིག་ཡོད་ས་ལས་ད་རེས་14 ལས་བརྒལ་མེདཔ་ཨིན་མས། ད་རེས་ཁྱིམ་དག་པ་ཅིག་ར་གུང་སྟོང་སྦེ་ལུས་ཡོད་ས་ལས་ལ་ལུ་ཅིག་རྙིངམ་ཐལ་ཡོད་པའི་ཁར་ཧོད་རྡུགས་ཀྱིས་སྤུབས་ཏེ་འདུག། ཏེ་གུང་སྟོང་གི་དཀའ་ངལ་ལས་བརྟེན་གཞི་རྟེན་གྱི་མཐུན་རྐྱེན་ཚུ་ཐོབ་ནི་ནང་ཡང་དཀའ་ངལ་འབྱུང་དོ་ཡོདཔ་ད་དེ་ཡང་སློབ་ཕྲུག་དེ་ཅིག་མེད་མི་ལུ་བརྟེན་སློབ་གྲྭ་ཆུང་བ་ཅིག་ཡོད་མི་འདི་ན་ཧིང་སྒོ་བསྡམ་དགོཔ་ཐོན་ནུག། ཨིན་རུང་སློབ་གྲྭ་འདི་ལོག་སྟེ་ཅིག་སྒོ་ཕྱེ་ཡོདཔ་ད་ད་རེས་སློབ་ཕྲུག་ལྔ་ལས་བརྒལ་མེདཔ་ཨིན་མས། དཀའ་ངལ་ཨ་ནི་ཝའི་ཐ་སོང་། ནཱ་ལུ་མི་སྡོད་མི་དེ་ཅིག་ར་མེད། མི་ཚུ་ནདཔ་ཐོན་མི་སྐབས་སྒལ་པར་འབག་སྟེ་སྣུམ་འཁོར་ལམ་ཁར་ཚུན་བསྐྱལ་དགོཔ་ད་འཕྲལ་འཕྲལ་སྐབས་ནདཔ་འབག་མི་མི་ར་ལངམ་སྦེ་མི་ཐོན། ནཱ་ལུ་ལཱ་འབད་ཚུགས་མི་མི་བཞི་ལས་བརྒལ་མེད། གཞན་མི་ག་ར་ཕམ་རྒན་རྒས་ཨིན། མི་ཚུ་གཞིས་སྤོ་འགྱོ་བའི་སྐབས་ཞིང་སྟོང་སྦེ་ལུས་ཏེ་ཡུདཔ་ཅིག་ལས་ཚལ་མ་ལུ་འགྱུར་སོངམ་མས། དེ་འབདཝ་ལས་རི་དྭགས་སེམས་ཅན་ཚུ་འོང་སྟེ་ལོ་ཐོག་གུ་གནོདཔ་བཀལཝ་མས། ཏེ་ཧེ་མ་འབད་བ་ཅིན་དེ་བཟུམ་མའི་དཀའ་ངལ་མེད། ང་ར་ཚོགས་པ་སྦེ་འགོ་དང་པ་ལཱ་འབད་བའི་སྐབས་ནཱ་ལུ་ཁྱིམ་གུང་པ་35 དེ་ཅིག་འདུག། ཨིན་རུང་ལོ་རེ་ཆ་ར་ཁྱིམ་གུང་པ་གཉིས་དང་གསུམ་སྦེ་གནས་སྤོ་འགྱོ་ནི་འགོ་བཙུགས་ཅི། ན་ཧིང་ར་ཁྱིམ་གུང་པ་གསུམ་སྟོངམ་ཐལ་ཅི། ཏེ་ད་རེས་ནཱ་ལུ་ཁྱིམ་གུང་པ་14 ལས་བརྒལ་མེད། ཏེ་སྤྱི་འོག་འདི་ནང་སོ་ནམ་གྱི་ལཱ་ལུ་གནོད་པ་མ་འབྱུང་ནིའི་དོན་ལུ་རྫོང་ཁག་ནགས་ཚལ་སྡེ་ཚན་ལུ་འབྲུག་རང་བཞིན་གནས་སྟངས་ཉམས་སྲུང་བློ་གཏད་མ་དངུལ་གྱིས་རྒྱབ་སྐྱོར་འབད་དེ་གློག་མེའི་ར་བ་བསྒོར་ནུག། རྒྱལ་ཁབ་ཅིག་ནང་ལུ་སྲིད་བྱུས་ཅིག་འོང་དགོཔ་འདི་ཏན་ཏན་ཨིན། ཨིན་དེ་ར་འབད་རུང་ད་ས་མཚམས་ཁར་ལུ་སྲིད་བྱུས་ད་སོ་སོ་ཅིག་འོང་དགོཔ་བཟུམ་ཅིག་སྦེ་མཇལཝ་ཨིན་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་ས་གི་ཁྲལ་འདི་ཚུ་ནང་འབད་རུང་ར་ད་ག་ཅི་མེན་ག་ཅི་ཨ་ཙི་ད་ས་མཚམས་ཁར་སྡོད་མི་ཚུ་ལུ་ཨིན་སེན་ཊིབ་ཆུང་ཀུ་རེ་འོང་དགོཔ་བཟུམ་སྦེ་མཇལཝ་ཨིན་མས་ལགས། ཏེ་ད་རེས་སྤྱི་འོག་འདི་ནང་གི་མི་སེར་ཚུ་ནམ་ཅིག་གི་ཚེ་གཡུས་འདི་སྟོངམ་མི་ཐོན་ག་ཟེར་ཚ་གྱང་ལངས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། བསམ་གྲུབ་ལྗོངས་མཁར་རྫོང་ཁག་བདེ་བ་ཐང་རྒེད་འོག་དགའ་སྐྱིད་གླིང་གཡུས་ཚན་ནང་ལུ་གཙང་སྦྲ་དང་ལྡན་མི་གི་འཐུང་ཆུ་བཀྲམ་སྤེལ་འབད་མི་དེ་གིས་བཟའ་ཚང་30 ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་འདུག། ཏེ་ཁོང་བཟའ་ཚང་ཚུ་ཡང་ལོ་དག་པ་ཅིག་གི་ཧེ་མ་གཞིས་ས་ནང་ལུ་འོང་ཡོདཔ་ཨིན་མས། ཁོང་ཆ་ཁྱབ་སྤྱི་ལོ་2024 ལུ་མར་ཐང་གཡུས་ཚན་ནང་ལས་གཞིས་གསར་ནང་འོང་ཡོདཔ་ད་དེ་ཡང་ཁོང་རའི་གཡུས་ཚན་གྱི་ས་ཆ་ཚུ་བརྟན་ཏོག་ཏོ་མེདཔ་ཐལ་བའི་ཤུལ་ལུ་ཨིན་མས། ཏེ་གཞིས་གསར་ནང་ལྷོད་པའི་ཤུལ་མ་ཆུ་བཀྲམ་སྤེལ་འདི་བརྟན་ཏོག་ཏོ་མེད་པའི་གདོང་ལེན་བྱུང་སྟེ་འདུག། ཨིན་རུང་འཕྲལ་ཁམས་ཅིག་ཁར་ཆུའི་ལས་འགུལ་ཅིག་མཇུག་བསྡུ་སྟེ་ཡོདཔ་ལས་གནས་སྟངས་འདི་ཡར་དྲག་སོང་སྟེ་འདུག། དེ་ཡང་ན་ཧིང་རྒེད་འོག་བདག་སྐྱོང་གིས་ཆུ་ལི་ཊར་30000 ཤོང་བའི་ཆུ་མཛོད་ཁང་ཅིག་དང་ཆུའི་རྐ་ལས་ཆུ་མཛོད་ཁང་ཚུན་ཆུ་དུང་ཀི་ལོ་མི་ཊར་3 དེ་ཅིག་འཐེན་ཡོདཔ་ཨིན་མས། དེ་བཟུམ་སྦེ་ཁྱིམ་གུང་པ་རེ་ལུ་ཆུའི་རྐ་ལི་རྐྱབ་ནི་གི་ལཱ་ཚུ་ཡང་འཕྲལ་ཁམས་ཅིག་ཁར་མཇུག་བསྡུ་སྟེ་འདུག། ད་རེས་ནཱ་ལུ་ཆུ་གི་དཀའ་ངལ་སྦོམ་སྦེ་མེད། དེ་འབདཝ་ལས་ཚོད་བསྲེ་གི་ལཱ་འབད་ནི་དང་སེམས་ཅན་ལུ་བྱིན་ནི་གི་དོན་ལས་ཆུ་མ་ལང་ལངམ་སྦེ་ར་ཡོད། ཨིན་རུང་འཕྲལ་འཕྲལ་ཆུའི་ཀ་ཁ་ལུ་སྟབས་མ་བདེཝ་ཐོན་པའི་སྐབས་ཆུ་མ་ལང་མི་དཀའ་ངལ་ཐོན་མས། ཧེ་མ་འབད་བ་ཅིན་ཆུ་འདི་ཐག་རིང་ས་ལས་འོང་སྟེ་ལག་ལེན་འཐབ་ཨིན། ཨིན་རུང་ད་རེས་ཆུ་འདི་སྒོའི་རྩ་བར་ར་སྟབས་བདེ་ཏོག་ཏོ་སྦེ་ལྷོད་དེ་ཡོད། ཧེ་མ་འབད་བ་ཅིན་ཆུ་མེད་པའི་དཀའ་ངལ་འདི་སྦོམ་སྦེ་ར་ཡོད། ཨིན་རུང་ཆུ་འདི་མ་ལང་ལངམ་སྦེ་ར་ཐོབ་སྟེ་ཡོད། ད་རེས་ཆུ་འདི་མ་ལང་ལངམ་སྦེ་ར་ཐོབ་སྟེ་ཡོད། དེ་གིས་སྦེ་ཚོད་བསྲེ་གི་ལཱ་ཚུ་འབད་ཚུགས་པའི་ཁར་སེམས་ཅན་ཚུ་ཡང་གསོ་ཚུགས་པས། ཏེ་དགའ་སྐྱིད་གླིང་གཡུས་ཚན་ནང་ཆུ་དུང་བཏོན་ནི་གི་དོན་ལས་བདེ་བ་ཐང་རྒེད་འོག་བདག་སྐྱོང་གིས་འགྲོ་སོང་དངུལ་ཀྲམ་ས་ཡ་གསུམ་དེ་ཅིག་བཏང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། སྤུ་ན་ཁ་བབ་རྒེད་འོག་ལྕགས་ཟམ་སྒང་ལུ་སྣུམ་འཁོར་ཅིག་འབོག་རིལ་གྱི་ཤུལ་ལུ་སྐྱེས་ལོ་60 ལང་མི་ཕོ་རྒྱས་ཅིག་ཤི་རྐྱེན་བྱུང་ཡོདཔ་ཨིན་མས། རྐྱེན་ངན་འདི་བྱུང་མི་གི་སྐབས་ལུ་སྣུམ་འཁོར་འདི་དགེ་ལེགས་ཕུག་ལས་ཐིམ་ཕུག་ལུ་འགྱོ་བའི་ལམ་ཁར་ཨིནམ་ད་དེ་སྒང་སྣུམ་འཁོར་འདི་ནང་ལུ་དེད་གཡོགཔ་དང་ཁོ་གི་ཨམ་སྲུ་དེ་ལས་གྱོང་མི་འདི་ཡོདཔ་ཨིན་མས། ཏེ་དེད་གཡོགཔ་དང་ཁོ་གི་ཨམ་སྲུ་འདི་སྨན་ཁང་ནང་ལུ་འབག་བསྐྱལ་ཡོདཔ་ད་ད་ལྟོ་གནས་སྟངས་ཚབས་ཆེན་མེདཔ་སྦེ་སྙན་ཞུ་འབད་ནུག། གནས་ཚུལ་ཡོདཔ་ཅིག་མི་ཚུ་དང་འཁྲིལཝ་ད་དེད་གཡོགཔ་འདི་གིས་ལམ་ཁ་ལུ་ནོར་མཐོང་མི་གི་ཤུལ་ལུ་སྣུམ་འཁོར་ཚད་འཛིན་འབད་མ་ཚུགས་པར་ཐུག་རྐྱེན་བྱུང་བྱུངམ་བཟུམ་ཅིག་འདུག་ཟེར་ཨིན་མས། ཏེ་གྱོང་མི་གི་ཕུངམ་འདི་ཁོ་ར་གི་བཟའ་ཚང་ལུ་རྩིས་སྤྲོད་ཡོདཔ་ཨིན་མས། སྤུ་ན་ཁ་སྟོད་ཝང་རྒེད་འོག་གི་བསམ་སྡིངས་ཁ་ལུ་ཏེ་ཚོང་དང་འབྲེལ་བའི་གི་ལཱ་འབད་མི་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ཁར་སྡོད་མི་ཚུ་གིས་སླབ་མི་ནང་ལུ་ཚོང་ལཱ་ཡར་དྲག་འགྱོ་སྟེ་ར་འབད་རུང་གཞི་རྟེན་ཐོན་སྐྱེད་ཚུ་རྒྱ་སྐྱེད་མ་འབད་བར་ཡོད་ཟེར་ཨིནམ་ལས་ཉེན་སྲུང་གི་ཚ་གྱང་ཡོད་ཟེར་བཤད་ཅི། ཧེ་མ་སྤྱི་ལོ་1980ལུ་བསམ་སྡིངས་ཁ་ལུ་ཚོང་ཁང་10ལས་བརྒལ་མེདཔ་ཨིན་རུང་ད་རེས་ཚོང་ཁང་15དེ་ཅིག་ཡོདཔ་ཨིན་མས། ཏེ་རྒྱུན་འགྲུལ་འཐབ་མི་ཚུ་གིས་ས་གནས་འདི་ཁར་སྒུག་སྡོད་ཞིནམ་ལས་ཉོ་དགོཔ་བཅའ་དགོཔ་ཚུ་ཉོ་སྟེ་འབག་དོ་ཡོདཔ་ཨིན་མས། ཨིན་རུང་ལམ་གྱི་གནས་སྟངས་ལེགས་ཤོམ་མེད་མི་ལས་བརྟེན་དཀའ་ངལ་ཐོན་དོ་ཡོདཔ་སྦེ་བཤད་ཅི། དེ་ཡང་ལམ་འདི་ཁར་ཧོ་ཀ་ལེ་ཤ་ཡོད་པའི་གུ་བྱཱར་ཆརཔ་རྐྱབ་པའི་སྐབས་ཆུ་འཁྱིལ་ཏེ་སྡོད་ནི་དང་དགུན་ཐལཝ་གིས་འདྲེན་མི་ཚུགས་དོ་ཡོདཔ་ཨིན་མས། དེ་འབདཝ་ལས་ས་གནས་འདི་ཁར་སྡོད་མི་ཚུ་ལུ་སྟབས་མ་བདེཝ་ཐོན་དོ་ཡོད་པའི་ཁར་ལོ་ཐོག་ཚུ་ལུ་ཡང་གནོད་དོ་ཡོདཔ་ཨིན་མས། དེ་དང་གཅིག་ཁར་སྣུམ་འཁོར་བཞག་སའི་ས་གོ་ལེགས་ཤོམ་མེདཔ་ལས་ཉེན་སྲུང་གི་ཚ་གྱང་ཡང་ཡོད་ཟེར་ཨིནམ་ལས་མཐུན་རྐྱེན་ཚུ་ཡར་དྲག་གཏང་དགོ་པའི་ཞུ་བ་འབདཝ་ཨིན་མས། ཨ་ནི་སྦེ་གནམ་ཆརཔ་རྐྱབ་པའི་སྒང་ལས་ཏེ་ད་ནཱ་ལས་ཕར་སྒོ་ཁ་ལས་ཕར་ཏེ་མི་འགྱོ་ཚུགས་མི་ཚུགས་ག་རི་ཕར་དང་ཚུར་ཐོན་ཚུགས་མི་ཚུགས་སྦེ་ཏེ་ད་འདམ་དང་ཆུ་གིས་ཏེ་མར་གཙང་ཆུ་ནང་རྩལ་རྐྱབ་བཟུམ་སྦེ་ཆུ་འབག་ལོག་ལོག་ས་ར་སྡོད་དགོ་ཟེར་ཞུ་ནི་ལགས། ནཱ་འདི་ང་བཅས་ར་སི་ཀུལ་གྱི་འདི་ཏེ་ཉེ་འདབས་ཅིག་སྦེ་ཏེ་ཨ་ནཱ་ལས་འབད་ཞིནམ་ལས་ཏེ་ད་ཨ་ལུ་རྣོ་ཅོག་རྣོ་མི་མང་སྦེ་ཏེ་ཨ་ནི་ལུ་ཡང་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ང་བཅས་ག་ཏེ་གུ་ཏེ་འགྱོ་རུང་ཨ་ནི་ད་ལའིཊ་ཕྱི་ཁ་གི་ལའིཊ་ག་ར་ཨོན་འབད་བཞག་སྦེ་འགྱོ་དོ་ལགས། ག་ཅི་སྨོ་ཟེར་ན་ཉེན་ཁ་འདུག་ལགས། ད་རུང་ཨ་ནི་ག་རི་འདི་ཚུ་ཨ་ཙི་རེ་རོགས་ཀྱིས་ཨ་ནི་ད་ནཱ་ཚ་ཆུ་འགྱོ་སའི་ལམ་ཚ་ཆུ་འགྱོ་སའི་ག་ར་ནཱ་ལས་འཐོན་དགོ་པས་ལགས། ཇང་ཤན་འདི་ནཱ་འབད་ནི་འདི་གིས་ལགས། ག་རི་འདི་ཚུ་ཡང་ནཱ་ང་བཅས་འབད་སར་བཏངམ་སྦེ་བཞག་མས་པ་ལགས། ཨ་ནི་འབདཝ་ད་ད་རུང་མི་འདི་ཚུ་གིས་ཨ་ནི་ག་ཏེ་གུ་ཏེ་ལས་ཨ་ལུ་འདི་ཚུ་ཆང་འཐུང་ཨ་ནི་བཟུམ་འབདཝ་ད་ཕྱི་རུ་ནུབ་ཅིག་ཞག་མ་ཉལ་ནི་དེ་མས་པ་ལགས། སི་ཊིཊ་ལའིཊ་ཅིག་བཙུགས་ནི་ཟེར་ཧེ་མ་ལས་མ་པ་གསུམ་གསུམ་ས་ར་ཡོད་ལགས། ད་ལྟོ་ཚུན་ཚོད་མ་བཙུགས་ལགས། ཏེ་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། དེ་ནང་ལུ་མི་ད་རེས་འདི་ཨ་ཙི་དྲག་པས། ཏེ་ད་གནམ་དགུན་འདི་མི་ཏེ་ས་གོ་གཞན་ཁ་གཞན་ཁ་ལས་ང་བཅས་ཀྱིས་ཏེ་ད་རྒྱལ་ཁབ་ཀྱི་དུས་དང་བསྟུན་ཏེ་སྦེ་ང་བཅས་ཀྱིས་ཡར་རྒྱས་ཀྱི་གོང་འཕེལ་དང་འཁྲིལ་ཏེ་གི་སྦེ་འཆར་གཞི་ལེ་ཤ་འོང་པ་དང་དེ་ནང་ལཱ་འབད་མི་སོ་སོ་མ་འདྲཝ་མ་འདྲཝ་གཡུས་ཁ་སོ་སོ་གི་མ་འདྲཝ་མི་འོང་ཞིནམ་ལས་ཏེ་མི་ཏེ་དེ་ནང་ལུ་སྟབས་མ་བདེཝ་ལེ་ཤ་ཐོན་མས། དེ་ནང་ལུ་ང་བཅས་ཀྱིས་ཏེ་རྒྱབ་སྐྱོར་བཟུམ་ཅིག་སྦེ་ཏེ་ཁྲིམས་སྲུང་གི་ཁ་ཐུག་ལས་དེ་ནང་ལུ་ཏེ་ད་ག་ར་བཞག་མ་ཚུགས་ཏེ་འབད་རུང་ར་ཏེ་ད་མི་གསུམ་བཞི་དེ་ཅིག་ཏེ་གནང་ཚུགས་པ་ཅིན་ཏེ་བཞག་ས་གི་ས་གོ་དེ་ང་བཅས་ར་གིས་ཕུལ་གེ་ཟེར་མི་ཅིག་ཏེ་ན་ཧིང་ང་བཅས་རྫོང་ཁག་ཚོགས་འདུ་གི་ནང་ལུ་ཡང་ང་བཅས་དེ་སྦེ་ཞུ་བ་དེ་སྦེ་ར་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་གཅིག་ཁར་གཡུས་སྒོ་འདི་ཕོ་ཆུ་གི་རྩ་བ་འབདཝ་ལས་ཆུ་རུད་ཐོན་པའི་ཚ་གྱང་ཡང་ཡོད་ཟེར་ཨིན་མས། ཏེ་ཧེ་མ་ཆུའི་མཐའམ་བདའ་སྟེ་ཤིང་བཙུགས་ནི་དང་ར་བ་བསྒོར་ནི་གི་ལཱ་ཚུ་འབད་ཡོད་རུང་དེ་གིས་ཕན་མ་ཐོགས་ཟེར་བཤད་ཅི། ད་མེན་འདི་ར་ཨ་ནི་ལགས། ད་ཨ་ནི་ཉེན་ཁ་ག་ནི་ཡང་མེད་པའི་གི་ཏེ་དེམ་ཅིག་བཟོ་ཚུགསཔ་ཅིག་ཡོད། ཏེ་ང་བཅས་ཧེ་མ་ཡང་བསམ་འཆར་དེ་སྦེ་ར་ཞུ་སྟེ་དེ་སྦེ་ར་ཞུ་སྟེ་ར་ཡོད། རྒེད་འོག་ནང་ཡང་ཞུ་ཡི་སྨོ་ལགས། ད་ཨ་ནི་ཁ་ལུ་འདེམས་ངོམ་ཚར་ཁལ་གཅིག་ར་ཚར་ཁལ་གཅིག་ར་ཞུ་ཡི་ལགས། ཏེ་ད་རྫོང་ཁག་དང་ང་བཅས་རྒེད་འོག་ལུ་སླབ་ཞིནམ་ལས་ང་བཅས་ཀྱིས་ཏེ་ཉེན་སྲུང་ལྡན་པའི་བཟོ་ནི་དེ་ང་བཅས་ཀྱི་འགན་ཁུར་ནང་ཐེ་རན་ཆི་ནུག་ཟེར་ཞུ་ནི་སྦེ། ཨ་ནི་འབདཝ་ད་ལུ་ཏེ་དུས་ཅི་ང་བཅས་རྫོང་ཁག་ཚོགས་འདུ་གི་ཐེངས་བདུན་པ་རྫོང་ཁག་ཚོགས་འདུ་གི་རྐྱབ་པའི་ནམ་དུས་ལས་ང་བཅས་ནཱ་ལས་མར་ཆུ་བྱ་རྐྱབ་ནི་གི་ཏེ་ལས་འགུལ་ཨ་ནི་ཞུ་བ་ཡང་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ནཱ་གི་ཏེ་ཡར་རྒྱས་བཏང་ཏེ་ཕར་ལས་མར་གྱི་ཆུ་འོངམ་ད་ཡང་ཏེ་ང་བཅས་མི་ཚུ་ཡང་ཉེན་སྲུང་ལྡན་པའི་བཟོ་ནི་དེ་ཏེ་ང་བཅས་ག་ར་གྲ་སྒྲིག་སྦེ་ཏེ་ནཱ་ལོ་རྒྱུས་དེ་སྦེ་སླབ་སྟེ་ཡོད། ཏེ་ད་གཞུང་གི་ཁ་ཐུག་ལས་ང་བཅས་ལུ་ཏེ་མ་དངུལ་གནངམ་ཅིག་ང་བཅས་ཁ་ཐུག་ལས་ཏེ་ནཱ་གི་ཁྲོམ་འདི་དང་ཏེ་ཕར་ལས་མར་ཆུ་བྱ་རྐྱབ་ནི་དེ་གཅིག་ཁར་འབད་ཞིནམ་ལས་ཏེ་ཡར་རྒྱས་ཏེ་ལེགས་ཤོམ་སྦེ་བཏང་ནི་གི་འཆར་གཞི་དེ་སྦེ་སྒྲིག་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨིན་རུང་རྫོང་ཁག་བདག་སྐྱོང་གིས་གཡུས་སྒོ་འདི་ནང་ཟད་འགྲོ་དངུལ་ཀྲམ་ས་ཡ་གཅིག་བཏང་སྟེ་འཐུང་ཆུ་བཀྲམ་སྤེལ་ཡར་དྲག་བཏང་ཡོདཔ་ཨིན་མས། འགོ་དཔོན་ཚུ་གིས་སླབ་མི་ནང་ཤུལ་མའི་རྩིས་ལོ་ནང་ས་གོ་འདི་ཁར་སྣུམ་འཁོར་བཞག་སའི་ས་གོ་བཟོ་ནི་དང་མི་ལམ་དེ་ལས་གློག་མེ་བཙུགས་ནི་གི་དོན་ལུ་མ་དངུལ་དགོ་པའི་གྲོས་འཆར་བཙུགས་ནི་སྦེ་ཡོད་ཟེར་བཤད་ཅི། ཨིན་རུང་ད་རེས་བསམ་སྡིངས་ཁ་ཡན་ལག་ཁྲོམ་འདི་རྒྱ་སྐྱེད་འབད་ནི་གི་འཆར་གཞི་མེད་ཟེར་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གཞུང་གིས་སྤྱི་ལོ་2029ལས་ཕྱིའི་མ་རྩ་གཞི་བཙུགས་ནང་ལུ་དངུལ་ཀྲམ་ཐེར་འབུམ་500ལྷགཔ་ཅིག་དམིགས་ཏེ་བསྐྱེད་དོ་ཡོད་མི་དང་བསྟུན་ཏེ་མ་རྩ་གཞི་བཙུགས་ཀྱི་ཐབས་ལམ་གསརཔ་ཚུ་བཏོན་དོ་ཡོདཔ་ཨིན་མས། ཏེ་ཐབས་ལམ་འདི་བརྒྱུད་དེ་འབྲུག་པའི་གི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་དང་གཅིག་ཁར་འབྲེལ་བ་འཐབ་བཅུག་སྟེ་འདུག། དེ་ཡང་འབྲུག་ཌེན་ཟེར་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ནང་ལུ་དཔལ་ཚོང་དང་ཚོང་ལཱ་འབད་མི་ཚུ་གིས་ལས་འགུལ་10གྱི་གནས་སྐབས་ཚུ་ཌེན་མཱརཀ་གི་འཐུས་མི་སྡེ་ཚན་ཚུ་ལུ་གསལ་སྟོན་འབད་ནུག། འགྲན་བསྡུར་དེ་ནང་དཔལ་ཚོང་གི་ལས་རིམ་མཐར་འཁྱོལ་མི་ཚུ་གིས་ཨ་ལུ་བཅོལ་སྐྱོང་དང་ཕྱགས་སྙིགས་འཛིན་སྐྱོང་དེ་ལས་རང་ལུགས་ཀྱི་སྒྱུ་རྩལ་ཚུ་བརྩིས་ཏེ་ཚོང་ལཱ་འགོ་བཙུགས་ཀྱི་ལས་འགུལ་ལྔ་གི་གནས་སྐབས་ཚུ་གསལ་སྟོན་འབད་ནུག། ང་བཅས་འབྲུག་པའི་ན་གཞོན་འདི་ཚུ་མར་ཇི་ཨེམ་སི་དང་ཏེ་དེ་ལས་ནཱ་ཊེན་ཨེགསི་བྷུ་ཊཱན་སྨོ་ལགས། ཨ་ནི་གཉིས་འགོ་བཙུགསཔ་ད་ལུ་ཨ་ནི་གཉིས་བཟོ་ཚུགས་པའི་གི་ནུས་པ་བྱིན་ནི་གི་འགན་ཁུར་འདི་ང་བཅས་དཔལ་ཚོང་ལུ་ཕོག་སྟེ་ཡོད་པས་ལགས། ད་ཨ་ནི་བཟུམ་འབད་འབདཝ་ད་ལུ་ད་རེས་ཀྱི་ཕྱི་གླིངཔ་འདི་ཚུ་དང་གཅིག་ཁར་ལུ་ཚར་གཅིག་ཕྱེད་ཅིག་ ཁོང་འདི་ཚུ་ཕྱི་གླིངཔ་འདི་ཚུ་དང་ཕྱད་སྦེ་སྡོད་པའི་སྒང་ལས་ཕྱི་གླིངཔ་རུང་དོ་རུང་མ་རྩ་ཡང་སྤུས་ཚད་སྦེ་ཡོད་མི་ཉམས་མྱོང་ཡང་སྤུས་ཚད་ཡོད་མི་འདི་ཚུ་སྦེ་སྡོདཔ་ད་ང་བཅས་དཔེ་ལ་སོགས་ཁོང་འདི་ཚུ་དང་ཕྱད་བཅུག་སྦེ་སྡོད་པའི་སྒང་ལས་བསླབ་བྱ་ཨིན་རུང་ཏི་རུ་ཨིན་རུང་བྱིན་ནིའི་གོ་སྐབས་ལེ་ཤ་འདུག་པ་ལགས། ད་རུང་འགྲན་བསྡུར་དེ་ནང་ཨིན་ཝེསཊ་བྷུ་ཊཱན་ནང་ལས་ཚོང་ལཱ་འབད་མི་ལྔ་གིས་ཡང་གྲལ་ཁར་གཏོགས་ནུག། དེ་སྒང་ཁོང་ཆ་ཁྱབ་ཀྱིས་སྒོ་ནོར་གསོ་སྐྱོང་དང་རང་བཞིན་གྱི་སྨན་པའི་སོ་ནམ་ཐོན་སྐྱེད་དེ་ལས་ཉིན་དྲོད་ལས་བརྟེན་པའི་གློག་མེ་གསར་གཏོད་ཀྱི་ཐབས་ལམ་ཚུ་གསལ་སྟོན་འབད་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་དེ་བཟུམ་གྱི་ལས་རིམ་ལས་བརྟེན་ཁོང་རའི་གསར་གཏོད་ཚུ་གསལ་སྟོན་འབད་ཚུགས་པའི་ཁར་མ་དངུལ་གྱི་རྒྱབ་སྐྱོར་དང་ཉམས་མྱོང་ཚུ་ཐོབ་ནི་ནང་ཕན་སྦོམ་སྦེ་ར་ཐོགས་པས་ཟེར་ཨིན་མས། དེ་གིས་སྦེ་དུས་རབས་21པའི་དཔལ་འབྱོར་གྱི་མདུན་ལམ་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། ད་རང་གི་ཀམ་པ་ནི་བཟུམ་ཅིག་འབད་བ་ཅིན་ད་ཧེ་མ་ཆུང་ཀུ་སྦེ་འགོ་བཙུགས་ད་རྒྱ་སྐྱེད་འབད་ནི་གི་དུས་ཚོད་ལུ་རན་ཅི་པ་ལགས། ད་ཨ་ནི་ནང་ལུ་ད་མ་དངུལ་འདི་མང་སུ་ཅིག་དགོ་པས། དེ་ལས་རང་ལས་ཐོན་ཁུངས་གནམ་མེད་ས་མེད་འབདཝ་ད་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་འབདཝ་ད་ལུ་འདི་གནམ་མེད་ས་མེད་ཅིག་ལེགས་ཤོམ་མས་ཟེར་མནོཝ་མས་ལགས། ཏེ་རང་གིས་ད་ཟད་འགྲོ་བཏང་སྟེ་ཕྱི་ཁར་འགྱོ་དགོ་པ་ཅིན་གནམ་མེད་ས་མེད་འགྱོཝ་མས་ལགས་ཟད་འགྲོ། ཏེ་ཨ་ནི་མེན་པར་ནཱ་གཞུང་གིས་ནཱ་བཟུམ་གྱི་ནཱ་འབག་འོང་སྦེ་ཨ་ནི་ནཱ་ཕར་བཅའ་མར་གཏོགས་ཐོབ་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ཉིནམ་གཅིག་གི་འགྲན་བསྡུར་ནང་ཚོང་ལཱ་འབད་མི་ཚུ་གིས་ཁོང་རའི་གནས་སྐབས་ཚུ་མ་རྩ་གཞི་བཙུགས་འབད་མི་ཚུ་ལུ་གསལ་སྟོན་འབད་དེ་འགྲེལ་བཤད་ཚུ་རྐྱབ་ཡོདཔ་མ་ཚད་དྲི་བ་དྲིས་ལན་ཚུ་ཡང་འབད་ནུག། དེ་ལས་མ་རྩ་བཙུགས་ནི་ནང་དང་འདོད་ཡོད་མི་ཚུ་གིས་ཚོང་ལཱ་གི་གནས་སྐབས་ཚུ་མ་དངུལ་གྱི་རྒྱབ་སྐྱོར་འབདཝ་ཨིན་མས། ཏེ་འགྲན་བསྡུར་དེ་ནང་ལས་ལས་འགུལ་བཞི་གདམ་འཐུ་འབད་དེ་ཁོང་ཆ་ཁྱབ་ལུ་ཡུ་ཨེསི་ཌོ་ལར་2000་རེ་བྱིན་ནུག། དེ་དང་གཅིག་ཁར་འགོ་འདྲེན་འཐབ་མི་ཚུ་དང་འཁྲིལཝ་ད་ལས་རིམ་འདི་འགོ་བཙུགསཔ་ཅིག་ར་འབདཝ་ལས་འོས་འབབ་དང་ལྡན་པའི་ལས་འགུལ་ཚུ་གིས་མ་དངུལ་གྱི་རྒྱབ་སྐྱོར་དང་གྲོས་བསྟུན་གྱི་གོ་སྐབས་ཚུ་ཐོབ་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བ་ནང་ལུ་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་མཇལ་འཕྲད་གནང་ནུག། བཀྲ་ཤིས་གཡང་རྩེ་ཡར་ལང་རྒེད་འོག་གི་དུག་ཏི་སྤྱི་འོག་ནང་ལུ་ལོ་རེ་ཆ་ར་ཁྱིམ་གུང་པ་གཉིས་དང་གསུམ་དེ་རེ་ཁུངས་སྟོང་ཐོན་དོ་ཡོདཔ་ལས་གཡུས་སྟོངམ་མི་ཐོན་ག་ཟེར་ས་གནས་དེ་ཁ་གི་མི་ཚུ་ཚ་གྱང་ལངས་ཏེ་འདུག། ཐིམ་ཕུག་ལུ་འགོ་འདྲེན་འཐབ་མི་ཚོང་ལཱ་འགོ་བཙུགས་ཀྱི་འགྲན་བསྡུར་ཅིག་ནང་ལུ་འབྲུག་པའི་ཚོང་ལཱ་འབད་མི་ཚུ་ཌེན་མཱརཀ་གི་མ་རྩ་གཞི་བཙུགས་འབད་མི་ཚུ་དང་གཅིག་ཁར་འབྲེལ་བ་འཐབ་ཚུགས་ཏེ་འདུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་སྐྱེམས་ནད་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་གཉིས་པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་མི་ཁར་མར་ངོའི་དུས་བཟང་ཡང་ཕོགཔ་ལས་རྣམ་དཀར་དགེ་བའི་ལཱ་ཚུ་དང་ཏེ་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཏེ་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ཚུ་ལེགས་ཤོམ་འདུག། ཨིན་རུང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་3་དང་སྐར་མ་13་ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གསུམ་པའི་ཚེས་1་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཞི་རྒྱས་དབང་དྲག་གི་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་མནའམ་གཏོང་ལེན་འབད་ནི་དང་སྨན་སྦྱོར་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ཞིང་ཁར་སོན་བཏབ་ནི་རིག་གནས་ཡིག་རྩིས་ལྷབ་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་སེམས་ཤེས་ཀྱི་མོ་རྩིས་བལྟ་ནི་དང་ཏེ་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཏེ་ཉི་མ་ཆུ་ཚོད་1་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་རྒྱལ་གཞུང་འབྲུག་གི་འགག་སྡེའི་ཡིག་ཚང་ལྟེ་བའི་ས་ཁོངས་ནང་ལུ་HDPE ཌག་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་4པའི་སྤྱི་ཚེས་27ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལོ་པེ་ས་རང་བྱུང་ཐོན་སྐྱེད་མཐོ་རིམ་སློབ་གྲྭ་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དེ་ལས་ཤེས་རབ་རྩེ་ཨིན་པ་ཅིན་BSc in Life Science, BSc in Mathematics, BSc in Physics དང་Chemistry གི་དོན་ལུ་ཡོངས་འབྲེལ་འཛུལ་ཞུགས་འདི་སྤྱི་ཟླ་4པའི་སྤྱི་ཚེས་15ལས་སྤྱི་ཟླ་5པའི་སྤྱི་ཚེས་5ཚུན་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་སྤྱི་ལོ་2024ལོའི་སློབ་རིམ་12པ་མཐར་འཁྱོལ་མི་དང་འདས་པའི་ལོ་ཚུའི་སློབ་ཕྲུག་ཚུ་གིས་ཞུ་ཡིག་ཚུ་བཙུགས་གནང་ཟེར་མས། ཨིན་རུང་སློབ་ཕྲུག་ཚུ་མཐོ་རིམ་སློབ་གྲྭ་གཞན་མི་ཚུ་དང་འབྲུག་རྒྱལ་འཛིན་གཙུག་ལག་སློབ་སྡེ་ནང་ལུ་ཡོན་ཏན་སྦྱང་མི་ཨིན་པ་ཅིན་ཞུ་ཡིག་བཙུགས་མི་ཆོག་ཟེར་མས། སློབ་ཕྲུག་ཚུ་གིས་ཧེ་མ་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་ཡོངས་འབྲེལ་ནང་ལུ་ཁྱད་ཚད་བྱིན་མི་དང་འཁྲིལ་སློབ་གཉེར་གྲོགས་རམ་ཡང་ན་ཟད་འགྲོ་རང་གིས་བཏང་ཐོག་ལས་སྦྱང་བརྩོན་འབད་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། གདམ་འཐུ་ཚུ་སྤྱི་ཟླ་5པའི་སྤྱི་ཚེས་10ལས་19ཚུན་འགོ་འདྲེན་འཐབ་ནི་དང་དེའི་སྐབས་བརྡ་དོན་སྤྲོད་ལེན་གྱི་དོན་ལུ་རང་སོའི་འགྲུལ་འཕྲིན་ཚུ་རང་དང་མཉམ་བཞག་གནང་ཟེར་མས། ཞུ་ཡིག་ཚུ་www.rub.edu.bt དང་http://admission.rub.edu.bt ནང་ལུ་བཏང་རུང་བཏུབ་ཟེར་ཨིནམ་ད་ག་དེ་ཅིག་སྦེ་ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་པདྨ་རྡོ་རྗེ་ཡང་ན་བཟང་ཆུ་སྒྲོལ་མ་དང་གཅིག་ཁར་ཡིག་ཚང་གི་དུས་ཚོད་ཁར་2233654གི་ནང་ལུ་འབྲེལ་བ་འཐབ་གནང་ཟེར་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཁ་རེ་ཕུ་དང་ལྕམ་ཀུ་ནའི་ས་གནས་ས་ཁོངས་འཆར་གཞི་གི་དོན་ལུ་སྔོ་ལྗང་ཚུ་གི་ས་ཆ་ས་འཇལ་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་5པའི་སྤྱི་ཚེས་4ལས་འགོ་བཙུགས་ཏེ་སྤྱི་ཟླ་5པའི་སྤྱི་ཚེས་29ལུ་མཇུག་བསྡུ་ནི་ཟེར་མས། དེ་འབདཝ་ལས་ལཱ་ཚུ་ལེགས་ཤོམ་སྦེ་འབད་ཐབས་ལུ་སའི་ཇོ་བདག་ཚུ་སྔོ་ལྗང་སྦེ་འོང་དགོཔ་དང་ག་དེ་ཅིག་སྦེ་སྟབས་མ་བདེ་བར་འོང་མ་ཚུགས་པ་ཅིན་རང་སོའི་ངོ་ཚབ་ཚུ་ལག་རྗེས་དང་ཁྲིམས་ཐག་སྦྲགས་ཡིག་ཐོག་དབང་ཚད་ཅན་སྤྲོད་དེ་བཏང་གནང་ཟེར་མས། དེ་བཟུམ་སྦེ་སྔོ་ལྗང་དང་ཡང་ན་ངོ་ཚབ་མ་བཏང་པར་ཤུལ་ལས་སྟབས་མ་བདེཝ་རེ་ཐོན་པ་ཅིན་ཁྲོམ་སྡེ་གི་ཉེན་ཁ་མེད་པ་ཟེར་ཨིནམ་མ་ཚད་སའི་ཇོ་བདག་ཚུ་གིས་ས་འཇལ་དང་ས་མཚམས་བཅད་ནི་གི་དོན་ལུ་ཧྲག་ཧྲོག་ཚུ་བསལ་གནང་ཟེར་མས། ཚེས་གྲངས་ཚུ་གི་སྐོར་ལས་www.pinchom.bt ནང་ལུ་བཀོད་དེ་ཡོདཔ་ལས་དེ་དང་འཁྲིལ་མཇལ་གནང་ཟེར་ཨིནམ་ད་ཁ་གསལ་སྦེ་མཁྱེན་འདོད་ཡོད་པ་ཅིན་ལྕམ་ཀུ་ནའི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་ཁ་རེ་ཕུ་གི་དོན་ལུ་ཐག་པྲ་སཱད་བྷ་ཊ་རའི་དང་གཅིག་ཁར་17935462གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱི་ཟླ་4པའི་སྤྱི་ཚེས་19ལས་21ཚུན་ཉིན་གྲངས་གསུམ་གྱི་རིང་ལུ་ཟུར་རི་མཆོག་སྤྲུལ་རིན་པོ་ཆེ་དང་རྗེ་ཨེན་རིན་པོ་ཆེ་རྣམ་གཉིས་ཀྱི་དབུ་བཞུགས་ཀྱི་ཐོག་དགེ་སློང་དང་ཨ་ནེམ་ཞལ་གྲངས་200ལྷགཔ་ཅིག་གིས་ཐིམ་ཕུག་ཀུན་གསལ་ཕོ་བྲང་ལུ་ཀརྨ་པ་སྐུ་ཕྲེང་དང་པ་དཔལ་ལྡན་དུས་གསུམ་མཁྱེན་པའི་ཐུགས་དམ་ལྔ་ཚན་ལྔའི་གྲས་ལས་སྒྲོལ་མ་ལྷ་ལྔ་མའི་སྒྲུབ་ཆེན་ཚོགས་གནང་ནི་ཨིནམ་ལས་དད་མོས་ཅན་ཚུ་ཐུགས་སྨོན་གནང་བར་བྱོན་གནང་ཟེར་ཞུ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་གསལ་བསྒྲགས་འབད་མི་ནང་སྐད་ཆ་གཙོ་འཛིན་འགོ་དཔོན་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མིའི་མཐོ་རིམ་ཤེས་ཚད་ཡོད་པའི་ཁར་འབྲེལ་ཡོད་དངུལ་རྩིས་དང་ཚོང་འབྲེལ་དཔལ་འབྱོར་དེ་ལས་འཛིན་སྐྱོང་གི་ནང་ལུ་གཙུག་ལག་གོང་མའི་ཤེས་ཡོན་ཡོད་མི་ཚུ་ལུ་གོ་སྐབས་བྱིན་ནི་ཟེར་ཨིན་མས། ཁྱད་ཚད་ལྡན་མི་མི་ངོམ་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་1གི་ནང་འཁོད་བཙུགས་དགོཔ་དང་ཁ་ཚིག་འགན་ལེན་དང་ཞུ་ཡིག་འབྲི་ཤོག་ཚུ་nppf.org.bt ནང་ལས་ཕབ་ལེན་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་1777207 དང་32414་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ག་ར་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་འབད་བ་ཅིན་ཏེ་ང་བཅས་ར་ནཱ་བསམ་རྩེ་རྫོང་ཁག་ཏེ་རྣམ་རྒྱལ་ཆོས་གླིང་རྒེད་འོག་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་ནང་ལུ་འོང་སྟེ་གིས་སྦེ་ད་རྒེད་འོག་གི་གནས་སྟངས་ད་དེ་ནང་ལུ་གནས་སྟངས་ཟེརཝ་ད་ལུ་གཙོ་བོ་ར་ཏེ་ང་བཅས་ར་མཐུན་རྐྱེན་འདི་ཚུ་གསོ་བ་དང་ཤེས་རིག་དེ་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་གཞུང་ལས་གནང་མི་གི་མ་དངུལ་འདི་ཚུ་ཏེ་ཁོང་རྒེད་འོག་གི་ཁ་ཐུག་ལས་ག་དེ་སྦེ་ཕྱག་ལཱ་མཛད་དོ་ག། དེ་ཚུ་ཕྱག་ལཱ་མཛད་པའི་གི་ནམ་དུས་ལུ་ཏེ་འདི་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་བྱུང་དོ་ག། ཏེ་དོན་ཚན་འདི་གུ་ང་བཅས་ཀྱིས་ཏེ་དྲི་ལན་གྱི་ལས་རིམ་འདི་ཚུ་འབད་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་རྣམ་རྒྱལ་ཆོས་གླིང་ཏེ་རྒེད་འོག་གི་ཏེ་ཁྲི་འཛིན་ཏེ་རཏྣ་བྷ་དུར་ག་ལེ་དང་གཅིག་ཁར་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ཏེ་ད་རིས་ནཱ་རྣམ་རྒྱལ་ཆོས་གླིང་ཏེ་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་ང་བཅས་ར་སྤྱིར་བཏང་མཐུན་རྐྱེན་འདི་ཚུ་ད་མཐུན་རྐྱེན་ཟེརཝ་ད་ལུ་ད་ང་བཅས་ར་གི་གསོ་བ་དང་ཤེས་རིག་ལམ་འདི་ཚུ་ཨིན་མས་ལགས། ངོ་མ་ད་རྒེད་འོག་ནང་ལུ་ང་བཅས་ར་གི་ཏེ་གོང་འཕེལ་འགྱོ་དགོ་པ་ཅིན་འདི་ཚུ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ཏེ་ནཱ་ཏེ་སྤྱི་འོག་ནང་ལས་ཕར་ཡང་ཏེ་ག་དེ་སྦེ་ལྷོད་དེ་ཡོདཔ་ཨིན་ན་དང་པ་ར་ཨ་ནི་སྐོར་ལས་ཅིག་གསུང་གནང་ཟེར་ལགས། ལགས། དང་པ་ར་ད་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་འདི་བཟུམ་གྱི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལྷག་པར་དུ་ཏེ་འབྲུག་མི་བསོད་ནམས་ཅན་གྱི་སྐུ་མདུན་ལུ་ཏེ་ང་ར་གིས་དེ་སྦེ་ཏེ་ང་ར་གི་རྒེད་འོག་ནང་ལུ་ཏེ་འོང་འབབ་ཀྱི་ཏེ་ད་ལྟོ་ཚུན་ཚོད་ཀྱི་ཡར་རྒྱས་གོང་འཕེལ་གྱི་འདི་ཚུ་ག་དེ་སྦེ་འགྱོ་དེ་ཡོད་ག་གི་སྐོར་ལས་ཞུ་ནི་གི་གོ་སྐབས་ཐོབ་མི་འདི་ལུ་ཡང་བསྐྱར་དུ་སྐུ་གཟུགས་བཟང་པོ་དང་ག་ར་ལུ་ཉི་མ་བདེ་ལེགས་ཞུ་ནི་ལགས། ད་མ་པ་ང་ར་གི་ད་རྒེད་འོག་ནང་ལུ་ཏེ་ད་ལྟོ་ཚུན་ཚོད་གོང་འཕེལ་འགྱོ་འགྱོཝ་གི་སྐོར་ལས་མ་ཞུ་བའི་སྔོན་མ་ད་སྤྱིར་བཏང་ང་ར་གི་རྒེད་འོག་གི་གནས་སྟངས་ཅིག་ཞུ་དོ་ཅིག་འབད་བ་ཅིན་ལགས། ཏེ་ང་ར་གི་རྒེད་འོག་འབད་བ་ཅིན་ད་རྣམ་རྒྱལ་ཆོས་གླིང་ཏེ་བཀྲ་ཤིས་ཆོས་གླིང་དྲུང་ཁག་གི་འོག་ལུ་ཏེ་བསམ་རྩེ་རྫོང་ཁག་ནང་ཨིན་ཟེར་ཞུ་ནི་ལགས། ཏེ་བརྒྱ་ཆ་གི་ཐད་ལས་འབདཝ་འདྲཝ་ཅིག་འབད་བ་ཅིན་ཏེ་ད་128དེ་ཅིག་སི་ཀོ་ཡར་ཀི་ལོ་མི་ཊར་དེམ་ཅིག་ཨིན་ཟེར་ཞུ་ནི་ལགས། ཏེ་ཧ་ལམ་ཅིག་བསམ་རྩེ་རྫོང་ཁག་ནང་ལས་ཧ་ལམ་ཅིག་སྦོམ་ཚ་ཅིག་གི་གྲལ་ཁར་ཚུདཔ་ཨིན་ཟེར་ཞུ་ནི་ལགས། ཏེ་ལྷོ་ཁ་ཐུག་ལུ་འབད་བ་ཅིན་རྒྱ་གར་དང་དེ་ལས་བཀྲ་ཤིས་ཆོས་གླིང་ རྒེད་འོག་ཨིན། དེ་ལས་ཤར་ཁ་ཐུག་འབད་བ་ཅིན་གསང་སྔགས་ཆོས་གླིང་ཡར་ནུབ་ཁ་ཐུག་འབད་བ་ཅིན་ཧཱ་རྫོང་ཁག་ཅིག་ཞུ་ནི་ལགས། ཏེ་དེ་ལས་ཏེ་ང་བཅས་ར་ནཱ་མི་རློབས་ཀྱི་ཐད་འབད་བ་ཅིན་མི་རློབས་ཧ་ལམ་ཅིག་སྟོང་ཕྲག་ལྔ་དེམ་ཅིག་ཞུ་ནི་ལགས། མི་རློབས་ཀྱི་ཐད་འབད་བ་ཅིན་ཏེ་སྤྱི་འོག་འབད་བ་ཅིན་སྤྱི་འོག་ལྔ་དེ་ཅིག་ཞུ་ནི་ལགས། ཏེ་འདི་ནང་ན་ལུ་ཏེ་སློབ་གྲྭ་ཏེ་ལྟོ་ཐོབ་ཀྱི་སློབ་གྲྭ་ཅིག་དེ་ལས་ཏེ་གཅིག་འདི་ཏེ་ཧབ་བོར་ཌིང་ཟེར་སླབ་སྦེ་ཏེ་ཨ་ནི་བཟུམ་གྱི་སློབ་གྲྭ་གཉིས་དེ་ཅིག་ཞུ་ནི་ལགས། འདི་གི་འོག་ལས་ང་བཅས་ཀྱི་ཏེ་ECCD ཟེར་སླབ་སྦེ་ཏེ་རོགས་མ་པ་ད་ལྟོ་གཞུང་གི་ཏེ་ཐུགས་སྨོན་དང་དེ་ལས་རོགས་ཁོང་གི་རྒྱབ་སྐྱོར་ལས་བརྟེན་ཏེ་གིས་སྦེ་ཧེ་མ་ཡང་རོགས་ཁོང་གི་ཁས་བླངས་གསལ་བསྒྲགས་ནང་ཡང་ཅིག་འདི་གིས་སྦེ་འདུག། ཏེ་ཁོང་གི་ཁ་ཐུག་ལས་ཏེ་སྤྱི་འོག་རེ་རེ་ནང་ལུ་གཞན་དེ་ཅིག་ཏེ་གཞུང་གི་ཁ་ཐུག་ལས་སྤྱི་འོག་རེ་རེ་ནང་ལུ་ཏེ་སློབ་གྲྭ་རེ་རེ་གནང་ནི་གི་ཁས་བླངས་ཡོད་དེ་འབད་རུང་རོགས་གཞུང་གི་ཁ་ཐུག་ལས་ཏེ་སྤྱི་འོག་རེ་རེ་ནང་ལུ་ཏེ་ཨ་ལུ་གཅེས་སྐྱོང་ལྟེ་བ་རེ་རེ་དེ་སྦེ་གནང་སྟེ་གིས་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་དེ་བཟུམ་སྦེ་གསོ་བ་གི་ཐད་ཁར་འབད་བ་ཅིན་གསོ་བ་གི་ང་བཅས་ར་ནཱ་ལུ་ཏེ་PHC ཟེར་སླབ་སྦེ་པ་རའི་མ་རི་ཧེལཐ་འདི་ཅིག་ཡོད་ཞུ་ནི་ལགས། འདི་གི་འོག་ལས་འདི་ནང་ལུ་ORC ཟེར་སླབ་སྦེ་སྤྱི་འོག་རེ་རེ་བཞིན་དུ་སྦེ་རོགས་ORC རེ་རེ་ཡོད་ཞུ་ནི་ལགས། ལགས་ལགས། ད་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་ནཱ་གི་ཁ་ཐུག་ལས་ཏེ་གསུངས་པའི་བར་ད་ལུ་རྣམ་རྒྱལ་ཆོས་གླིང་གི་ཏེ་རྒེད་འོག་བཟུམ་ཅིག་ལུ་འབད་བ་ཅིན་ཏེ་སྤྱི་འོག་ལྔ་འདུག་ཟེར། ཏེ་སྤྱི་འོག་ལྔ་གི་གྲས་ལས་ད་ང་བཅས་ར་གི་ཐག་རིང་ས་འདི་ར་ཏེ་ང་བཅས་ར་རྒྱལ་པོ་ཤིང་ས་གཙང་ས་གི་སྤྱི་འོག་འདི་ཨིན་མས་ཟེར། ནཱ་ལས་ཏེ་རྒེད་འོག་ལྟེ་བ་ནང་ལས་འབད་བ་ཅིན་ཏེ་ལམ་ཀི་ལོ་མི་ཊར་25དེ་ཅིག་ཨིན་མས། ད་འདི་འབདཝ་ད་ལུ་ད་འདི་ནང་ལུ་ང་བཅས་ར་སྤྱི་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་ལམ་ཅིག་གནམ་མེད་ས་མེད་ལེགས་ཤོམ་མེད་པའི་དཀའ་ངལ་འདི་ནང་དུ་ནི་ལས་གནམ་བྱཱར་གྱི་སྐབས་ལུ་ཏེ་ཆརཔ་རྐྱབ་པའི་གི་དུས་ཚོད་ཁར་ཏེ་ལམ་ཆ་ཅིག་སྐབས་ར་ལམ་ཆད་དེ་མ་ཐོན་པའི་གི་གནས་སྟངས་ནང་འགྱོ་དོ་ཨིན་མས་ཟེར། ད་འདི་འབདཝ་ད་ལུ་འདི་ནང་ལུ་ཏེ་འཆར་གཞི་ལམ་ལུགས་རེ་ཏེ་སྒྲིག་རེ་ག་དེ་སྦེ་ནཱ་བུ་གི་ཁ་ཐུག་ལས་མཛད་དོ་ག་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་རོགས་སྤྱི་འོག་རེ་རེ་བཞིན་དུ་ག་རི་ལམ་སོ་ནམ་ཞིང་ལམ་ཟེར་སླབ་མི་འོང་ལགས། ཏེ་སོ་ནམ་ཞིང་ལམ་འདི་སྤྱི་འོག་རེ་རེ་བཞིན་དུ་ག་ར་ཐེམ་ཐེ་ཁ་ལས་ཕར་ཡོད་དེ་གིས་སྦེ་ཞུ་ནི་ལགས། དེ་འབདཝ་ད་ལུ་གཡུས་སྒོ་རེ་རེ་བཞིན་དུ་འདི་ག་ར་ནང་ལུ་ཚབ་འབད་དེ་མེད་ཞུ་ནི་ལགས། མ་པ་སྤྱིར་བཏང་ང་བཅས་ནཱ་རྣམ་རྒྱལ་ཆོས་གླིང་རྒེད་འོག་བཟུམ་ཅིག་ནང་འབད་བ་ཅིན་སྤྱིར་བཏང་གཡུས་སྒོ་འབད་བ་ཅིན་11དེ་ཅིག། དེ་འབདཝ་ད་ལུ་འདི་གི་ནང་ན་ལུ་གཡུས་སྒོ་ཆུང་ཀུ་ཆུང་ཀུ་སྦེ་སྦེ་ཏེ་ཚམ་ཚིམ་རེ་སྦེ་སྦེ་གཡུས་སྒོ་40དེ་ཅིག་ཞུ་ནི་ལགས། ཨ་ནི་འབདཝ་ད་ལུ་སྤྱི་འོག་ནང་ལུ་འདི་ག་ར་ཚབ་སྦེ་དེ་འབདཝ་ད་ལུ་གཡུས་སྒོ་རེ་རེ་བཞིན་དུ་འདི་ཚབ་སྦེ་མེད་ཞུ་ནི་ལགས། ད་དཔེ་འབད་བ་ཅིན་ཡར་ལུ་མཐའ་མཇུག་གི་སྤྱི་འོག་འབད་བ་ཅིན་རྒྱལ་པོ་ཤིང་ས་གཙང་ས་སྤྱི་འོག་ཟེར་སླབ་ཨིན་ལགས། ཨ་ནི་འབདཝ་ད་ལུ་ཨ་ནི་གི་སྤྱི་འོག་ནང་ལུ་འདི་གཡུས་སྒོ་གཉིས་ཡོད་ཞུ་ནི་ལགས། ཏེ་ཨ་ནི་གཡུས་སྒོ་གཉིས་ཡོད་ས་གི་ནང་ལུ་གཡུས་སྒོ་གཅིག་ནང་ལུ་འདི་རོགས་གུང་པ་རེ་རེ་བཞིན་དུ་སོ་ནམ་ཞིང་ལམ་ཡོད་དེ་གིས་སྦེ་ཡོད། ཏེ་སོ་སོ་གཡུས་སྒོ་འདི་ནང་འདི་ད་ལྟོ་ཏེ་སོ་ནམ་ཞིང་ལམ་བཏོན་མི་ག་ཨིན་ཞུ་ནི་ལགས། ཨ་ནི་འབདཝ་ད་ལུ་མ་པ་གནམ་དགུན་འདི་གནམ་མེད་ས་མེད་སྟབས་མ་བདེཝ་མི་ཐོན་མས་ཞུ་ནི་ལགས། དེ་འབདཝ་ད་ལུ་གནམ་བྱཱར་གྱི་སྐབས་ལུ་ཆརཔ་ཤུགས་འབབ་སྟེ་ཆརཔ་འདི་ཤུགས་སྦེ་རྐྱབ་པའི་སྒང་ལས་ཏེ་སོ་ནམ་ཞིང་ལམ་ཨིན་པས། ཏེ་ད་ལྟོ་གནམ་མེད་ས་མེད་གམ་མ་འགྱོ་བས། ཨ་ནི་འབདཝ་ད་ལུ་ཏེ་འཕྲལ་འཕྲལ་སྐབས་ར་ཏེ་ལམ་ཆད་འགྱོཝ་མས་ཞུ་ནི་ལགས། ཨ་ནི་འབདཝ་ད་ལུ་ལམ་ཆད་འགྱོ་ཡི་གི་ཤུལ་ལས་ང་བཅས་ར་ནཱ་རྒེད་འོག་གི་ཁ་ཐུག་ལས་ལོ་གནམ་ས་ར་ང་བཅས་ར་གི་ཁ་ཐུག་ལས་མ་དངུལ་བཀལ་ནི་ཡོདཔ་ལགས། ཏེ་ས་འབྲུག་གི་མ་དངུལ་བཀལ་ནི་ཨ་ནི་མ་དངུལ་འདི་ང་བཅས་ཀྱིས་འདི་ནང་ལུ་དུས་ཐོག་ལས་ར་ང་བཅས་ཀྱིས་ཨི་མི་ཌི་ཡེཊ་ལི་ང་བཅས་ཀྱིས་ནཱ་ཨེག་ཛི་ཀིའུཊ་འབད་ཁོང་ལུ་ཏེ་ག་རི་ཐིའུ་སྦེ་འགྱོ་ནི་ཞུ་ནི་ལགས། ད་ད་རིས་ནཱ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་མི་སེར་འདི་ཚུ་གི་ཁ་ཐུག་ལས་ད་ང་བཅས་ར་སོ་ནམ་གྱི་ལཱ་ག་ཅི་བཟུམ་ཅིག་ནང་ར་ཏེ་ཤུགས་བཏོན་དོ་ག་ཟེར་མི་ཅིག་ལགས། མ་པ་ང་ར་གི་རྒེད་འོག་བཟུམ་ཅིག་འབད་བ་ཅིན་ཨ་ཙི་ཅིག་མར་ཧོ་ལས་རྒྱ་གར་རྒྱལ་ཁབ་སྦེ་ཡར་ལྟག་ལས་ཏེ་ཧཱ་རྫོང་ཁག་གི་འདི་གི་སྦུག་ནང་ལུ་སྦེ་འབདཝ་ད་ལུ་ཏེ་ནཱ་གི་གནས་སྟངས་འདི་ཨ་ཙི་མ་འདྲཝ་མ་འདྲཝ་ཆ་ཅི་ཡོད་པ་ལགས། ཏེ་ཨ་ནི་འབད་བ་ད་དཔེ་འབད་བ་ཅིན་ནཱ་ཨ་ཙི་ལྷོ་ཁ་ཐུག་འབད་བ་ཅིན་རོགས་མང་ཤོས་ཅིག་གིས་ར་འོང་འབབ་འདི་ཏེ་རྡོ་མ་དང་དེ་ལས་ལ་ལུ་གིས་ལྕང་ལ་ཡང་རྐྱབ་འོང་ཞུ་ནི་ལགས། ཏེ་ཡར་ལུ་འབད་བ་ཅིན་ཏེ་རོགས་མང་ཤོས་ཅིག་གིས་ར་ལྕང་ལ་རྐྱབ་ནི་མེད། སྤྱི་འོག་ཅིག་ནང་འདི་མ་པ་ལས་ར་ལྕང་ལ་འདི་ཚུ་མ་པ་ལས་ར་རྐྱབ་ནི་མེད་ཞུ་ནི་ལགས། འདི་ནང་ལུ་འདི་ཁོང་གི་འོང་འབབ་གཙོ་བོ་འདི་ར་ཁོང་གི་ཨ་ལན་ཅི་ཨིན་ཞུ་ནི་ལགས། ཡོད་རུང་མེད་རུང་ཨ་ལན་ཅི་ཏེ་བར་ན་ཁམས་འབད་བ་ཅིན་རོགས་ཨ་ལན་ཅི་ཡང་བཙུགས་ནི་ལྕང་ལ་ཡང་རྐྱབ་ནི་ཏེ་རོགས་ས་ག་གི་ལཱ་ཡང་འབད་ནི་ཚལ་ལུ་གི་ཨིན། ཨ་ནི་འབདཝ་ད་ལུ་ཏེ་མ་འདྲཝ་མ་འདྲཝ་ཨིན་ཞུ་ནི་ལགས། ད་ཨ་ནི་ཞུ་དགོ་པས། ཏེ་ད་རིས་ནཱ་ཏེ་ཁོང་མི་སེར་སོ་ནམ་པ་འདི་ཚུ་གི་ཁ་ཐུག་ལས་ཏེ་ཨ་ནི་བཟུམ་མའི་གི་ཏེ་ལཱ་འབད་སྨོ་ལགས། ད་རྡོ་མ་འདི་ར་འདི་གནམ་མེད་ས་མེད་ཤི་ས་ཅིག་ཡང་མ་མཐོང་ལགས། དེ་འབདཝ་ད་ད་ང་བཅས་ར་ད་ཨ་ལན་ཅི་གི་ཐད་ལུ་འབད་བ་ཅིན་ད་འདི་མང་ཤོས་ཅིག་ས་གོ་ནང་ཡང་ཏེ་ཨ་ལན་ཅི་འདི་ཚུ་ཧེ་མ་ལེགས་ཤོམ་སྦེ་སྐྱེ་མི་འདི་ཚུ་ཡང་ཤི། ད་ཨ་ནི་བཟུམ་འབད་བའི་གི་ལོ་རྒྱུས་ལེ་ཤ་གོ་ཡི། ཏེ་ད་རིས་ནཱ་འབད་རུང་ཏེ་སྤྱི་འོག་ཅིག་ནང་ལུ་ཧེ་མ་འབད་བ་ཅིན་གནམ་མེད་ས་མེད་ལེགས་ཤོམ་སྦེ་ར་ཚོར་ཏེ་ཏེ་བར་ན་ཁམས་ཅིག་ཁ་ལས་ཚར་ཅིག་ཏེ་སྤྱི་འོག་ནང་ལུ་ ཨ་ལན་ཅི་འདི་ཚུ་ཡང་ག་ར་སྨོ་ལགས་ཤིང་ཨ་ལན་ཅི་གི་ཤིང་ཨིན་མས། འདི་ཚུ་རྡོག་མ་འདི་ཚུ་བཏབ་མ་བཏུབ་ག་ར་ཤི་འབད་བའི་གི་ལོ་རྒྱུས་འདི་ཚུ་གོ་ཡི། ཏེ་ད་རེས་འབད་བའི་སྒང་འདི་ལོག་སྟེ་ར་ཏེ་ག་དེ་སྦེ་གནས་སྟངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས་འབད་རུང་ད་ཨ་ནི་བཟུམ་གྱི་གནས་སྟངས་བྱུང་བའི་གི་སྐབས་ལུ་ཏེ་སོ་ནམ་དང་འབྲེལ་བའི་གི་གནས་གཞི་ཅིག་འབད་བའི་སྒང་ལས་ཏེ་སོ་ནམ་ལས་ཁུངས་ནང་ལས་ཕར་འབད་དེ་འབད་ཞུ་རུང་ཏེ་ཆ་རོགས་རེ་མཛད་དེ་གིས་སྦེ་ག་དེ་སྦེ་མཛད་དོ་ག། ཨ་ནི་སྐོར་ལས་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཧེ་མ་འདི་རུང་གནམ་མེད་ས་མེད་ལོ་ག་མེད་མ་འགྱོ་ལོ་གསུམ་བཞི་དེ་ཅིག་ཧེ་མ་ཨིན་ལགས། རོགས་ཨ་ལན་ཅི་ག་ཏེ་མེདཔ་སྦེ་ག་ར་མེདཔ་སྦེ་ཡར་སོ་ཡི་པ་ལགས། དེ་འབདཝ་ད་ལུ་རོགས་གཞུང་གི་ཁ་ཐུག་ལས་ང་བཅས་ནཱ་རྒེད་འོག་གི་ཁ་ཐུག་ལས་ཨ་ཙི་རེ་རྒྱབ་སྐྱོར་འབད་རོགས་ཁོང་ར་གི་མི་སེར་གྱི་ཁ་ཐུག་ལས་མ་པ་འོང་འབབ་འོང་སའི་གི་ས་གོ་ར་འདི་སྦེ་མས་ལགས། ཨ་ནི་འབདཝ་ད་ཁོང་ར་གི་ཁ་ཐུག་ལས་སྤྲོ་བ་བཏོན། འདི་ནང་ལུ་དོ་རུང་སྤྲོ་བ་བསྐྱེད་ནི་གི་ཁོང་ལུ་ཅན་ཚུ་མ་འདྲཝ་ག་ཅི་འོང་མས་ཟེར་བ་ཅིན་འདི་ནང་ལུ་འདི་ཨ་ལན་ཅི་ནང་ལུ་འདི་རོགས་ཏེ་ཐོན་སྐྱེད་ཐོནམ་ད་ལུ་འདི་ཏི་རུ་ཨ་ཙི་འབོར་ཆེ་ཏོག་ཏོ་སྦེ་ཐོབ་ཡོད་པ་ལགས། གོང་ཚད་ཨ་ཙི་མངམ་ གོང་ཚད་མངམ་སྦེ་ཐོབ་ཡོད་པ་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་སྤྲོ་བ་ཅིག་བསྐྱེད། མ་པ་ཁོང་གི་སོན་འདི་ག་ཏེ་ལས་འབག་འོང་ཡི་ག་འདི་ང་བཅས་ཀྱིས་གནམ་མེད་ས་མེད་ཏན་ཏན་སྦེ་ཞུ་མི་ཤེས་པས་ལགས། དེ་འབདཝ་ད་ནཱ་ང་བཅས་འབྲུག་རྒྱལ་ཁབ་ཀྱི་ནང་འཁོད་ནང་ལུ་ས་གོ་ལ་ལུ་ནང་ལས་ཕར་སྡོད་ནུག་པ་ལགས། ཏེ་འདི་ནང་ལས་ཁོང་གིས་འབག་འོང་སྦེ་སྦེ་ལོག་སྟེ་ར་ད་ལྟོ་འདི་རོགས་ཧེ་མ་བཟུམ་སྦེ་ར་ཏེ་ཨ་ལན་ཅི་ག་ར་ལེགས་ཤོམ་སྦེ་ར་ཚབ་སྟེ་གིས་སྦེ་ཡོད། ནཱ་ཨིན་འབད་བ་ཅིན་རོགས་མང་སུ་ཅིག་གིས་ར་གོང་ལེགས་ཤོམ་སྦེ་ར་ཐོབ་ཅི་ལགས་ཁོང་གིས། ཏེ་ཁོང་གི་འོང་འབབ་ལེགས་ཤོམ་སྦེ་ཐོབ་ཅི། ཨ་ལན་ཅི་གི་གོང་ཚད་ལེགས་ཤོམ་སྦེ་སྡོད། ཏེ་ཨ་ནི་འབདཝ་ད་ལུ་ཁོང་གིས་ད་ལྟོ་འདི་ཏེ་ཧེ་མ་ཕྱདཔ་ད་འདི་ད་ལྟོ་འདི་ལེགས་ཤོམ་ལེགས་ཤོམ་ཟེར་ཏེ་གིས་སྦེ་ ཚོང་འབྲེལ་གྱི་ནང་ལུ་འདི་དཀའ་ངལ་མེད་པའི་ནང་ལུ་འདི་ཚུ་ག་ར་ཏེ་ཁོང་ཚོང་འབྲེལ་ལེགས་ཤོམ་སྦེ་ར་ཁོ་ར་གིས་ར་ཚོང་འབྲེལ་འཐབ་ཚུགས་པས་ག་ལགས། ག་དེ་སྦེ་ཡང་རྒེད་འོག་གིས་རྒྱབ་སྐྱོར་རེ་གནང་དོ་ག་ལགས། མ་པ་ཚོང་འབྲེལ་གྱི་ཐད་ཁར་འདི་ང་བཅས་རོགས་གཞུང་གི་ཁ་ཐུག་ལས་འདི་སོ་སོ་སྦེ་འདི་ཁོང་ལུ་རྒྱབ་སྐྱོར་འབད་དགོ་ཡང་མི་ཐོན་མས། མ་པ་འབད་དགོ་པ་ཅིན་འདི་ས་གོ་འདི་འདུག་པ་ལགས། དེ་འབདཝ་ད་ལུ་ཅིག་འདི་འདི་ནང་ལུ་སྟབས་མ་བདེཝ་ཐད་ཀར་དུ་སྦེ་ང་གིས་ག་ཅི་མཐོང་ཡི་ཟེར་བ་ཅིན་འདི་ནང་ལུ་ད་དཔེ་འབད་བ་ཅིན་ད་ཨེགསི་པོརཊ་འབད་མི་ཅིག་འདུག་པ་ལགས། ནཱ་ཕྱི་འབྲེལ་བཙོང་ནི་གི་ལའི་སེནསི་ཧོལ་ཌར་ཅིག་ཡོདཔ་འོང་ནི་མས། ཏེ་ཨ་ནི་ཡོདཔ་ད་ལུ་ཁོང་གིས་ད་དཔེ་འབད་བ་ཅིན་མི་སེར་གྱིས་རོགས་ལཱ་འབད་མི་འདི་ཕྲང་ཕྲང་ས་ར་རོགས་ཨེགསི་པོརཊ་འབད་མི་གི་ལག་པར་ལྷོད་ལྷོདཔ་གི་བར་ན་ལུ་རོགས་མི་ནང་འཁོད་ནང་ལུ་བར་ན་ལུ་ལཱ་འབད་མི་ལེ་ཤ་འདུག་པ་ལགས། ཨ་ནི་འབདཝ་ད་ལུ་རོགས་ལ་ལུ་རོགས་འོང་འབབ་འདི་ག་ར་རོགས་ཕར་ཕྱི་ཁར་བཙོང་མི་ག་ར་འོང་འབབ་འདི་ཁོང་གི་ལག་པར་འདི་ཨ་ཙི་ལྷོད་ཚུགས་པ་འདི་ལཱ་ཁག་བཏངམ་མས་ལགས། ཨ་ནི་གོང་འདི་ར་ཁོང་གིས་རོགས་ཕྱི་ཁར་བཙོང་མི་གོང་འདི་ར་ཁོང་གི་ལག་པར་ལྷོད་པ་ཅིན་གོང་འདི་ཧེང་སྐལ་ར་རོགས་ལེགས་ཤོམ་ཐོབ་ཚུགས་ནི་མས་ལགས། ཏེ་ད་ལྟོ་ཚུན་ཚོད་འདི་རོགས་ཁོང་རའི་ཁ་ཐུག་ལས་མི་ཌལ་མེན་ཟེར་སླབ་མས་ལགས། ཏེ་ཨ་ནི་མི་ཌལ་མེན་གྱིས་ཅིག་འབད་ཏེ་འདི་ནང་ལས་དོ་རུང་སོ་སོ་ཅིག་ནང་ལུ་བཙོང་། བར་ན་ཚོང་རྐྱབ་མི་འདི་ཚུ་ཨིན་མས། བར་ན་ལས་ཚོང་ཨ་ནི་མ་པ་ཨིན་ནི་འདི་ཨ་ནི་འདི་ཐད་ཀར་དུ་ལམ་ལུགས་དང་འཁྲིལ་སྦེ་ཨིན་ན་མ་འཁྲིལ་སྦེ་ཨིན་ན་འདི་ང་བཅས་ཀྱིས་ཞུ་མི་ཤེས་པས། དེ་འབདཝ་ད་ལུ་ཨ་ནི་བཟུམ་སྦེ་ཁོང་ར་ལུ་འདི་མ་པ་ད་ལྟོ་ཚུན་ཚོད་འདི་སྟབས་མ་བདེཝ་མིན་འདུག་ལགས། ཏེ་ཁོང་ར་གིས་སླབ་ཅི་ར་ཁོང་གི་ཁྱིམ་གྱི་སྒོ་ཁ་ལུ་ར་ཐོན་འོང་མས་པ་ལགས། ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་འདི་དེ་བཟུམ་གྱི་ཉོགས་བཤད་འདི་ཚུ་ཨ་ནི་ཚུ་ཏེ་སྐྱེ་ ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་ལོ་ལྟར་གྱི་ཏེ་འཆར་དངུལ་གྱི་སྐོར་ལས་ཅིག་ཞུ་དགོ་པས་ཟེར་ལགས། ད་ང་བཅས་ར་འཛིན་སྐྱོང་གི་མ་དངུལ་དང་ཏེ་གསར་སྒྲུབ་ཀྱི་མ་དངུལ་གཉིས་ད་ང་བཅས་ར་གཞུང་གི་ཁ་ཐུག་ལས་ཏེ་འདི་ནང་ལུ་ལོ་ལྟར་གོང་འཕེལ་ཕྱག་ལཱ་མཛད་ནི་གི་དོན་ལས་གཞུང་གི་ཁ་ཐུག་ལས་དེ་སྦེ་གནངམ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་རིས་ནཱ་རྒེད་འོག་ནང་ལུ་ཏེ་ནཱ་ཁྲི་འཛིན་ཁྱོད་ར་གིས་ཏེ་དབུ་མཛད་དེ་གིས་སྦེ་འདི་ནང་ལུ་ཏེ་ང་བཅས་ར་རྒེད་འོག་གོང་འཕེལ་གྱི་ཕྱག་ལཱ་འདི་ཚུ་ཏེ་ག་དེ་སྦེ་མཛད་ཚུགས་པས་ཟེར་མི་ཅིག་ལགས། དེ་གི་མ་དངུལ་གྱི་ལང་མ་ལངམ་གྱི་གནས་སྟངས་ཅིག་ག་དེ་སྦེ་ཐོན་མས་ག། དེ་ལས་ཅིག་འདི་ང་བཅས་ར་ཏེ་མ་དངུལ་འདི་ལས་བརྟེན་ཏེ་གིས་སྦེ་ནཱ་བུ་གི་ཁ་ཐུག་ལས་འབད་རུང་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་རྡོག་རྡོག་རིལ་རིལ་སྦེ་འདི་ནང་ལུ་ཐོན་ཚུགསཔ་ཅིག་འདུག་ག་ཟེར་མི་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འགོ་ལས་ཞུ་བ་ཅིན་དཔེ་འབད་བ་ཅིན་ད་འཆར་གཞི་ག་ཅི་བརྩམས་ཏེ་འབད་རུང་ལོ་ལྔ་གི་དོན་ལུ་ད་ལྟོ་ང་བཅས་ར་གི་གནས་སྟངས་བཟུམ་ཅིག་ནང་འབད་བ་ཅིན་རྒེད་འོག་གི་གནས་སྟངས་བཟུམ་ཅིག་ནང་འབད་བ་ཅིན་ལོ་ལྔ་གི་རིང་ལུ་འཆར་གཞི་བརྩམ་དོ་བ་ལགས། དཔེ་འབད་བ་ཅིན་ད་ལྟོ་གི་འཆར་གཞི་13 གྱི་ལོ་རྒྱུས་ལས་སླབ་པ་ཅིན་ད་ད་ལྟོ་གི་འཆར་གཞི་13འདི་ང་བཅས་ཀྱིས་ཧེ་མ་ལོ་གསུམ་བཞི་གི་ཧེ་མ་ལས་ར་བརྩམས་ཅི་པ་ལགས། ཏེ་ཨ་ནི་དང་འཁྲིལ་སྦེ་རོགས་ལོ་གསུམ་གྱི་ཧེ་མ་ལས་ར་རོགས་མི་སེར་གྱི་ཁ་ཐུག་ལས་མི་སེར་དང་གཅིག་ཁར་རེ་རེ་བཞིན་དུ་རོགས་སྤྱི་འོག་ནང་ལས་ཕར་འགྱོ་ཞིནམ་ལས་བསྟུན་གྲོས་འབད་ཁོང་ར་གི་ཁ་ཐུག་ལས་དགོཔ་ག་ཅི་འདུག་ག་སྨོ་ལགས། ཏེ་དགོཔ་འདི་ག་ཅི་ར་འདུག། དེ་ལས་ལོ་ནམ་ཟེར་མི་འདི་ང་བཅས་ཀྱིས་འདི་ལུ་ཁོང་ལུ་འདི་ཞབས་ཏོག་འདི་ཕུལ་ཚུགས་ག། འདི་ཚུ་ག་ར་ཧེ་མ་ལས་ར་བསྟུན་གྲོས་འབད། ཏེ་ཨ་ནི་དང་འཁྲིལ་སྦེ་ང་བཅས་ར་གི་ནང་ལུ་ག་ར་འཆར་གཞི་ཚུ་ག་ར་བརྩམས། དེ་ལས་འདི་གི་ཤུལ་ལས་ང་བཅས་ར་གི་ལོ་ནམ་ས་ར་ཡར་ལས་མ་དངུལ་གནང་མི་འདི་ང་བཅས་ར་གི་ཁ་ཐུག་ལས་ཧེ་མ་འཆར་གཞི་བརྩམས་མི་འདི་ཏེ་ལོ་ག་དེམ་ཅིག་ནང་ཨིན་ན་ལོ་ཕའི་ནན་ཤལ་ཡར་འབད་བ་ཅིན་ཕའི་ནན་ཤལ་ཡར་ག་ཅི་ནང་ཕོག་དོ་ག། ཏེ་མ་པ་འདི་ང་བཅས་ཀྱིས་གཙོ་རིམ་སྦེ་ག་དེ་སྦེ་སྒྲིག་དོ་ཟེར་བ་ཅིན་ཏེ་ངེས་ཏིག་འདི་ད་མ་པ་དགོཔ་འདི་ག་ར་ལུ་ཐོནམ་མས་པ་ལགས། ཏེ་ཨ་ནི་འདི་ང་བཅས་ལུ་དགོ་པས་ཨ་ནི་འདི་ང་བཅས་ལུ་དགོ་པས་ག་ར་གིས་སླབ་མི་ཐོནམ་མས་པ་ལགས། དེ་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་གཙོ་རིམ་འདི་ག་དེ་སྦེ་སྒྲིག་དོ་ཟེར་བ་ཅིན་མ་པ་ངེས་ཏིག་ཏོག་ཏོ་སྟབས་མ་བདེཝ་དགོཔ་འདི་ག་ཏེ་འདུག་ག་ཨ་ནི་དང་འཁྲིལ་སྦེ་ང་བཅས་ཀྱིས་གཙོ་རིམ་དེ་སྦེ་སྒྲིག་སྟེ་གི་སྦེ་ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་སྦེ་ཁོང་གིས་ང་བཅས་ར་གི་ད་ལོ་གནམ་ས་ར་ཡར་ལས་གནང་མི་མ་དངུལ་འདི་དོ་རུང་ང་བཅས་ཀྱིས་ལོག་སྟེ་གི་སྦེ་ཏེ་ཡར་ལས་བ་ཇེཊ་ཀོལ་ཟེར་སླབ་མི་ཡར་ལས་ནོ་ཊི་ཕི་ཀེ་ཤཱན་འོངམ་ཅིག་ར་ང་བཅས་ཀྱི་སྤྱི་འོག་ནང་ལས་ཕར་འགྱོ་ཞིནམ་ལས་དོ་རུང་ར་ང་བཅས་ཀྱི་ལོ་གནམ་ས་ར་སྤྱི་འོག་འཛོམས་འདུ་ཟེར་སླབ། དེ་ནང་ལུ་དོ་རུང་སྤྱི་འོག་འཛོམས་འདུ་ནང་ལུ་ཁོང་གིས་ད་དཔེ་འབད་བ་ཅིན་ད་ང་བཅས་ནཱ་ལས་འཆར་གཞི་བཙུགས་བཙུགས་པའི་ནང་ལུ་ད་བགོ་བཀྲམ་འབད་བའི་གི་མ་དངུལ་འདི་ད་བརྒྱ་ཆ་འབད་བ་ཅིན་བརྒྱ་ཆ་50་དེ་ཅིག་ཁོང་གིས་ལོ་གཅིག་ནང་ར་ལཱ་འབད་ནི་ཟེར་སླབ་སྦེ་འོང་ནི་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་ཚུ་འདི་ང་བཅས་ཀྱི་ཧེ་མ་གི་འཆར་གཞི་ནང་ལུ་འདི་ལོ་ངོ་ག་ཅི་ནང་འབད་ནི་གི་འདི་དཔའ་བཅམ་སྟེ་ག་ཨ་ནི་དང་འཁྲིལ་སྦེ་ང་བཅས་ར་གིས་ག་ར་འདི་དང་འཁྲིལ་ཏེ་གི་སྦེ་དེ་སྦེ་འབད་དེ་གི་སྦེ་ད་མ་དངུལ་གྱི་ཐད་ཁར་འདི་མ་པ་འདི་ག་ར་ལུ་ལངམ་སྦེ་འདི་རོགས་གཞུང་གི་ཁ་ཐུག་ལས་ཕི་སེ་གི་ས་གོ་ཡང་མིན་འདུག། འདི་ང་བཅས་ག་ར་གིས་ཧ་གོ་ཡི། ག་ཅི་སྨོ་ཟེར་བ་ཅིན་འདི་ང་བཅས་ཀྱི་རྒྱལ་ཁབ་ནང་སྤྱིར་བཏང་ང་བཅས་ཀྱིས་ཧ་གོ་སྦེ་འབདཝ་ད་ལུ་ཏེ་འོང་འབབ་འོང་སའི་གི་ས་གོ་ཅིག་ཡང་དགོ་པས་པ་ལགས། ཏེ་ཨ་ནི་འོང་འབབ་འོང་སའི་གི་ས་གོ་མེད་རུང་ག་ར་ཕྱི་རྒྱལ་ཁབ་ནང་ལས་རྒྱབ་སྐྱོར་ལེན། ཏེ་ཨ་ནི་ཚུ་ག་ར་ང་བཅས་ནཱ་མི་སེར་ལུ་ཕུལ་སྦེ་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་ཧ་གོ་དགོཔ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འདི་ད་མི་ལང་མས་ཟེར་འདི་མེན་ལགས། མ་པ་ལང་ནི་འདི་ད་ལྟོ་ཚུན་ཚོད་འདི་ལངམ་སྦེ་ར་རོགས་ཕུལ་དོ་བཟུམ་ཅིག་ཚོརཝ་མས་ལགས། ག་ཅི་སྨོ་ཟེར་བ་ཅིན་འདི་ལངམ་སྦེ་འདི་ག་ར་ལུ། ད་ཨ་ནི་འོང་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ད་རེས་འཆར་དངུལ་གྱི་སྐོར་ལས་ལོ་རྒྱུས་སླབ་སྦེ་འབདཝ་ད་ལུ་ད་གཞུང་ལས་གནང་མི་གི་འཆར་དངུལ་ལུ་བརྟེན་ཏེ་གི་སྦེ་ད་མ་དངུལ་འདི་ཏེ་འཆར་དངུལ་འདི་ད་རེས་ནཱ་རྒེད་འོག་ནང་ལུ་ལྷོད། དེ་ལས་རྒེད་འོག་གིས་སྦེ་ཏེ་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་པའི་གི་ནམ་དུས་ལུ་འཆར་དངུལ་དང་གཅིག་ཁར་ལུ་སྒྲིག་གཞི་ལམ་ལུགས་འདི་ཚུ་འོང་སྦེ་འབདཝ་ད་ལུ་འདི་ནང་ལུ་སྟབས་བདེཝ་མ་བདེཝ་ག་དེ་སྦེ་ཐོནམ་མས་ལགས། ད་སྒྲིག་གཞི་ལམ་ལུགས་ཟེརཝ་ད་ལུ་ད་ཨ་ནི་བཟུམ་ཅིག་ནང་གོང་འཕེལ་གྱི་ཕྱག་ལཱ་འབད་བ་ཅིན་ཏེ་བརྒྱ་ཆ་ཨ་ནེམ་ཅིག་ཨིན་ཟེར། ད་ཨ་ནི་བཟུམ་མའི་གི་བཟོ་སྟེ་གི་སྒྲིག་གཞི་ལམ་ལུགས་འདི་ཚུ་ཡང་འོང་ནི་མས། དེ་ལས་བརྟེན་ཏེ་གི་སྟབས་མ་བདེཝ་རེ་ཐོནམ་མས་ག་ཟེར་མི་ཅིག་ལགས། མ་པ་གཞུང་གི་ཁ་ཐུག་ལས་ཐུགས་བཞེད་མ་པ་ལེགས་ཤོམ་སྦེ་གནང་སྟེ་གི་སྦེ་དེ་སྦེ་ཡར་ལས་སྒྲིག་གཞི་ལམ་ལུགས་འདི་ཚུ་ཕུལ་དོ་འོང་ལགས། དེ་འབདཝ་ད་ལུ་ག་ར་སྤྱིར་བཏང་རོགས་རྒྱལ་ཁབ་ནང་ལུ་ལམ་ལུགས་ཅིག་གིས་སྒྲིག་གཞི་ལམ་ལུགས་ཅིག་གིས་ག་ར་ལུ་ཁྱབ་སྟེ་གི་སྦེ་སྟབས་བདེ་ཏོག་ཏོ་ཡོད་ག་ཟེར་བ་ཅིན་འདི་ལུ་སྟབས་བདེ་ཏོག་ཏོ་འདི་མ་པ་ལས་ར་མེད་ཞུ་ནི་ལགས། འབད་བ་ཅིན་ཡར་ནུབ་ཁ་ཐུག་འབད་བ་ཅིན་རོགས་ནུབ་ཁ་ཐུག་ལུ་རོགས་གནས་སྟངས་སོ་སོ་སྦེ་ར་ཡོད་ལགས། ནཱ་ང་བཅས་ལྷོ་ཁ་ཐུག་འབད་བ་ཅིན་ལྷོ་ཁ་ཐུག་ལུ་གནས་སྟངས་སོ་སོ་སྦེ་ཡོད་ཞུ་ནི་ལགས། ཨ་ནི་འབདཝ་ད་ལུ་རོགས་ཡར་ལས་གཞུང་གི་ཁ་ཐུག་ལས་གནང་མི་འདི་སྒྲིག་གཞི་ལམ་ལུགས་འདི་སྤྱིར་བཏང་སྦེ་གནངམ་མས་པ་ལགས། དེ་འབདཝ་ད་ལུ་ང་བཅས་ར་ནཱ་ལཱ་འབད་བའི་གི་སྐབས་ལུ་ཨ་ཙི་ཏེ་ང་བཅས་ལུ་སྟབས་མ་བདེཝ་སྦེ་ར་ཡོད་ཞུ་ནི་ལགས། དཔེ་འབད་བ་ཅིན་ད་ལྟོ་གི་ང་བཅས་ཀྱི་པར་ཕོར་མེནསི་གི་རེནཊ་ཟེར་སླབ་སྦེ་30%་ཧེ་མ་འདི་བརྒྱ་ཆ་70་འདི་ང་བཅས་ལུ་ཧེ་མ་ལས་ར་གནང་སྟེ་གི་སྦེ་གནང་ཡི། འབད་བ་ཅིན་རོགས་བརྒྱ་ཆ་70་འདི་ཧེ་མ་ལས་ར་གནང་ཡི་ཞུ་ནི་ལགས། ཏེ་ཨ་ནི་བརྒྱ་ཆ་30་ཚུ་ལས་གནང་མི་འདི་ཧེ་མ་གི་ཆ་ལོ་གི་ཏེ་ང་བཅས་ཀྱི་པར་ཕོར་མེནསི་ཟེར་སླབ་སྦེ་ཏེ་ལཱ་འདི་ཚུ་ག་དེ་སྦེ་ང་བཅས་ཀྱིས་འབད་དེ་གི་སྦེ་ག་དཔེ་འབད་བ་ཅིན་འདི་ནང་ལུ་མར་ཀིང་འདུག་པ་ལགས། ཀྲའི་ཊི་རི་ཡ་བརྒྱ་ཆ་དཔེ་འབད་བ་ཅིན་ང་བཅས་ཀྱི་ཨེག་ཊི་བི་ཊིསི་དཔེ་འབད་བ་ཅིན་ང་བཅས་ཀྱི་ད་འདི་ཚུ་གི་ལོ་ནང་ལུ་ཨེག་ཊི་བི་ཊིསི་ང་བཅས་ཀྱིས་བགོ་བཀྲམ་འབད་བའི་གི་ནམ་དུས་ནང་ལུ་ཏེ་བགོ་བཀྲམ་འབདཝ་ད་ལུ་ཨ་ནི་ཨེག་ཊི་བི་ཊིསི་མང་སུ་ཅིག་སྦེ་ཡོད་འབད་བ་ཅིན་འདི་ནང་ལུ་སྐུགས་ཉུང་སུ་ཅིག་ཐོབ་པས་ལགས། ལགས། ཏེ་འདི་ནང་ལུ་ལཱ་འདི་གྲུབ་མ་ཚུགས། གྲུབ་མ་ཚུགས། ལཱ་འདི་མངམ་སྦེ། ལཱ་འདི་མངམ་སྦེ། ཏེ་མ་དངུལ་ཨ་ནི་ཨེ་ཟེ་འཛོམས་དོ་བཟུམ་སྦེ་ཨ་ཙི་རེ་ཨ་ཙི་རེ་སྦེ་བཙུགས་པ་ཅིན་འདི་ལུ་ང་བཅས་སྐུགས་ཉུང་སུ་ཅིག་སྦེ་ཐོབ་པས་ལགས། འདི་ནང་ལུ་དོ་རུང་སི་པིལ་ཨོ་ཝར་སྦེ་ང་བཅས་ཀྱི་ཁོང་གི་ཁ་ཐུག་ལས་འབད་བ་ཅིན་ལཱ་གཅིག་སྦེ་ཏེ་འདི་འདི་འབོར་ཆེ་ཏོག་ཏོ་སྦེ་ལེགས་ཤོམ་སྦེ་འབད་དགོ་ཟེར་གྱི་ཐུགས་བསམ་ཨིན་མས་ལགས། དེ་འབདཝ་ད་ལུ་འདི་ལཱ་གཅིག་འབདཝ་ད་ལུ་འདི་སི་པིལ་ཨོ་ཝར་ཡར་ནི་འོང་མས་ལགས། སི་པིལ་ཨོ་ཝར་སྦེ་འགྱོཝ་ད་ལུ་འདི་ནང་ལུ་ང་བཅས་ཀྱི་དོ་རུང་ནེགསིཊ་ཕའི་ནེན་ཤལ་ཡར་གྱི་བ་ཇེཊ་ལུ་ཨེ་ཕེཀཊ་འགྱོཝ་མས་ལགས། ཨ་ནི་འབདཝ་ད་ལུ་འདི་ཨ་ཙི་ཅིག་ལམ་ལུགས་འདི་ང་བཅས་ལུ་མ་འདྲཝ་ཨ་ཙི་ཅིག་མ་ད་ཨ་ནི་འཕྲོ་མཐུད་དེ་ར་ཨིན་མས་ལགས། གཅིག་འདི་ནཱ་ད་ལྟོ་ནཱ་གི་པར་ཕོར་མེནསི་གསུངམ་ད་ལུ་ད་ང་བཅས་ར་གི་ད་ནཱ་ད་རིས་ནཱ་རྒེད་འོག་གི་ཁ་ཐུག་ལས་སྦེ་ཕྱག་ལཱ་ག་དེམ་ཅིག་ལེགས་ཤོམ་མཛད་ཚུགས་ཚུགས་ཏེ་གྲུབ་འབྲས་སྟོན་ཚུགས་ཚུགས་ཏེ་ཁོང་གིས་འདི་དང་འཁྲིལ་ཏེ་གི་སྦེ་ལྕོགས་གྲུབ་དང་འཁྲིལ་ཏེ་གི་སྦེ་ལཱ་གི་གྲུབ་འབྲས་དང་འཁྲིལ་ཏེ་གི་སྦེ་ད་ང་བཅས་ར་གི་སང་ཕོད་ཀྱི་དོན་ལས་མ་དངུལ་བྱིན་པ་ཅིན་གཞི་འདི་གུ་བཞག་སྟེ་གི་སྦེ་ཏེ་ད་རིས་ཁོང་གིས་གནང་སྦྱིན་འདི་དེ་སྦེ་གནང་མི་མས། ད་ཨ་ནི་འབདཝ་ད་ལུ་ད་རིས་ནཱ་ཏེ་ནཱ་གི་རྒེད་འོག་གི་ཏེ་ཁ་ཐུག་ལས་འབད་བ་ཅིན་ག་དེ་སྦེ་མཛད་ཚུགས་ཅི་ག་ཟེར་མི་ཅིག་ལགས། མ་པ་ད་ལྟོ་ནཱ་གི་ལོ་ནང་ལས་འགོ་བཙུགས་བཙུགསཔ་ཨིན་ལགས། འདི་པར་ཕོར་མེནསི་གི་རེནཊ་འདི་འདི་གི་ཧེ་མ་ཡང་རོགས་ཁོང་གིས་ཡར་ལས་འདི་ཀོ་ཊར་ལི་མེད་པར་འབད་ཞིནམ་ལས་ཁོང་གིས་ཨ་ནི་ཕརསཊ་ཀོ་ཊར་སེ་ཀེནཌ་ཀོ་ཊར་སོ་སོ་སྦེ་ཁོང་ཟླཝ་གསུམ་གསུམ་ལས་ཨ་ནི་སྦེ་གནང་ནི་འདུག་པ་ལགས། ཧེ་མ་འབད་བ་ཅིན་ཏེ་ནཱ་ལས་འབད་བ་ཅིན་རོགས་ཏེ་ལོ་གཅིག་ནང་ལུ་ཕའི་ནེན་ཤལ་ཡར་གཅིག་ནང་ལུ་ཁོང་གིས་ཊུ་ཕེསི་སྦེ་ དེ་སྦེ་ན་སྟེ་གི་སྦེ་ཨིན། ཏེ་ན་ཧིང་གི་ལོ་ནང་འབད་བ་ཅིན་ང་བཅས་ཀྱིས་ད་མ་པ་བརྒྱ་ཆ་ལས་བརྒྱ་ཆ་འདི་མ་ཐོབ་ལགས། འབྲུག་རྒྱལ་ཁབ་ནང་འཁོད་ནང་ལུ་རོགས་རྒེད་འོག་205ནང་ལས་ཁོང་རྒེད་འོག་དྲུག་དེ་ཅིག་གིས་བརྒྱ་ཆ་100ལས་100ཐོབ་ཅི་ལགས། ཏེ་ང་བཅས་ཁ་ཐུག་ལས་འདི་86ཨིན་ན་ག་དེམ་ཅིག་ཨ་ནེམ་ཅིག་གིས་ཐོབ་ཅི་ཞུ་ནི་ལགས། ད་མ་པ་འདི་ནང་ལུ་ཡང་དོ་རུང་གཞུང་གི་ཁ་ཐུག་ལས་ང་བཅས་ནཱ་ཝར་ཅུ་ཨ་ལི་འདི་ནང་ལུ་འཛོམས་འདུ་ནང་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་རོགས་བརྒྱ་ཆ་ལས་བརྒྱ་ཆ་ཐོབ་མི་ཚུ་འདི་རོགས་ཐད་ཀར་དུ་ཁོང་གིས་ཨ་ནི་བརྒྱ་ཆ་ལས་བརྒྱ་ཆ་མ་འགྲུབ་མི་གི་རྒེད་འོག་ནང་ལས་ཕར་མ་དངུལ་ལེན་མི་ཚུ་འདི་ཁོང་བརྒྱ་ཆ་ལས་བརྒྱ་ཆ་ཐོབ་མི་ཚུ་ལུ་གནང་གེ་ཟེར་ཐེབས་སྦེ་གནང་གེ་ཟེར་ཨ་ནི་བཟུམ་སྦེ་གསུངས་ཡི་པ་ལགས། དེ་འབདཝ་ད་ལུ་ད་ལྟོ་ཚུན་ཚོད་འདི་ཨ་ནི་ཐོབ་ཐོབ་ཀྱི་ལོ་རྒྱུས་འདི་མ་གོ་ཞུ་ནི་ལགས། ལགས། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་ཏེ་རྣམ་རྒྱལ་ཆོས་གླིང་གི་ཏེ་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ར་མི་དང་རི་དྭགས་སེམས་ཅན་གྱི་བར་ན་ལུ་ད་ཏེ་དཀའ་ངལ་ཡོདཔ་བཟུམ་ང་བཅས་ཀྱིས་དེ་སྦེ་ར་ཚོར་ཡི་མས། མི་འདི་ཚུ་ཕྱི་ཁ་ལུ་ཕྱེ་བལྟཝ་ད་ལུ་ཏེ་ས་གོ་ནང་འོང་བལྟཝ་ད་འབད་དེ་འབད་ཞུ་རུང་ཏེ་འདི་ནང་ལུ་ང་བཅས་ར་གི་མང་ཤོས་ཅིག་ཚལ་མ་འདུག། ཚལ་མ་ཡོད་པའི་སྒང་ལས་འདི་ནང་ལུ་ཏེ་ལས་ཀྱི་ར་དེ་བཟུམ་སྦེ་གི་དཀའ་ངལ་འདི་འོང་པས་པ་ལགས། ཨ་ནི་འབདཝ་ད་ལུ་ག་ཅི་ག་ཅི་བཟུམ་ཅིག་ར་དཀའ་ངལ་ག་ཅི་བཟུམ་ཅིག་ར་བྱུང་དོ་ག། དེ་ལུ་ཏེ་འབད་ཐབས་ཅིག་ག་ཅི་འདུག་ག། རྒེད་འོག་གི་ཁ་ཐུག་ལས་ཆ་རོགས་རེ་མཛད་དོ་ག་ཟེར་མི་ཅིག་ལགས། མ་པ་རི་དྭགས་སེམས་ཅན་གྱི་འདི་དཀའ་ངལ་འདི་ག་ཏེ་འདུག་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་ནཱ་ཚལ་མ་གི་སྦུག་ན་ཅིག་སྦེ་རོགས་ཡར་ལས་ཁྲོམ་ནང་ལས་ཕར་བཟུམ་ཅིག་མ་ཅིན་ད་རོགས་ག་ར་མི་སྤུངས་འཛོམས་སྦེ་ཨ་ནི་སྦེ་འབད་སའི་གི་ས་གོ་ནང་བཟུམ་ཅིག་མེན་པ་ལགས། ནཱ་ཅིག་མཐའ་ཟུར་ཅིག་སྦེ་འབདཝ་ད་ལུ་རི་དྭགས་སེམས་ཅན་འདི་དཔེ་འབད་བ་ཅིན་ནཱ་ལས་ཕར་འདི་གླངམོ་ཆེ་ལོ་རི་ཕག་ལོ་རྩྭ་ལོ་ཨ་ནི་ཚུ་འདི་འདྲཝ་མ་འདྲཝ་འོང་ནི་ལགས། ཏེ་ཨ་ནི་འབདཝ་ད་ལུ་འདི་ཚུ་གིས་འདི་གནོདཔ་འདི་བཀལ་བཀལ་ས་ར་ཨིན་ཞུ་ནི་ལགས། ཏེ་གཞུང་གི་ཁ་ཐུག་ལས་ད་ལྟོ་ཚུན་ཚོད་རོགས་ཐུགས་བསམ་ལེགས་ཤོམ་བཞེས་ཏེ་གི་སྦེ་རོགས་ད་ལྟོ་ཚུན་ཚོད་ང་བཅས་ར་ད་ལྟོ་ཚུན་ཚོད་འདི་ང་བཅས་ར་ནཱ་རྒེད་འོག་ནང་བཟུམ་ཅིག་འབད་བ་ཅིན་ཅེན་ལིང་ཕེན་སིང་ཟེར་ཨ་ནི་བཟུམ་སྦེ་ལགས། ང་བཅས་ས་གོ་གཉིས་དེ་ཅིག་ནང་ལུ་རོགས་ཅེན་ལིང་ཕེན་སིང་ཧེ་མ་ཡང་རོགས་ཨི་ལེག་ཊིག་ཕེན་སིང་ཟེར་གནང་ཡི་པ་ལགས། ཏེ་ཨི་ལེག་ཊིག་ཕེན་སིང་གི་འདི་ཁྲིག་ཁྲི་སྐབས་ར་སྟབས་མ་བདེཝ་ཐོནམ་མས་ལགས། རོགས་ཅར་ཇིང་ནང་ལུ་སྟབས་མ་བདེཝ་ཐོནམ་མས། འདི་ནང་ལུ་དོ་རུང་ཨ་ནི་དར་ཅིག་བཏོག་བཟོ་ཡི་ག་ལས་འདི་ནང་ལུ་ཡང་སྟབས་མ་བདེཝ་ཐོནམ་མས། ཨ་ནི་ཚུ་འདི་གནམ་མེད་ས་མེད་ཅིག་ལེགས་ཤོམ་ཅིག་མ་མཇལ་བས་ལགས། ཨ་ནི་འབདཝ་ད་ལུ་ད་ལྟོ་འདི་རོགས་གཞུང་གི་ཁ་ཐུག་ལས་ཅེན་ལིང་ཕེན་སིང་ཟེར་སླབ་སྦེ་རོགས་ཅེན་ལིང་ཕེན་སིང་ང་བཅས་ར་ས་གོ་ཐེམ་ཐེ་ཁ་ལས་ཕར། ད་ཨ་ནི་འཕྲོ་མཐུད་དེ་ཞུ་དགོ་པས། ད་ཅེན་ལིང་ཕེན་སིང་ཟེར་ཏེ་ང་བཅས་ར་ལྕགས་ཀྱི་དྲ་མིག་གི་རཝ་འདི་མས་པ་ལགས། ད་ཨ་ནི་འདི་ཏེ་མ་པ་གཞུང་གི་ཁ་ཐུག་ལས་གནང་སྟེ་ད་རིས་རྒེད་འོག་ནང་ཧེ་རྒེད་འོག་གི་དེ་ལས་སྤྱི་འོག་འདི་ཚུ་ལུ་ཏེ་བྱིན་པའི་གི་སྐབས་ལུ་འདི་ནང་ལུ་ད་མི་སེར་གྱིས་ག་ཅི་སླབ་སྨོ་ཟེར་བ་ཅིན་ད་འདི་ནང་ལུ་ཅ་ཆས་འདི་གཞུང་ལས་གནང་ད་ནུག། ལཱ་འདི་ཁོ་ར་གིས་འབད་དགོ་པས་ཐོནམ་ད་ལུ་འདི་ནང་ལུ་གནམ་མེད་ས་མེད་སྟབས་མ་བདེཝ་ཐོན། སྟབས་བདེཝ་མ་བདེཝ་ཐོན། དེ་ལས་མི་འདི་ཚུ་གིས་སྐད་རྐྱབ་ས་ཡང་མཐོང་ཡི་ལགས། ནཱ་བཟུམ་ཅིག་འབད་བ་ཅིན་ག་དེ་སྦེ་འདུག་ལགས། མ་པ་ཨིན་ནི་འདི་ག་མི་གིས་མ་པ་ག་ར་སྤྱིར་བཏང་གུ་སྤྱིར་བཏང་གུ་ད་ང་བཅས་ར་གི་ད་རྒྱལ་ཁབ་ནང་ལུ་ང་བཅས་ར་སྤྱིར་བཏང་འབྲུག་མི་ག་ར་གི་སེམས་ཁ་ལུ་འདི་ག་དེ་སྦེ་ཡར་སོང་ཟེར་བ་ཅིན་ག་ར་ང་བཅས་ར་གི་རིན་མེད་སྟོང་པ་སྦེ་ཐོབ་ནི་འདི་གིས་ཏེ་ག་ར་ང་བཅས་ར་གི་ཕི་རི་སྦེ་ཐོབ་དགོཔ་བཟུམ་ཅིག་ང་བཅས་ར་གི་དབང་ཚད་ཡོདཔ་བཟུམ་ཅིག་འདི་ནང་ལུ་ཕི་རི་ཐོབ་དགོཔ་སྦེ་ཨ་ནི་བཟུམ་ཅིག་གུ་ང་བཅས་ཨ་ནི་མནོ་བསམ་བཏང་ཐངས་འདི་དེ་སྦེ་ཡར་སོང་ནུག་པ་ལགས། དེ་འབདཝ་ད་ལུ་ད་ལྟོ་གཞུང་གི་ཁ་ཐུག་ལས་ང་བཅས་གཙོ་བོ་ར་ང་བཅས་མནོ་བསམ་བཏང་དགོཔ་འདི་ག་ཅི་འདུག་ཟེར་བ་ཅིན་གཞུང་ལུ་ཐད་རི་བ་རི་མ་དངུལ་ཡོད་ག་མེད་ག། གཞུང་གི་ཁ་ཐུག་ལས་ར་གནང་དོ་ག། ཨ་ནི་ཅིག་ང་བཅས་ཀྱིས་ཤེས་དགོ་པས་ལགས། ཏེ་གཞུང་གི་རོགས་བང་མཛོད་ནང་ལུ་མ་དངུལ་འདི་ཐད་རི་བ་རི་འབོར་ཆེ་ཏོག་ཏོ་སྦེ་འདུག་ག་ཟེར་མི་ཅིག་མནོ་བསམ་བཏང་དགོ་པས་ལགས། ཏེ་ཨ་ནི་འདི་རོགས་གཞུང་གི་ཁ་ཐུག་ལས་རོགས་ཕྱི་རྒྱལ་ཁབ་ལས་ཕར་རོགས་ལུ་ཉར་ང་བཅས་ར་མ་པ་ལས་ར་མེདཔ་བཟུམ་སྦེ་རོགས་ལས་ཉར་སྦེ་ང་བཅས་ལུ་གནང་དོ་པ་ལགས། ཏེ་ཨ་ནི་འབདཝ་ད་ལུ་རོགས་ད་ལྟོ་འདི་ཀོསཊ་ཤེ་རིང་ནང་སྦེ་རོགས་མི་སེར་ལུ་ང་ར་གི་ཐད་ཀར་དུ་ང་ར་གི་རྒེད་འོག་བཟུམ་ཅིག་ནང་འབད་བ་ཅིན་འདི་རོགས་མི་སེར་གྱི་ཁ་ཐུག་ལས་གཞུང་གིས་ཨ་ནེམ་ཅིག་གནང་མི་འདི་ད་ལྟོ་འདི་ང་བཅས་ར་མི་སེར་གྱི་ཁ་ཐུག་ལས་འདི་འདི་བཏུབ་མ་བཏུབ་ཀྱི་ལོ་རྒྱུས་འདི་ད་ལྟོ་ཐོན་ཏེ་མེད་ཞུ་ནི་ལགས། ད་ཅི་ཨ་ནི་ཞུ་དགོ་ནི་མས། ཏེ་ད་རིས་ང་བཅས་ར་ཏེ་ས་གནས་གཞུང་གི་ད་མི་སྡེ་འགོ་ཁྲིདཔ་འདི་ཚུ་ད་རིས་ཏེ་ང་བཅས་ར་ལོ་ངོ་ལྔ་མཇུག་བསྡུ་ནི་གི་དོན་ལས་ཟླཝ་ད་ང་བཅས་ར་བདུན་བརྒྱད་དེ་ཅིག་མས་ཟེར། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཤེས་ཚད་ཀྱི་སྐོར་ལས་ཅིག་ཞུ་དགོ་པས་ཟེར། ཏེ་ད་ལྟོ་ཡོད་པའི་གི་དེ་ལས་ཤེས་ཡོན་འདི་གིས་ར་བཏུབ་པས་ག། ཡང་ཅིན་ཏེ་ད་རིས་རྒེད་འོག་ནང་ལས་ཕར་ཡང་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་ཏེ་ཕྱག་ལཱ་མཛད་དགོཔ་ལེ་ཤ་ར་ཐོན་མས་ཟེར་དེ་སྦེ་ར་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཤེས་ཚད་འདི་ང་བཅས་ར་གི་ཏེ་མཐོ་རིམ་ཤེས་ཚད་ར་དགོཔ་འདུག་ག། ནཱ་གི་ཁ་ཐུག་ལས་ཐུགས་བསམ་ཅིག་ག་དེ་སྦེ་བཞེས་དོ་ག་ཟེར་མི་ཅིག་ལགས། ཤེས་ཚད་ཀྱི་སྐོར་ལས་འདི་ས་གནས་གཞུང་ལུ་ཤེས་ཚད་དགོཔ་སྦེ་འདི་ལོ་རྒྱུས་ཧེ་མ་ལས་ར་ཐོན་ཞུ་ནི་ལགས། འདི་ནང་ལུ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ར་ཕུལ། ཏེ་ཐད་ཀར་དུ་ང་ར་བཟུམ་ཅིག་འབད་བ་ཅིན་ད་ང་རའི་མཐོ་རིམ་ཤེས་ཚད་མཐར་འཁྱོལ་འབད་འབད་ནི་འདི་གིས་ཏེ་ང་རའི་ཁ་ཐུག་ལས་མནོ་བསམ་ག་ཅི་བཏངམ་མས་ཟེར་བ་ཅིན་ད་ལྟོ་ང་བཅས་ར་གི་སྤྱིར་བཏང་རྒྱལ་ཁབ་ཀྱི་གནས་སྟངས་ཟེར་འདྲཝ་ཅིག་འབད་བ་ཅིན་དཔེ་འབད་བ་ཅིན་ད་ལྟོ་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་གཡོག་གི་དཀའ་ངལ་ལོ་གཅིག་འདི། དེ་ལས་གཅིག་འདི་རོགས་ནཱ་གཡུས་སྒོ་ནང་ལས་མི་མང་སུ་ཅིག་ར་ཡར་ཁྲོམ་ནང་ལས་ཕར་ཆགས། དེ་ལས་གཅིག་འདི་ཕྱི་རྒྱལ་ཁབ་ནང་ལས་ཕར་འགྱོ། ཨ་ནི་བཟུམ་གྱི་སྟབས་མ་བདེཝ་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་གི་ང་བཅས་ཀྱི་ནཱ་གི་ NSB ཟེར་ནེ་ཤ་ནཱལ་སི་ཊེ་ཊིག་བིའུ་རོ་གི་ཨ་ནི་སི་ཊེ་ཊིག་གི་རོགས་ཨ་ནི་རི་པོརཊ་དང་འཁྲིལ་འབད་བ་ཅིན་ཏེ་གསེར་རི་ཡོན་ཏན་འདི་རོགས་ང་བཅས་ར་ནཱ་རྒྱལ་ཁབ་ནང་བརྒྱ་ཆ་འབད་བ་ཅིན་བརྒྱ་ཆ་70་དེ་ཅིག་རོགས་ཧ་ལམ་ཅིག་གསེར་རི་ཚབ་སྦེ་ཡོད་པའི་གི་ལོ་རྒྱུས་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་སྤྱིར་བཏང་ང་བཅས་ར་གི་ཁ་ཐུག་ལས་མ་པ་ད་ལྟོ་དམངས་གཙོ་གི་ལམ་ལུགས་གུ་མེན་པར་འབད་ཞིནམ་ལས་དམངས་གཙོ་གི་ལམ་ལུགས་གུ་ལོ་རྒྱུས་སླབ་པ་ཅིན་ད་རུང་ག་ར་ལུ་དབང་ཚད་འདུག་སྨོ་ལགས། ཏེ་འདི་ནང་ལུ་བཅའ་མར་གཏོགས་ནི་གི་ག་ར་ལུ་དབང་ཚད་འདུག། ཏེ་རང་གི་སྒྲིག་ལམ་ཟེར་འདི་ར་ཡོད་པ་ཅིན་ཏེ་འདི་ནང་ལུ་བཅའ་མར་གཏོགས་སྦེ་གཏོགས་དང་ཆོགཔ་སྦེ་འདུག་པ་ལགས། ཏེ་དེ་འབདཝ་ད་ལུ་ང་བཅས་ར་གི་ནཱ་རྒྱལ་ཁབ་ཀྱི་གནས་སྟངས་དང་ཏེ་ད་ལྟོ་གི་ནཱ་ཐད་ཀར་དུ་ཏེ་མི་སེར་ལུ་དགོཔ་འདི་ད་དཔེ་འབད་བ་ཅིན་ཞབས་ཏོག་ཕུལ་ནི་འདི་མ་པ་འདི་ཡོན་ཏན་མེད་མི་གིས་མི་གི་ཞབས་ཏོག་ཕུལ་མི་ཚུགས་ཀྱི་ལོ་རྒྱུས་འདི་མེན་ལགས། རོགས་ཡོན་ཏན་མེད་མི་གིས་ཕུལ་ཚུགས། དེ་འབདཝ་ད་ཉམས་མྱོང་རེ་རོགས་འབད་ཚུགསཔ་འབད་བ་ཅིན་ཏེ་རོགས་འདི་ལུ་ལེགས་ཤོམ་འདུག་ལགས། དེ་འབདཝ་ད་ལུ་ང་རའི་ཁ་ཐུག་ལས་ཏེ་ཞུ་དགོ་མི་འདི་ཏེ་འབད་ཚུགས་པ་ཅིན་རོགས་ཡོན་ཏན་ཡོད་མི་ར་དྲག་པས་ཞུ་ནི་ལགས། ད་མཇུག་ཅིག་ལགས། ད་རིས་ནཱ་རྒཔོ་གི་ཁ་ཐུག་ལས་སྦེ་ད་ལོ་ངོ་བཞི་ལྷག་ཙམ་ཅིག་ཕྱག་ཞུ་ནུག་ལགས། ཏེ་ད་ལྟོ་མཇུག་མ་བསྡུ་བའི་གི་ཧེ་མ་ལས་ཏེ་ད་རིས་ནཱ་གོ་སྐབས་ཅིག་ཕུལ་དགོ་པས། ད་ལྟོ་ཚུན་ཚོད་ནཱ་གི་ཁ་ཐུག་ལས་ཏེ་ཕྱག་ཞུ་བའི་གི་ནམ་དུས་ལུ་ཏེ་ཕྱག་ལཱ་འདི་ཚུ་ག་དེ་སྦེ་མཛད་ཚུགས་ཅི་ག་སྤྱིར་བཏང་ཏེ་ད་རིས་མཇུག་ཅིག་གོ་སྐབས་ཅིག་ཕུལ་གེ་ཟེར་ལགས། ད་ལྟོ་མ་པ་སྤྱིར་བཏང་ང་རའི་ཁ་ཐུག་ལས་འདི་སོ་སོ་སྦེ་འདི་མ་འདྲཝ་སྦེ་འདི་ང་གིས་གནམ་མེད་ས་མེད་ཕུལ་མ་ཕུལ་ལགས། ཕུལ་མ་ཚུགས། ཨིན་རུང་ར་ད་ལྟོ་ཚུན་ཚོད་ང་ར་ལོ་ངོ་ད་གནམ་ལོ་2016ལས་སྦེ་ང་ར་ནཱ་རྒེད་འོག་ནང་ལུ་རོགས་མི་སེར་ཁ་ཐུག་ལས་བློ་གཏད་དེ་གིས་སྦེ་ཏེ་འདི་ནང་ལུ་གོ་སྐབས་ཐོབ་ཅི་ཞུ་ནི་ལགས། ཏེ་ཨ་ནི་འབདཝ་ད་ད་རིས་འབདཝ་ད་ལུ་ལོ་དགུ་དེ་ཅིག་ང་ར་ནཱ་རྒེད་འོག་ནང་ལུ་ཕྱག་ཞུ་ནི་གི་གོ་སྐབས་ཐོབ་ཅི། ཨ་ནི་འབདཝ་ད་ལུ་འདི་ག་ར་རོགས་མི་སེར་གྱི་བཀའ་དྲིན་ལས་ཨིན་ཞུ་ནི་ལགས། འདི་ནང་དེ་ལས་ཏེ་ང་རའི་ཁ་ཐུག་ལས་རོགས་མི་སེར་ལུ་ག་དེ་དྲག་དྲག་རྒྱབ་སྐྱོར་ཕུལ། མི་སེར་ཁ་ཐུག་ལུ་གནམ་མེད་ས་མེད་དཀའཝ་སྤྱད་མ་བཅུག་པར་རོགས་མི་སེར་ལུ་ཁོང་ར་གི་ཁྱིམ་གྱི་སྒོ་ཁ་ལུ་ར་ཞབས་ཏོག་ཕུལ་ཚུགསཔ་སྦེ་བཟོ་ཚུགས་ནི་འདི་གིས་ཨིན་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་འདི་ང་རའི་ཁ་ཐུག་ལས་འདི་རོགས་མི་སེར་ལུ་ག་དགོ་སྦེ་ང་བཅས་ར་ནཱ་རྒེད་འོག་ནང་ལས་ཕར་འབོ་ནི་མེད་ཞུ་ནི་ལགས། རོགས་འབད་ཚུགས་པའི་ལཱ་འདི་ག་ར་ཁོང་རའི་ཁ་ཐུག་ལས་འབད་ཚུགས་པ་ཅིན་ང་ར་ལུ་བརྒྱུད་འཕྲིན་བཏང་། ཡང་ན་ཁོང་ལུ་མ་དངུལ་མེད་དེ་འབད་རུང་ལ་ལུ་འདི་མོ་བཱའིལ་ནང་ལུ་བའུ་ཅར་མེདཔ་སྦེ་སྡོདཔ་མས་པ་ལགས། ཏེ་ཨ་ནི་ཚུ་འདི་ང་རའི་ཁ་ཐུག་ལས་ཁོང་ལུ་ག་ཅི་སླབ་སྟེ་གི་སྦེ་ཡོད་ཟེར་བ་ཅིན་ཁོང་ལུ་ཁོང་གི་ཁ་ཐུག་ལས་མ་དངུལ་རེ་མེད་འབད་བ་ཅིན་གཞན་གྱི་མོ་བཱའིལ་ནང་ལས་ང་ལུ་མིསི་ཀོལ་ཚར་གཉིས་འདི་གནང་དགོ། ཏེ་ཚར་གཉིས་གནང་ཞིནམ་ལས་ང་རའི་ཁ་ཐུག་ལས་ལོག་སྟེ་གི་སྦེ་ཁོང་ལུ་ཀོལ་བེཀ་འབད་འོང་ལགས། ཏེ་ཨ་ནི་འདི་ཀོལ་བེཀ་འབད་ཞིནམ་ལས་ཏེ་ཁོང་ལུ་སླབ་སྟེ་གི་སྦེ་ལགས། ད་ནངས་པ་བཟུམ་ཅིག་ནང་ལུ་ཁོང་ཡིག་ཚང་ནང་འོང་ནི་ཨིན་པ་ཅིན་ཏེ་ཐད་ཀར་དུ་ང་ར་དང་གཅིག་ཁར་ལཱ་ཡོད་ག་མེད་ག་ཨ་ནི་ཚུ་འདི་ག་ར་བརྒྱུད་འཕྲིན་གྱི་ཐོག་ལས་སྦེ་ཕུལ་དོ་ཞུ་ནི་ལགས། ཏེ་ཐད་ཀར་དུ་ང་དང་གཅིག་ཁར་མེད་པ་ཅིན་རོགས་ཚོགས་པ་གི་ཁ་ཐུག་ལས་ཕུལ་ཚུགས་ནི་ཡོད་པ་ཅིན་རོགས་ཚོགས་པ་གི་ལག་པར་བཏང་རུང་བཏུབ་ཟེར། ཏེ་ཨ་ནི་བཟུམ་སྦེ་ང་བཅས་ཀྱི་ཁ་ཐུག་ལས་ཞབས་ཏོག་འདི་ཕུལ་དོ་ཞུ་ནི་ལགས། གཅིག་འདི་འདི་ང་བཅས་ཀྱི་ཁ་ཐུག་ལས་ཞབས་ཏོག་དེ་སྦེ་ཕུལ་དགོ་མི་འདི་གཅིག་ག་ཅི་ཟེར་བ་ཅིན་ང་བཅས་ཀྱི་ནཱ་རྒེད་འོག་འདི་ཨ་ཙི་ཅིག་ནཱ་མཐའ་ཟུར་ནང་ཅིག་སྦེ་གཡུས་སྒོ་འདི་ཡར་ལས་ཡར་སྦེ་འབད་ནི་འདི་གིས་རོགས་མི་སེར་ཡར་ལས་འོངམ་ད་ལུ་མ་པ་ཁོང་ནཱ་འོངམ་ད་ལུ་འདི་ཉིནམ་གཅིག་གི་ལོ་ཨིན་མས་པ་ལགས། དེ་འབདཝ་ད་ལུ་ཁོང་ལུ་བང་མཛོད་ནང་ལུ་ཁོང་གི་བང་མཛོད་ནང་ལུ་ཡོད་ག་མེད་ག་ཅིག་ཡང་བལྟ་དགོ་པས་པ་ལགས། འབད་བ་ཅིན་ནཱ་ལས་ཡར་གཡུས་སྒོ་ནང་ལས་ནཱ་འོངམ་ད་ལུ་ཁོང་གི་ཉིནམ་གཅིག་གི་ད་ག་རི་གི་ལཱ་འབད་བ་ཅིན་500་རེ་འགྱོ་འོང་ལགས། ཏེ་ཉི་མ་ལྟོ་ཟ་དགོ་པས་ལགས། ཨ་ནི་འབདཝ་ད་ལུ་ཨ་ནི་ཚུ་ག་ར་རྩིས་རྐྱབ་སྦེ་འབདཝ་ད་ལུ་ཧ་ལམ་ཅིག་1000་གི་ལོ་རྒྱུས་མས་ལགས། ཏེ་ཨ་ནི་1000་འདི་ཁོང་གིས་བརྒྱུད་འཕྲིན་བཏང་སྦེ་ཏི་རུ་གཉིས་ལཱ་སྦེ་ཏེ་འདི་ལཱ་འབད་ད་པ་ཅིན་ཏེ་ཨ་ནི་1000་འདི་རོགས་ཨ་ལུ་གི་ཟད་འགྲོ་སྦེ་གསེར་རི་ཡོན་ཏན་ནང་བཙུགས་སོ་ཡོད་པ་ལགས། ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྦེ་ད་ལྟོ་ཚུན་ཚོད་འདི་ང་རའི་ཁ་ཐུག་ལས་འབད་ཚུགས་ཚུགསཔ་འདི་ང་ར་གི་གནས་སྐབས་ཀྱི་བདག་འཛིན་མི་འདི་དེ་སྦེ་ཕུལ་དོ། ཏེ་ཨ་ནི་ཚུ་ཏེ་མི་སེར་ཁ་ཐུག་ལས་རོགས་ཤེས་མི་གིས་འདི་རོགས་ལེགས་ཤོམ་སྦེ་ར་རོགས་ལེགས་ཤོམ་སྦེ་ར་སླབ་མས་ཞུ་ནི་ལགས། ཏེ་མ་ཤེས་མི་འདི་ཚུ་དུམ་གྲ་ཅིག་ལྟ་བཞག་མཐོང་བཞག་མེད་མི་ཚུ་འདི་ད་དེ་བཟུམ་ར་ཐོན་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ད་རིས་རྒེད་འོག་གི་གནས་སྟངས་ནང་ལུ་དེ་ནང་ལུ་སྟབས་བདེཝ་མ་བདེཝ་རེ་ག་དེ་སྦེ་ཡོད་ག། ཏེ་ད་རིས་ཏེ་རྒེད་འོག་གི་ཁ་ཐུག་ལས་འབད་རུང་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། ཏེ་དེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་ནཱ་ཏེ་རྣམ་རྒྱལ་ཆོས་གླིང་གི་ཏེ་རྒེད་འོག་གི་ཁྲི་འཛིན་དང་གཅིག་ཁར་ལུ་དྲི་ལན་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། ཉིན་ལྟར་བཞིན་ཐོན་མཁན་ཚུ་གིས་གཟུགས་ཁམས་ལུ་ཕན་པ་ཡོད་པའི་སྐོར་ལས་དང་དུས་ཕྲན་ལས་ནད་གཞི་མགྱོགས་པར་དྲག་ཚུགསཔ་ཟེར་བའི་གསལ་བསྒྲགས་ཚུ་མཐོང་ནི་ཡོདཔ་ཨིན། དེ་འབདཝ་ད་དེ་ཚུ་ག་ར་བདེན་ག་ཟེར་བ་ཅིན་མི་བདེན། དེ་བཟུམ་གྱི་མཐུན་རྐྱེན་ལ་ལུ་ཅིག་གིས་རང་གི་གཟུགས་ལུ་གནོད་པ་ཡང་འོང་སྲིདཔ་ཨིན། ཨོའི་འདི་བདེན་དྲང་བཟུམ་སྦེ་མཐོངམ་མས་སྨོ། དེ་འབདཝ་ད་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ལས་གནང་བ་ཐོབ་ཅི་ག་ཏེ། ཨིན་མས། ད་རིས་ནངས་པ་ཅ་ལ་མང་ཤོས་ཅིག་ར་ཡང་གནང་བ་མེད་པར་ཡང་གོ་བརྡ་ཆེ་ཆུང་སྦེ་འབད་འོང་མས། དེ་གིས་རང་གི་གཟུགས་ཁམས་ལུ་གནོད་ནིའི་ཉེན་ཁ་སྦོམ་སྦེ་ར་འདུག། གསོ་བའི་ཐོན་སྐྱེད་འདི་གནང་བ་ཡོད་ག་མེད་ག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་ཡོངས་འབྲེལ་ཁ་བྱང་ཨང་ www.bfda.gov.bt ནང་ལས་ཐོབ་ཚུགསཔ་མ་ཚད་ཡང་ན་ཁོང་ར་གི་ཡིག་ཚང་གི་དཔྱ་ཁྲལ་དགོངས་ཡངས་ཨང་ 1555 ནང་ལས་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། རང་དང་རང་གི་བཟའ་ཚང་ཚུ་དེ་བཟུམ་མའི་གོ་བ་ཆེ་ཆུང་འབད་མི་ལས་ཉེན་སྲུང་འབད་གནང་། ག་ཅི་སྦེ་ཟེར་བ་ཅིན་ཉེན་སྲུང་ངོ་མ་ར་གོ་བ་སྤྲོད་ནི་འདི་ཨིན། མིག་གིས་མཐོང་རེ་མཐོང་ཚེ་བདེན་རྫུན་ཡང་མ་གནང་ལགས། ཅ་ལ་ག་ཅི་ར་ཨིན་རུང་མ་ཉོ་བའི་ཧེ་མ་དབྱེ་ཞིབ་ལེགས་ཤོམ་སྦེ་མཛད་གནང་། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་འབྲུག་མི་ཡོངས་ལུ་སྤུས་ཚད་དང་ཉེན་སྲུང་ལྡན་པའི་མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། Kuzuzangpo, I'm Ishi Gyaltsen and you're watching the English news on BBS. First, the headlines. His Majesty the King grants audience to Gyalsung cadets at Khotokha Gyalsung Academy in Wangdue Phodrang. Dokti village in Trashiyangtse struggles with rural-urban migration and empty houses. And Pelsups and Scale Up entrepreneurs pitch business ideas to investors from Denmark in startup competition. Now the details. His Majesty the King granted an audience to Gyalsung cadets undergoing training at the Gyalsung Academy in Khotokha, Wangdue Phodrang today. Cohort 1 of the 2026 batch is midway through their 3-month training program, which commenced on 2nd March and is scheduled to conclude on 30th May. A total of 1,543 cadets, 614 male and 929 female, are undergoing training across four Gyalsung academies this cohort, including 43 who returned from overseas to participate. Cadets undergo basic military training conducted by the Royal Bhutan Armed Forces, covering physical fitness, drills, obstacle courses, and weapon handling, alongside courses on national education. The program is designed to build discipline, leadership, and values of integrity, accountability, and loyalty among Bhutanese youth. Gyalsung, Bhutan's national service, has to date trained 8,323 youths across the 2024 and 2025 batches. Sonam Pem for BBS News. 44-year-old Kinley Tenzin from Dompala Chiwog is the new Gup-elect of Lingmukha Gewog in Punakha. The Election Commission conducted the by-election today for the vacant post after former Gup Sonam Tobgay resigned last month. Two candidates contested for the post. A total of 629 people cast their votes out of 1,318 registered voters in the Gewog. Rural-urban migration is an old and common challenge across the country, leading to many gungtongs or abandoned homes. It is a similar story in Trashiyangtse's Dukti Chiwog, which borders the Indian district of Tawang. The place has been experiencing an average of two to three households emptying every year. This is Dukti village, located almost 7 hours on foot from the nearest road point in Yarlung Gewog. Like many rural communities, migration has become a major concern. The village, which shares its borders with Tawang, has only 14 households today, from about 35 households a decade ago. Today, several abandoned houses remain, many damaged, some overgrown with bushes, left locked and their keys long rusted. With the declining population, basic services have also been affected. The village school remained closed last year due to a shortage of students. However, it has reopened this year, but with only five students. For residents who continue to live here, the situation is increasingly worrying, not just because of dwindling numbers, but also due to its location. We don't have many people living here. When people fall sick, we have to carry them on our backs to the road point, and sometimes we don't have enough people for that. We only have four people who can work. The rest are all old. When people move out of the village, their land is left fallow, and it slowly turns into a jungle. Wild animals then take shelter in these areas and begin damaging our crops. Earlier, when there were more people living here, animals stayed away because most of the fields were used for farming. When I first took over as the Chiwog Tshogpa, there were around 35 households in Dukti village. Thereafter, two to three households kept on moving out each year. Last year alone, three households left, and now only 14 remain in the village. Besides the Gewog office providing basic amenities, the District Forest Division, with support from Bhutan Trust Fund for Environmental Conservation, also supported the village with electric fencing to minimize human-wildlife conflict inside biological corridor landscape. རྒྱལ་ཁབ་ཅིག་ནང་ལུ་སྲིད་བྱུས་ཅིག་འོང་དགོཔ་འདི་ཏན་ཏན་ཨིན། ཨིན་དེ་ར། I feel that having some exceptions or considerations for those living along the borders, like at Dukti, is necessary. Maybe like a concession for land tax or some other incentives would really help. ཨ་ཙི་ད་ས་མཚམས་ཁར་སྡོད་མི་ཚུ་ལུ་ཨིན་སེན་ཊིབ་ཆུང་ཀུ་རེ་འོང་དགོཔ་བཟུམ་སྦེ་མཇལཝ་ཨིན་མས་ལགས། As more families vacate their homes each year, concerns among the remaining residents continue to grow. For Sonam Dargay in Trashiyangtse, this is Samten Dolkar, BBS News. In Samdrup Jongkhar, access to clean and reliable water has improved daily life for 30 families in Gakiling village under Dewathang Gewog. The families had relocated to the new location a few years ago. They say this is an important step towards better living conditions. The families were relocated after settlement conditions in Martang were found to be unstable in 2024. Since then, access to reliable water had been a challenge. The situation has now improved following the recent completion of a drinking water supply system in the village. The Gewog administration constructed a 30,000 litre water tank and a 3-kilometre pipeline from the source to the tank last year. Additionally, the construction of a 4,800 metre distribution line and water taps to each household was recently completed. We do not face any major water problems now. Water is enough even for cultivating vegetables and feeding our animals. However, we do face some shortage temporarily when there is disruption at the source. Earlier, we had to fetch water from far away, but now the water point is right near our doorstep, and it is sufficient for our needs. We used to struggle with water shortages, but now we are happy to have a reliable water supply. Currently, the water supply is sufficient. With this, we can now cultivate vegetables and also provide water for our animals. The Dewathang Gewog administration spent about 3 million ngultrum to provide water supply to Gakiling village. The project is expected to support the long-term needs of the community and strengthen basic living conditions for the resettled families. For Kinley Wangchuk in Samdrup Jongkhar, this is Singye Dema, BBS News. A 60-year-old man has been killed in a motor vehicle accident in Punakha. He died after the vehicle he was traveling in went off the road at Chasagang in Pap Gewog. The vehicle fell about 100 meters below the road. Three people were in the vehicle, including the deceased. The driver and the female passenger survived the crash and are recovering at the hospital. They are said to be in a stable condition. The group was traveling to Thimphu from Gelephu. It is suspected that the driver was distracted by cattle on the road and lost control of the vehicle. Authorities have informed the family of the deceased. Samdingkha in Punakha's Tewang Gewog is gradually emerging as a commercial hub serving residents of both Chubu and Tewang Gewogs. It also caters to visitors heading to nearby religious sites and the Chubu hot spring. But as activity grows, residents say basic infrastructure has not kept pace, raising concerns over safety, parking and road conditions. What started with a single shop in 1980 has now grown into around 15 shops. The location sits at a key junction, making it a convenient stop for daily shopping and services. But with growth has come concern. The roads are in poor condition with worn-out blacktop, potholes, and waterlogging during monsoon. Dust is a major issue in winter, affecting residents and crops. There are also no proper parking spaces, raising safety concerns for both vehicles and pedestrians. Residents say the settlement now needs proper planning and basic infrastructure to match its growing population. ཨ་ནི་སྦེ་གནམ་ཆརཔ་རྐྱབ་པའི་སྒང་ལས་ཏེ་ད་ནཱ་ལས་ཕར་སྒོ་ཁ་ལས་ཕར། It gets worse during the rainy season. Even vehicles struggle to pass through, and the area often turns muddy and waterlogged, almost like living inside a river. Our school is also nearby, so it becomes difficult for children to travel safely to and from classes. ཏེ་ཨ་ནཱ་ལས་འབད་ཞིནམ་ལས། ང་བཅས་ག་ཏེ་གུ་ཏེ་འགྱོ་རུང་ཨ་ནི་ད་ལའིཊ་ཕྱི་ཁ་གི་ལའིཊ་ག་ར་ཨོན། We have to keep our outdoor lights on whenever we leave home because of safety concerns. This place is a key junction for people traveling to the hot spring, and many park their vehicles here. As a result, unfamiliar people are often seen moving around at night. There was talk about installing street lights, but nothing has been done so far. We would be grateful if street lights could be installed. གསུམ་གསུམ་ས་ར་ཨིན་ལགས། ད་ལྟོ་ཚུན་ཚོད་མ་བཙུགས་ལགས། ཏེ་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། དེ་ནང་ལུ་མི་ད་རེས་འདི་ཨ་ཙི་དྲག་པས། ཏེ་ད་གནམ་དགུན་འདི་མི་ཏེ་ས་གོ། There are currently not many people here, but during winter, different people come to this place as many development works take shape. This also brings several challenges. Therefore, we need a police personnel stationed here on duty. We have even discussed in the Dzongkhag Tshogdu about providing accommodation for them. ཏེ་ད་ཀམ་ར་བཞག་མ་ཚུགས་ཏེ་འབད་རུང་ར་ཏེ་ད་མི་གསུམ་བཞི་དེ་ཅིག་ཏེ་གནང་ཚུགས་པ་ཅིན། Being located close to the Phochu, residents also raised concerns about the safety risks from possible natural disasters. They say previous efforts like the tree plantation and fencing along the river have not been effective. Our main request is to ensure that the area is safe and secure. We have raised the issue earlier as well and are once again submitting it to the Gewog today. We have also submitted repeated requests to our constituency representatives. ཏེ་ད་རྫོང་ཁག་དང་ང་བཅས་རྫོང་རྒེད་འོག་ལུ། It is high time for the Gewog and the district administration to seriously discuss safety measures. We have already raised and requested the construction of a river mitigation wall along the river during the seventh Dzongkhag Tshogdu. We are emphasizing that this should go hand in hand with the area's development. Once the budget is approved, we plan to take up both the area development works and the river protection wall together. ལོ་རྒྱུས་དེ་སྦེ་སླབ་སྟེ་ཏེ་ད་གཞུང་གི་ཁ་ཐུག་ལས་ང་བཅས་ལུ། Meanwhile, the district administration recently spent about 1 million ngultrum to improve drinking water supply in the area. Officials said plans are being considered to propose a budget to develop a standard parking lot, footpaths, and street lights in the next financial year. However, there are currently no plans to upgrade Samdingkha into a Yenlak Thromde. For Chenga Dorji in Punakha, this is Sonam Yuden for BBS News. As the country targets 6 billion US dollars, which is roughly 500 billion ngultrum, in foreign direct investment by 2029, a new investment platform connected Bhutanese entrepreneurs with potential investors from Denmark. The Druk Den Startup Competition, held in the capital yesterday, brought together 10 projects from Pelsung and scale-up entrepreneurs. They presented their ideas to a Danish delegation led by Bhutan's honorary consul to Denmark. From early childhood care to waste management and traditional arts, five startup projects led by Pelsung graduates presented their ideas at the competition. Goal of Pelsung, in a single sentence, is to get Bhutanese youth to become ready to build GMC and 10X Bhutan. And innovation and entrepreneurship plays a very important role in this. And you cannot really have entrepreneurship without having both the advice and money of people who are way more experienced than yourselves. So opportunities like this today put our Pelsups in front of real investors. Five scale-up entrepreneurs from Invest Bhutan also took part in the competition. Their projects ranged from livestock and organic agricultural products to wellness hotel concept and innovative solar technology solutions. The participants shared that such platforms give them the opportunity to enhance their experiences while showcasing innovative concepts and attracting funding or mentorship. Now creates a platform and an opportunity for Pelsups, not just Pelsups, other youths to come up with innovative ideas to transform Bhutan and to innovate, build and sustain not only Bhutan but also contribute to the 21st century roadmap that we have for Bhutan, that is Bhutan 10X la. Scale up is where we need additional fund, and then individual cannot do it. So when we get this type of platform, I feel that we are privileged to have this platform because we would be able to seek an investment from the international, and also that too, if we have to go on our own seeking an investment from the investor abroad, it's an expensive. I feel that when that the government gives a platform like this, I feel it's really a good opportunity for us, and also in our way we can contribute for the 10X development. The one-day competition followed a Shark Tank-style format. Entrepreneurs pitched their ideas to a panel of investors, explained their concept, and responded to questions to test viability. Interested judges could then offer funding or support in exchange for a share of the business. At the end of the competition, four projects were selected as winners. Each received 2,000 US dollars to support their ventures. To be among all those well-established, already well-established entrepreneurs, I wasn't expecting much. For me, it was just a good exposure, but to actually win it was then sort of like a validation of what I'm headed for in the future, and it felt like I'm on the right path. Organizers say this is just the beginning. Promising projects from the competition may go on to receive further investment or mentorship from the visiting delegation. This is Kinzang Lhaden, BBS News. A reminder of the headlines. His Majesty the King grants audience to Gyalsung cadets at Khotokha Gyalsung Academy in Wangdue Phodrang. Dokti village in Trashiyangtse struggles with rural-urban migration and empty houses. And Pelsups and scale-up entrepreneurs pitch business ideas to investors from Denmark in startup competition. In the weather forecast from the NCHM, tomorrow will be mostly cloudy across the country with light rainfall likely over a few places. The weather over the weekend will be mostly cloudy to cloudy with light to moderate rainfall expected over the country. Thunderstorms with lightning and wind gusts are likely over isolated places during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. The online application portal for programs at the College of Natural Resources, Jigme Namgyel Engineering College and Sherubtse College, B Science in Life Science, B Science in Mathematics, B Science in Physics and B Science in Chemistry, will open on 15th of April and close on 5th of May 2026. Class 12 completed students of the 2024 cohort or as well as past year students who have already submitted their documents to the Office of Vice Chancellor, Royal University of Bhutan, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled in RUB colleges are not eligible to apply. The selection process will take place from 10th of May to 19th of May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02-336454 during office hours. The Bhutan Telecom Limited invites e-tenders from small class contractors for the laying of HDPE duct for underground fiber at RBB headquarters compound under Thimphu PC. Interested bidders are requested to submit their bids online on 27th of April 2026 before 12 noon, and it will be opened on the same day at 2:30 PM. For details, please log on to www.tender.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. The Phuentsholing Thromde administration thereby informs all plot owners that the survey and demarcation of individual plots under the Karephu and Chamkuna local area plans will commence on May 4th and conclude on May 29th, 2026. To ensure a smooth process, all plot owners are requested to attend in person. Those unable to attend must send an authorized representative carrying a formal authorization letter featuring a thumbprint and legal stamp. Please note that the Thromde administration will not be in a position to accept grievances or assist with issues arising from the absence of landowners or their authorized representatives after the survey period. Furthermore, the landowners are urged to clear vegetation from their plots beforehand to facilitate accurate survey and demarcation work. A detailed schedule is available on the Phuentsholing Thromde website, www.phunthrom.bt. Plot owners are requested to attend on the specific dates assigned to their plots as per this plan. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Bhutan is set to chair the WHO, the World Health Organization's Executive Board, next month. Therefore, it remains imperative that Bhutan is prepared for such responsibility. Today, we are talking with Dr. Suwed about what it takes to navigate the world of global health and also the status of the global health. Dr. Suwed is a leading global health expert, and he's also a recipient of the WHO Southeast Asia's region's Heroes of Public Health Award in 2023. With decades of experience in disease control, health policy, and international cooperation, he has played a key role in strengthening global health and also making sure that there is an advancement in global health. The first question that we want to start off is, would you tell us in simple terms what being an executive board, part of the executive board means for Bhutan? Executive board of WHO is like the cabinet of a country. WHO World Health Assembly is like the parliament. Okay? So the chair of the executive board is like a prime minister of a country. This is just a simple comparison. So as a chair of the executive board, particularly in the DG election year, the chair of the executive board is also the chair of the election committee. So this year is most important. Why the world is changing? Multilateralism like UN are declining, are declining. They have less influence, they have less money. Okay? Why the development assistance for health also decline? At the same time, Bhutan economic social development is going up. Yeah, gradually. So Bhutan is no more a recipient country. It's graduate from many things, like graduate from Global Vaccine Alliance. Right. So this is the thing that I'm sure that with this situation of Bhutan as a near upper middle income country and also the chair of the executive board, with the leadership of His Excellency Minister of Health, I'm sure Bhutan can lead many change in the world. I'm sure he can help the world to have a best new DG of WHO, if the WHO is still survive. Doctor, you mentioned about how the financial aid of the international organizations such as WHO and the UN are declining, right? So when you talk about it, we also have to understand that Bhutan is a country which receives, you know, such aid as well. So to ensure that even though the international aid is declining, we sustain without it, what do you suggest for Bhutan to do? Well, the only thing you can do, actually two things. First, invest more in health. Second, get more health for money you invest, which means that you have to manage your healthcare system very efficiently and get the best value for money, and also make it very equitable, accessible by all. Efficiency and equity must go along. I visited, in the past, I visited two primary healthcare center in Bhutan and three district hospital and also the national hospital. I have to say that you have very good healthcare system as compared to other country in the same region and also the same economic level. This is the evidence of the commitment of His Majesty the King and also your government to allow universal access to health, essential health services without cost. That is very unique. It's like Thailand. Right. In your case, it's clear. We are twice richer in terms of GDP per capita. What will happen if we don't invest on it? Let's think about that from that angle. Say Bhutan invests less on health and we are solely dependent on the international aid. If so, how detrimental it will be for a country like Bhutan? Well, as I said, there are two things. Invest more in health. Get more health from the money you invest. Thailand used to be in a situation where we are very poor. We don't have money. We have little money on health. 3-4% of national health, national budget on health, very small. Now our national health budget is 17% of the government budget. What we did then, when we have very little money, but we want to do like you, build district hospital, the health center all over the country, cover every district and sub-district. Our government then decided to freeze all new capital investment in big hospital in the city, in the province and in Bangkok. No more investment, no more new building, no more new equipment for 5 years. And shift the money to build district hospital, primary health care, which is more cost effective, improve access. That is more health for money. So even though you don't have money, you can have more health with efficient management of resource and equity in mind. And I don't have to talk about equity here in this country. It is very equitable. Apart from health financing, what do you think that Bhutan needs to work on more as well when it comes to health? Your health personnel, health professional. So attrition, right? Attrition is one thing that you need to solve. Thailand used to lose 25% of our medical doctor to the US. In 1965 to 1975, the first two batch of medical graduate from the Northern Medical School, new medical school, charter flight to work in the US. The whole two batch. Situation was maybe much more serious than you now. But we gradually, gradually, gradually solve it through education measures, through motivation, through incentive, whatever. The specialized training. So now we have near zero out-migration, both nurse and doctor. And one lucky thing is that our English language education is not that good. So our doctor, our nurses, their English is not good. So it's difficult for them to migrate out. Even though there are active recruitment company coming in, our nurse who want to go cannot pass the English examination. That cannot be applied here because you people are very fluent in English. Unfortunately. Yeah. And we teach everything in local language. We don't teach in English. So one thing we can do to improve attrition would be motivation and incentive, right? Motivation is very important. Motivation is internal engine. If you are motivated, You want to do it, even without money, even without salary, you want to volunteer. You look at Gelephu yesterday or day before, 8,000 people volunteer, right? I learned that it's a six volunteer because they are motivated to support the wish, the policy, the vision of His Majesty the King. This is the social capital that is beyond money. Incentive is external force. Motivation is internal engine. You need motivation. In Thailand, we have our oldest medical school, prestigious medical school. The medical school, which is high in the ivory tower, but they send their professor to the ground to search for committed rural hospital doctor and give the award, Outstanding Committed Rural Doctor Award, annually for the last 50 years. And this doctor will be invited to the medical school to provide keynote address, to tell their story to the students, to the professors, which motivate the student a lot. Oh, that's the place where I can contribute to the country. He's my role model, that I want to be like him. So give them, like, purpose and motivation that, right, hey, you can also become like that. You can also do like that. You can work for that. Right. At the end of the day, what's the money mean? You need the money to the certain level. Above that, it's just a burden to have more money. You see, we talk about from national to global. The challenge is how. You want to do, but how, right? Today, we will talk about the process in the workshop, how to move from national to the global. I'm sure the Bhutan Ministry of Health and other ministry staff will learn from that. Learn how to put the agenda on the executive board meeting in January, and learn how to work with the like-minded country and the secretariat to draft the technical report and to get the draft resolution, and learn how to lobby and discuss with the member state to get a consensus to approve that resolution, which will be in May next year. It will be by that time, your minister as the executive board will step down as the chair. But he's still the executive board because it's 3 years term, 3 years. But the chair is 1 year. So for the whole year, he can start, his team can start agenda setting around September this year. Make sure that your interest is on the agenda, and then work with the secretariat for the report and resolution to be considered by the executive board in January, which His Excellency will chair, right? And if it get endorsed by the executive board, it will go to the World Health Assembly in May. So in May, World Health Assembly approve, then it's considered the big success of Bhutan. Because we are bringing and then formulating our own health policies and plans, right? Yeah. And then having it approved from the global, yeah, on the global stage would mean that we are not the only one who's being benefited, but also the world is, yeah. Yes. But don't put too many agenda. I think just one is enough. Right. Just one big and something new that the world has never discussed. If you propose something that they have already discussed many times, it's not new. Oh, you're talking about how there are topics that are discussed often, right? Would you give us, like, what are the topics that the world usually talk about? Oh, primary health care, universal health coverage, healthcare financing, NCD, mental health, climate change and health. All these are, your staff, yesterday we discussed about it. They know. Right. So you identify something new, which is fit with Bhutan. Yesterday, when we asked your staff to prioritize the issue, one new issue is the mindfulness, wellness. So you have to structure the term well. And this is something new. The world used to discuss about health and well-being, but never mindfulness, never wellness. So how the state of mind contributes to the health of the body as well. Right. This is beyond mental health. Mindfulness is beyond mental health. Right. Well, you have to make decision among yourself. Because I said this because I take it from the yesterday, day before yesterday, the collective. The talk in the workshop for global health diplomacy. Not my talk, but the Bhutanese. Health officials. They have group, and then they propose this. We use the menti for them to vote. Right. And no, and ask them to talk what are the priority issue. They come up with more than 10. So right now, as you have mentioned, we are having this workshop, right, on global health diplomacy. So for the general public to understand what diplomacy is, would you like tell us in simple terms what global health diplomacy is? Well, to a very simple term, diplomacy is negotiation for the interest of yourself and of your partner that you want to discuss with. And I have no doubt in the diplomatic skill of Bhutan, like Thailand. We are the two countries that has never been colonized. Why Bhutan is squeezed between China and India, two big power. Thailand, during the colonization era, we were squeezed between France and UK, British. But because of our former king, your former king as well, with negotiation skill, diplomatic skill, make friend with other power outside of these two, to take balance and to find compromise way that we can maintain our sovereignty without being colonized. So, Doctor, do you think we as a country have that skill to have a very good presence on global stage? You have the skill on diplomacy. What you need to add is the skill on global health. This is something the Thai team can contribute. Not only to this workshop. Once we come to the workshop, we make friends, we know each other, right, we communicate. So whenever you have any issue on global health, we are ready to provide advice. Pro bono, no charge. So we have to have an understanding of global health as well, right, Doctor? Yeah, yeah, that's what we discussed the first day. So on global health, right, what do you think, what kind of specific understanding do you think we need, like, specifically? Well, you need to understand that global health is not Bhutan health. It's the health of the whole world. It's the problem that the whole world should face together. There are certain health problem that is specific to Bhutan, but not the whole world. Then that's Bhutan health. So Bhutan must understand that what are the issues that are of global interest. Like NCD is rich or poor, you get it, right? Yeah. Climate change and health, rich or poor, you get it. So these are the kind of issue that we have to understand, yeah, right? Now, Doctor, when we talk about being a part of the global stage, we have to also strengthen our national health system, right, in order to have a very good standing on the national stage. What are the key health issue do you think that Bhutan have to focus on? As an outsider, as someone who's looking onto it from a third eye. Well, I have been to Bhutan for four times, and I've been working with the Bhutanese health official all the time. I see their capacity, I see their commitment, health equity, universal health coverage, health system and primary health care, including traditional medicine. These are the strength of Bhutan. Now the new, actually not new, global, the gross national happiness, mindfulness is inherent in, it's inherent in the Bhutan people, right? This is something that you can share. So we have that capacity to talk about the gross national happiness as well on stage, and also Gyalsung Mindfulness City, right? That's what the first time I know about Bhutan is from gross national happiness. I was surprised because the whole world talk about gross national product, gross national income. But do people talk about gross national happiness? This is why Bhutan catch the attention. So, Doctor, when we are talking about being and then putting our agenda on the global stage, we also have to think about the challenges. What do you think that the world as a whole, apart from financing, that in global health, what do you think that the world is facing right now? The world is facing lots of crises, conflicts, and the power, geopolitic change. Previously, you have multilateral system where people can talk together. Now the multilateral system has nothing. Right? You look at the conflict in Middle East, conflict in Ukraine. Can the UN system done anything? Very little. It's become bilateral, right? So this is the critical geopolitical crisis. It affects the economy. When the Hormuz Strait was closed, so many country has energy crisis. Energy crisis reflect into the availability of even consumer product because you don't have plastic, right? And affect the economy, affect the livelihood of the country. This is the big change that I'm sure Bhutan is part of it. So what Bhutan should try to do is increase your self-sufficiency in terms of foods, in terms of energy. You have energy. Yes. That is lucky. You have energy. So that would be an important thing, right, to increase the self-sufficiency. And play neutral role, make friends with everyone in terms of geopolitical crisis. That's I don't mind. That's I don't have any concern about Bhutan. You're very skillful. As a small country, you're very skillful. So, Doctor, when we talk about friendship, Thailand and Bhutan have a good friendship as well, right? What do you think that we can look at Thailand as a good example to improve our health system? Well, actually, sometimes Thailand has to learn from Bhutan in terms of motivation. Universal health coverage is one that we can share. And private sector healthcare system is something that can gradually occur in Bhutan. Now you have diagnostic private service. Soon you may have private clinic and private hospital. How you can manage it well, that will not affect the poor, the public system. This is something that we can share. To us. This is big issue. That's something we can look at Thailand as well, and also have talk about. Yeah, even the Gelephu Mindfulness City, Thailand work a lot on wellness, but we haven't gone from wellness to mindfulness. We can learn from you, and you can also learn how to manage the wellness business. Right? The Gelephu Mindfulness City is not only for mindfulness. You want it to improve the economy of the country as well, in a sustainable way, right? Protect the environment. Zero carbon mindfulness city is the key. Zero carbon mindfulness city. The zero carbon should be the key term. The last question I would like to ask, Doctor, do you think there is, like, anything particular that you want to mention again that Bhutan should be mindful of or should keep in mind while we are going to the global stage and then being a contributor to the global health? I want to mention one thing. Capacity on global health. You need a team of people who are capable in global health diplomacy. Not just diplomacy, but global health diplomacy. The challenge in Bhutan is that you have good people, but these good people, they change all the time. New people come in, those go out, come in, go out, come in, go out. The turnover rate is very high. We are not convening global health diplomacy workshop for Bhutan for the first time. I think it may be the third time. Why do we have to do it three times? If you can maintain your capacity on this, and your human resource, your capacity on this, it will be able to go forever. And later on, Bhutan may help to convene global health diplomacy workshop for other country. And yesterday we talked about capacity building. It's not just individual. It's based on the formula of INNE. I is individual capacity. But individual is so small, cannot do much. They have to work in team, which is N, node, in node. Node means team or institute. And they have to network with other people in Bhutan and also with friends all over the world. And this INN should be in a good ecosystem that maintain them, maintain and sustain their capacity. This is something that I think Bhutan should think about it. And this is not only on global health diplomacy, on every issue for development of Bhutan. You need sustainable capacity. You need people who cling to this issue, never leave. So sustainable is key. Yeah. Thank you, Doctor, for your time. Thank you. That will be all. And also, thank you for being with us, to all the viewers. Until next time. The online application portal for programs at the College of Natural Resources, Jigme Namgyal Engineering College, and Sherubtse College, B Science in Life Science, B Science in Mathematics, B Science in Physics, and B Science in Chemistry, will open on 15th of April and close on 5th of May 2026. Class 12 completed students of the 2024 cohort, or as well as past year students who have already submitted their documents to the Office of Vice Chancellor, Royal University of Bhutan, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled in RUB colleges are not eligible to apply. The selection process will take place from 10th of May to 19th of May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02-336454 during office hours. The Bhutan Telecom Limited invites e-tenders from small class contractors for the laying of HDPE duct for underground fiber at RBB headquarters compound under Thimphu PC. Interested bidders are requested to submit their bids online on 27th of April 2026 before 12 noon, and it will be opened on the same day at 2:30 PM. For details, please log on to www.tender.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. The Phuentsholing Thromde administration thereby informs all plot owners that the survey and demarcation of individual plots under the Karephu and Chamkuna local area plans will commence on May 4th and conclude on May 29th, 2026. To ensure a smooth process, all plot owners are requested to attend in person. Those unable to attend must send an authorized representative carrying a formal authorization letter featuring a thumbprint and legal stamp. Please note that the Thromde administration will not be in a position to accept grievances or assist with issues arising from the absence of landowners or their authorized representatives after the survey period. Furthermore, the landowners are urged to clear vegetation from their plots beforehand to facilitate accurate survey and demarcation work. A detailed schedule is available on the Phuentsholing Thromde website, www.phuenthrom.bt. Plot owners are requested to attend on the specific dates assigned to their plots as per this plan. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namshad, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, Take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. His Majesty the King grants audience to Gyalsung cadets at Khotokha Gyalsung Academy in Wangdue Phodrang. Dokti village in Trashiyangtse struggles with rural-urban migration and empty houses. And Pelsups and scale-up entrepreneurs pitch business ideas to investors from Denmark in startup competition. Now the details. His Majesty the King granted an audience to Gyalsung cadets undergoing training at the Gyalsung Academy in Khotokha, Wangdue Phodrang today. Cohort 1 of the 2026 batch is midway through their 3-month training program, which commenced on 2nd March and is scheduled to conclude on 30th May. A total of 1,543 cadets, 614 male and 929 female, are undergoing training across four Gyalsung academies this cohort, including 43 who returned from overseas to participate. Cadets undergo basic military training conducted by the Royal Bhutan Armed Forces, covering physical fitness, drills, obstacle courses, and weapon handling, alongside courses on national education. The program is designed to build discipline, leadership, and values of integrity, accountability, and loyalty among Bhutanese youth. Gyalsung, Bhutan's national service, has to date trained 8,323 youths across the 2024 and 2025 batches. Sonam Pem for BBS News. 44-year-old Kinley Tenzin from Dompala Chiwog is the new Gup-elect of Lingmukha Gewog in Punakha. The Election Commission conducted the by-election today for the vacant post after former Gup Sonam Tobgay resigned last month. Two candidates contested for the post. A total of 629 people cast their votes out of 1,318 registered voters in the Gewog. Rural-urban migration is an old and common challenge across the country, leading to many gungtongs or abandoned homes. It is a similar story in Trashiyangtse's Dukti Chiwog, which borders the Indian district of Tawang. The place has been experiencing an average of two to three households emptying every year. This is Dukti village, located almost 7 hours on foot from the nearest road point in Yarlung Gewog. Like many rural communities, migration has become a major concern. The village, which shares its borders with Tawang, has only 14 households today, from about 35 households a decade ago. Today, several abandoned houses remain, many damaged, some overgrown with bushes, left locked and their keys long rusted. With the declining population, basic services have also been affected. The village school remained closed last year due to a shortage of students. However, it has reopened this year, but with only five students. For residents who continue to live here, the situation is increasingly worrying, not just because of dwindling numbers, but also due to its location. We don't have many people living here. When people fall sick, we have to carry them on our backs to the road point, and sometimes we don't have enough people for that. We only have four people who can work. The rest are all old. When people move out of the village, their land is left fallow, and it slowly turns into a jungle. Wild animals then take shelter in these areas and begin damaging our crops. Earlier, when there were more people living here, animals stayed away because most of the fields were used for farming. When I first took over as the Gewog Tshogpa, there were around 35 households in Dukti village. Thereafter, two to three households kept on moving out each year. Last year alone, three households left, and now only 14 remain in the village. Besides the Gewog office providing basic amenities, the District Forest Division, with support from Bhutan Trust Fund for Environmental Conservation, also supported the village with electric fencing to minimize human-wildlife conflict inside biological corridor landscape. རྒྱལ་ཁབ་ཅིག་ནང་ལུ་སྲིད་བྱུས་ཅིག་འོང་དགོཔ་འདི་ཏན་ཏན་ཨིན། ཨིན་དེ་ར། I feel that having some exceptions or considerations for those living along the borders, like at Dukti, is necessary. Maybe like a concession for land tax or some other incentives would really help. ཨ་ཙི་ད་ས་མཚམས་ཁར་སྡོད་མི་ཚུ་ལུ་ཨིན་སེན་ཊིབ་ཆུང་ཀུ་རེ་འོང་དགོཔ་བཟུམ་སྦེ་མཇལཝ་ཨིན་མས་ལགས། As more families vacate their homes each year, concerns among the remaining residents continue to grow. For Sonam Dargay in Trashiyangtse, this is Samten Dolkar, BBS News. In Samdrup Jongkhar, access to clean and reliable water has improved daily life for 30 families in Gakiling village under Dewathang Gewog. The families had relocated to the new location a few years ago. They say this is an important step towards better living conditions. The families were relocated after settlement conditions in Martang were found to be unstable in 2024. Since then, access to reliable water had been a challenge. The situation has now improved following the recent completion of a drinking water supply system in the village. The Gewog administration constructed a 30,000 litre water tank and a 3-kilometre pipeline from the source to the tank last year. Additionally, the construction of a 4,800 metre distribution line and water taps to each household was recently completed. We do not face any major water problems now. Water is enough even for cultivating vegetables and feeding our animals. However, we do face some shortage temporarily when there is disruption at the source. Earlier, we had to fetch water from far away, but now the water point is right near our doorstep, and it is sufficient for our needs. We used to struggle with water shortages, but now we are happy to have a reliable water supply. Currently, the water supply is sufficient. With this, we can now cultivate vegetables and also provide water for our animals. The Dewathang Gewog administration spent about 3 million ngultrum to provide water supply to Gakiling village. The project is expected to support the long-term needs of the community and strengthen basic living conditions for the resettled families. For Kinley Wangchuk in Samdrup Jongkhar, this is Singye Dema, BBS News. A 60-year-old man has been killed in a motor vehicle accident in Punakha. He died after the vehicle he was traveling in went off the road at Chasagang in Pap Gewog. The vehicle fell about 100 meters below the road. Three people were in the vehicle, including the deceased. The driver and the female passenger survived the crash and are recovering at the hospital. They are said to be in a stable condition. The group was traveling to Thimphu from Gelephu. It is suspected that the driver was distracted by cattle on the road and lost control of the vehicle. Authorities have informed the family of the deceased. Samdingkha in Punakha's Tewang Gewog is gradually emerging as a commercial hub, serving residents of both Chubu and Tewang Gewogs. It also caters to visitors heading to nearby religious sites and the Chubu hot spring. But as activity grows, residents say basic infrastructure has not kept pace, raising concerns over safety, parking and road conditions. What started with a single shop in 1980 has now grown into around 15 shops. The location sits at a key junction, making it a convenient stop for daily shopping and services. But with growth has come concern. The roads are in poor condition with worn-out blacktop, potholes, and waterlogging during monsoon. Dust is a major issue in winter, affecting residents and crops. There are also no proper parking spaces, raising safety concerns for both vehicles and pedestrians. Residents say the settlement now needs proper planning and basic infrastructure to match its growing population. ཨ་ནི་སྦེ་གནམ་ཆརཔ་རྐྱབ་པའི་སྒང་ལས་ཏེ་ད་ནཱ་ལས་ཕར་སྒོ་ཁ་ལས་ཕར། It gets worse during the rainy season. Even vehicles struggle to pass through, and the area often turns muddy and waterlogged, almost like living inside a river. Our school is also nearby, so it becomes difficult for children to travel safely to and from classes. ཏེ་ཨ་ནཱ་ལས་འབད་ཞིནམ་ལས། ང་བཅས་ག་ཏེ་གུ་ཏེ་འགྱོ་རུང་ཨ་ནི་ད་ལའིཊ་ཕྱི་ཁ་གི་ལའིཊ་ག་ར་ཨོན། We have to keep our outdoor lights on whenever we leave home because of safety concerns. This place is a key junction for people traveling to the hot spring, and many park their vehicles here. As a result, unfamiliar people are often seen moving around at night. There was talk about installing streetlights, but nothing has been done so far. We would be grateful if streetlights could be installed. གསུམ་གསུམ་ས་ར་ཨིན་ལགས། ད་ལྟོ་ཚུན་ཚོད་མ་བཙུགས་ལགས། ཏེ་བཙུགས་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། དེ་ནང་ལུ་མི་ད་རེས་འདི་ཨ་ཙི་དྲག་པས། ཏེ་ད་གནམ་དགུན་འདི་མི་ཏེ་ས་གོ། There are currently not many people here, but during winter, different people come to this place as many development works take shape. This also brings several challenges. Therefore, we need a police personnel stationed here on duty. We have even discussed in the Dzongkhag Tshogdu about providing accommodation for them. ཏེ་ད་གམ་ར་བཞག་མ་ཚུགས་ཏེ་འབད་རུང་ར་ཏེ་ད་མི་གསུམ་བཞི་དེ་ཅིག་ཏེ་གནང་ཚུགས་པ་ཅིན། Being located close to the Phochu, residents also raised concerns about the safety risks from possible natural disasters. They say previous efforts like the tree plantation and fencing along the river have not been effective. Our main request is to ensure that the area is safe and secure. We have raised the issue earlier as well and are once again submitting it to the Gewog today. We have also submitted repeated requests to our constituency representatives. ཏེ་ད་རྫོང་ཁག་དང་ང་བཅས་རྫོང་རྒེད་འོག་ལུ། It is high time for the Gewog and the district administration to seriously discuss safety measures. We have already raised and requested the construction of a river mitigation wall along the river during the seventh Dzongkhag Tshogdu. We are emphasizing that this should go hand in hand with the area's development. Once the budget is approved, we plan to take up both the area development works and the river protection wall together. ལོ་རྒྱུས་དེ་སྦེ་སླབ་སྟེ་ཡོད། ཏེ་ད་གཞུང་གི་ཁ་ཐུག་ལས་ང་བཅས་ལུ། Meanwhile, the district administration recently spent about 1 million ngultrum to improve drinking water supply in the area. Officials said plans are being considered to propose a budget to develop a standard parking lot, footpaths, and street lights in the next financial year. However, there are currently no plans to upgrade Samdingkha into a Yenla Thromde. For Chenga Dorji in Punakha, this is Sonam Yuden for BBS News. As the country targets 6 billion US dollars, which is roughly 500 billion ngultrum, in foreign direct investment by 2029, a new investment platform connected Bhutanese entrepreneurs with potential investors from Denmark. The Druk Den Startup Competition, held in the capital yesterday, brought together 10 projects from Pelsung and scale-up entrepreneurs. They presented their ideas to a Danish delegation led by Bhutan's honorary consul to Denmark. From early childhood care to waste management and traditional arts, five startup projects led by Pelsung graduates presented their ideas at the competition. Goal of Pelsum in a single sentence is to get Bhutanese youth to become ready to build GMC and 10X Bhutan, and innovation and entrepreneurship plays a very important role in this. And you cannot really have entrepreneurship without having both the advice and money of people who are way more experienced than yourselves. So opportunities like this today put our Pelsups in front of real investors. Five scale-up entrepreneurs from Invest Bhutan also took part in the competition. Their projects ranged from livestock and organic agricultural products to wellness hotel concept and innovative solar technology solutions. The participants shared that such platforms give them the opportunity to enhance their experiences while showcasing innovative concepts and attracting funding or mentorship. Now creates a platform and an opportunity for Pelsups, not just Pelsups, other youths to come up with innovative ideas to transform Bhutan and to innovate, build and sustain not only Bhutan but also contribute to the 21st century roadmap that we have for Bhutan, that is Bhutan 10X la. Scale up is where we need additional fund, and then individual cannot do it. So when we get this type of platform, I feel that we are privileged to have this platform because we would be able to seek an investment from the international, and also that too, if we have to go on our own seeking an investment from the investor abroad, it's an expensive. I feel that when that the government gives a platform like this, I feel it's a really a good opportunity for us, and also in our way we can contribute for the 10X development. The one-day competition followed a Shark Tank-style format. Entrepreneurs pitched their ideas to a panel of investors, explained their concept, and responded to questions to test viability. Interested judges could then offer funding or support in exchange for a share of the business. At the end of the competition, four projects were selected as winners. Each received 2,000 US dollars to support their ventures. To be among all those well-established, already well-established entrepreneurs, I wasn't expecting much. For me, it was just a good exposure, but to actually win it was then sort of like a validation of what I'm headed for in the future, and it felt like I'm on the right path. Organizers say this is just the beginning. Promising projects from the competition may go on to receive further investment or mentorship from the visiting delegation. This is Kinzang Lhaden, BBS News. A reminder of the headlines. His Majesty the King grants audience to Gyalsung cadets at Khotokha Gyalsung Academy in Wangdue Phodrang. Dokti village in Trashiyangtse struggles with rural-urban migration and empty houses. And Pelsups and Skill Up entrepreneurs pitch business ideas to investors from Denmark in startup competition. In the weather forecast from the NCHM, tomorrow will be mostly cloudy across the country with light rainfall likely over a few places. The weather over the weekend will be mostly cloudy to cloudy with light to moderate rainfall expected over the country. Thunderstorms with lightning and wind gusts are likely over isolated places during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. The online application portal for programs at the College of Natural Resources, Jigme Namgyel Engineering College and Sherubtse College, B Science in Life Science, B Science in Mathematics, B Science in Physics and B Science in Chemistry will open on 15th of April and close on 5th of May 2026. Class 12 completed students of the 2024 cohort or as well as past year students who have already submitted their documents to the Office of Vice Chancellor, Royal University of Bhutan, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled in RUB colleges are not eligible to apply. The selection process will take place from 10th of May to 19th of May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02-336454 during office hours. The Bhutan Telecom Limited invites e-tenders from small class contractors for the laying of HDPE duct for underground fiber at RBB headquarters compound under Thimphu PC. Interested bidders are requested to submit their bids online on 27th of April 2026 before 12 noon, and it will be opened on the same day at 2:30 PM. For details, please log on to www.tender.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 AM, and it will depart from Guwahati at 8:50 AM and arrive in Paro at 10:15 AM on every Wednesday. The Phuentsholing Thromde administration thereby informs all plot owners that the survey and demarcation of individual plots under the Karefu and Chamkuna local area plans will commence on May 4th and conclude on May 29th, 2026. To ensure a smooth process, all plot owners are requested to attend in person. Those unable to attend must send an authorized representative carrying a formal authorization letter featuring a thumbprint and legal stamp. Please note that the Thromde administration will not be in a position to accept grievances or assist with issues arising from the absence of landowners or their authorized representatives after the survey period. Furthermore, the landowners are urged to clear vegetation from their plots beforehand to facilitate accurate survey and demarcation work. A detailed schedule is available on the Phuentsholing Thromde website, www.phuenthrome.bt. Plot owners are requested to attend on the specific dates assigned to their plots as per this plan. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 AM and arrive in Guwahati at 12:15 PM, and it will depart from Guwahati at 12:55 PM and arrive in Bangkok at 5:25 PM on every Thursday and Sundays. Similarly, the flight KB141 will depart from Bangkok at 7 AM and arrive at Guwahati at 8:30 AM, and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namsha, our age-old Bhutanese etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Bhutan is set to chair the WHO, the World Health Organization's Executive Board, next month. Therefore, it remains imperative that Bhutan is prepared for such responsibility. Today, we are talking with Dr. Suved about what it takes to navigate the world of global health and also the status of the global health. Dr. Suved is a leading global health expert, and he's also a recipient of the WHO Southeast Asia's region's Heroes of Public Health Award in 2023. With decades of experience in disease control, health policy, and international cooperation, he has played a key role in strengthening global health and also making sure that there is an advancement in global health. The first question that we want to start off is, would you tell us in simple terms what being an executive board, part of the executive board means for Bhutan? Executive board of WHO is like the cabinet of a country. WHO World Health Assembly is like the parliament. Okay? So the chair of the executive board is like a prime minister of a country. This is just a simple comparison. So as a chair of the executive board, particularly in the DG election year, the chair of the executive board is also the chair of the election committee. So this year is most important. Why the world is changing. Multilateralism like UN are declining, are declining. They have less influence, they have less money. Okay? Why the development assistance for health also decline. At the same time, Bhutan economic social development is going up. Yeah, gradually. So Bhutan is no more a recipient country. It's graduate from many things, like graduate from Global Vaccine Alliance. Right. So this is the thing that I'm sure that with this situation of Bhutan as a near upper middle income country and also the chair of the executive board, with the leadership of His Excellency Minister of Health, I'm sure Bhutan can lead many change in the world. I'm sure he can help the world to have a best new DG of WHO. if the Basho is still survive. Doctor, you mentioned about how the financial aid of the international organizations such as WHO and the UN are declining, right? So when you talk about it, we also have to understand that Bhutan is a country which receives, you know, such aid as well. So to ensure that even though the international aid is declining, we sustain without it, what do you suggest for Bhutan to do? Well, the only thing you can do, actually two things. First, invest more in health. Second, get more health for money you invest, which means that you have to manage your healthcare system very efficiently and get the best value for money, and also make it very equitable, accessible by all. Efficiency and equity must go along. I visited, in the past, I visited two primary healthcare center in Bhutan and three district hospital and also the national hospital. Yes. I have to say that you have very good healthcare system as compared to other country in the same region and also the same economic level. This is the evidence of the commitment of His Majesty the King and also your government to allow universal access to health, essential health services without cost. That is very unique. It's like Thailand. Right. In your case, it's clear. We are twice richer in terms of GDP per capita. What will happen if we don't invest on it? Let's think about that from that angle. Say Bhutan invests less on health and we are solely dependent on the international aid. If so, how detrimental it will be for a country like Bhutan? Well, as I said, there are two things. Invest more in health. Get more health from the money you invest. Thailand used to be in a situation where we are very poor. We don't have money. We have little money on health. 3-4% of national health, national budget on health, very small. Now our national health budget is 17% of the government budget. What we did then, when we have very little money, but we want to do like you, build district hospital, the health center all over the country, cover every district and sub-district. Our government then decided to freeze all new capital investment in big hospital in the city, in the province and in Bangkok. No more investment, no more new building, no more new equipment for 5 years, and shift the money to build district hospital, primary health care, which is more cost effective, improve access. That is more health for money. So even though you don't have money, you can have more health with efficient management of resource and equity in mind. And I don't have to talk about equity here in this country. It is very equitable. Apart from health financing, what do you think that Bhutan needs to work on more as well when it comes to health? Your health personnel, health professional. So attrition, right? Attrition is one thing that you need to solve. Thailand used to lose 25% of our medical doctor to the US. In 1965 to 1975, the first two batch of medical graduate from the Northern Medical School, new medical school, charter flight to work in the US. The whole two batch. Situation was maybe much more serious than you now. But we gradually, gradually, gradually solve it through education measures, through motivation, through incentive, whatever. The specialized training. So now we have near zero out-migration, both nurse and doctor. And one lucky thing is that our English language education is not that good. So our doctor, our nurses, their English is not good. So it's difficult for them to migrate out. Even though there are active recruitment company coming in, our nurse who want to go cannot pass the English examination. That cannot be applied here because you people are very fluent in English. Unfortunately. Yeah. And we teach everything in local language. We don't teach in English. So one thing we can do to improve attrition would be motivation and incentive, right? Motivation is very important. Motivation is internal engine. If you are motivated, you want to do it. Even without money, even without salary, you want to volunteer. You look at Gelephu yesterday or day before, 8,000 people volunteer, right? I learned that it's a six volunteer because they are motivated to support the wish, the policy, the vision of His Majesty the King. This is the social capital that is beyond money. Incentive is external force. Motivation is internal engine. You need motivation. In Thailand, we have our oldest medical school, prestigious medical school. The medical school, which is high in the ivory tower, but they send their professor to the ground to search for committed rural hospital doctor and give the award, Outstanding Committed Rural Doctor Award, annually for the last 50 years. And this doctor will be invited to the medical school to provide keynote address, to tell their story to the students, to the professors, which motivate the student a lot. Oh, that's the place where I can contribute to the country. He's my role model, that I want to be like him. So give them, like, purpose and motivation that, right, hey, you can also become like that. Right. You can also do like that. You can, right, work for that. Right. At the end of the day, what's the money mean? You need the money to the certain level. Above that, it's just a burden to have more money. You see, we talk about from national to global. The challenge is how. You want to do, but how, right? Today, we will talk about the process in the workshop, how to move from national to the global. I'm sure the Bhutan Ministry of Health and other ministry staff will learn from that. Learn how to put the agenda on the executive board meeting in January, and learn how to work with the like-minded country and the secretariat to draft the technical report and to get the draft resolution, and learn how to lobby and discuss with the member state to get a consensus to approve that resolution, which will be in May next year. It will be by that time, your minister as the executive board will step down as the chair. But he's still the executive board because it's 3 years term, 3 years. But the chair is 1 year. So for the whole year, he can start, his team can start agenda setting around September this year. Make sure that your interest is on the agenda, and then work with the secretariat for the report and resolution to be considered by the executive board in January, which His Excellency will chair, right? And if it get endorsed by the executive board, it will go to the World Health Assembly in May. So in May, World Health Assembly approve, then it's considered the big success of Bhutan. Because we are bringing and then formulating our own health policies and plans, right? Yeah. And then having it approved on the global stage would mean that we are not the only one who's being benefited, but also the world is, yeah. Yes. But don't put too many agenda. I think just one is enough. Right. Just one big and something new that the world has never discussed. If you propose something that they have already discussed many times, it's not new. Oh, you're talking about how there are topics that are discussed often, right? Would you give us, like, what are the topics that the world usually talk about? Oh, primary health care, universal health coverage, healthcare financing, NCD, mental health, climate change and health. All these are, your staff, yesterday we discussed about it. They know. Right. So you identify something new, which is fit with Bhutan. Yesterday, when we asked your staff to prioritize the issue, one new issue is the mindfulness, wellness. So you have to structure the term well. And this is something new. The world used to discuss about health and well-being, but never mindfulness, never wellness. So how the state of mind contributes to the health of the body as well. Right. This is beyond mental health. Mindfulness is beyond mental health. Right. Well, you have to make decision among yourself. Because I said this because I take it from the yesterday, day before yesterday, the collective. The talk in the workshop for global health diplomacy. Not my talk, but the Bhutanese. Health officials. They have group, and then they propose this. We use the Menti for them to vote. Right. And, no, and ask them to talk what are the priority issue. They come up with more than 10. So right now, as you have mentioned, we are having this workshop, right, on global health diplomacy. Right. So for the general public to understand what diplomacy is, would you, like, tell us in simple terms what global health diplomacy is? Well, to be very simple term, diplomacy is negotiation for the interest of yourself and of your partner that you want to discuss with. And I have no doubt in the diplomatic skill of Bhutan, like Thailand. We are the two countries that has never been colonized. Why Bhutan is squeezed between China and India, two big power. Thailand, during the colonization era, we were squeezed between France and UK, British. But because of our former king, your former king as well, with negotiation skill, diplomatic skill, make friend with other power outside of these two, to take balance and to find compromise way that we can maintain our sovereignty without being colonized. So, Doctor, do you think we as a country have that skill to have a very good presence on global stage? You have the skill on diplomacy. What you need to add is the skill on global health. This is something the Thai team can contribute. Not only to this workshop. Once we come to the workshop, we make friends, we know each other, right, we communicate. So whenever you have any issue on global health, we are ready to provide advice. Pro bono, no charge. So we have to have an understanding of global health as well, right, Doctor? Yeah, that's what we discussed the first day. So on global health, right, what do you think, what kind of specific understanding do you think we need, like, specifically? Well, you need to understand that global health is not Bhutan health. It's the health of the whole world. It's the problem that the whole world should face together. There are certain health problem that is specific to Bhutan, but not the whole world. Then that's Bhutan health. So Bhutan must understand that what are the issues that are of global interest. Like NCD is rich or poor, you get it, right? Yeah. Climate change and health, rich or poor, you get it. So these are the kind of issue that we have to understand, yeah, right? Now, Doctor, when we talk about being a part of the global stage, we have to also strengthen our national health system, right, in order to have a very good standing on the national stage. What are the key health issue do you think that Bhutan have to focus on? As an outsider, as someone who's looking on to it from a third eye. Well, I have been to Bhutan for four times, and I've been working with the Bhutanese health official all the time. I see their capacity, I see their commitment, health equity, universal health coverage, health system and primary health care, including traditional medicine. These are the strength of Bhutan. Now the new actually not new, the gross national happiness, mindfulness is inherent in it's inherent in the Bhutan people, right? This is something that you can share. So we have that capacity to talk about the gross national happiness as well on stage, and also Gyalpung Mindfulness City, right? That's what the first time I know about Bhutan is from gross national happiness. I was surprised because the whole world talk about gross national product, gross national income, but you people talk about gross national happiness. This is why Bhutan catch the attention. So, Doctor, when we are talking about being and then putting our agenda on the global stage, we also have to think about the challenges. What do you think that the world as a whole, apart from financing, that in global health, what do you think that the world is facing right now? The world is facing lots of crises, conflicts, and the power, geopolitic change. Previously, you have multilateral system where people can talk together. Now the multilateral system has nothing. Right? You look at the conflict in Middle East, conflict in Ukraine. Can the UN system done anything? Very little. It's become bilateral, right? So this is the critical geopolitical crisis. It affects the economy. When the Hormuz Strait was closed, so many country has energy crisis. Energy crisis reflect into the availability of even consumer product because you don't have plastic, right? And affect the economy, affect the livelihood of the country. This is the big change that I'm sure Bhutan is part of it. So what Bhutan should try to do is increase your self-sufficiency in terms of foods, in terms of energy. You have energy. Yes. That is lucky. You have energy. So that would be an important thing, right, to increase the self-sufficiency. And play neutral role, make friends with everyone in terms of geopolitical crisis. That's I don't mind. That's I don't have any concern about Bhutan. You're very skillful. As a small country, you're very skillful. So, Doctor, when we talk about friendship, Thailand and Bhutan have a good friendship as well, right? What do you think that we can look at Thailand as a good example to improve our health system? Well, actually, sometimes Thailand has to learn from Bhutan in terms of motivation. Universal health coverage is one that we can share. And private sector healthcare system is something that can gradually occur in Bhutan. Now you have diagnostic private service. Soon you may have private clinic and private hospital. How you can manage it well, that will not affect the poor, the public system. This is something that we can share. To us. This is big issue. That's something we can look at Thailand as well, and also have talk about. Yeah, even the Gelephu Mindfulness City, Thailand work a lot on wellness, but we haven't gone from wellness to mindfulness. We can learn from you, and you can also learn how to manage the wellness business. Right? The Gelephu Mindfulness City is not only for mindfulness. You want it to improve the economy of the country as well, in a sustainable way, right? Protect the environment. Zero carbon mindfulness city is the key. Zero carbon mindfulness city. The zero carbon should be the key term. The last question I would like to ask, Doctor, do you think there is, like, anything particular that you want to mention again that Bhutan should be mindful of or should keep in mind while we are going to the global stage and then being a contributor to the global health? I want to mention one thing. capacity on global health. You need a team of people who are capable in global health diplomacy, not just diplomacy, but global health diplomacy. The challenge in Bhutan is that you have good people, but these good people, they change all the time. New people come in, those go out, come in, go out, come in, go out. The turnover rate is very high. We are not convening global health diplomacy workshop for Bhutan for the first time. I think it may be the third time. Why do we have to do it the three times? If you can maintain your capacity on this, and your human resource, your capacity on this, it will be able to go forever. And later on, Bhutan may help to convene global health diplomacy workshop for other country. And yesterday we talked about capacity building. It's not just individual. It's based on the formula of INNE. I is individual capacity. But individual is so small, cannot do much. They have to work in team, which is N, node, in node. Node means team or institute. And they have to network with other people in Bhutan and also with friends all over the world. And this INN should be in a good ecosystem that maintain them, maintain and sustain their capacity. This is something that I think Bhutan should think about it. And this is not only on global health diplomacy, on every issue for development of Bhutan. You need sustainable capacity. You need people who cling to this issue, never leave. So sustainable is key. Yeah. Yes. Thank you, Doctor, for your time. Thank you. That will be all. And also, thank you for being with us, to all the viewers. Until next time. The online application portal for programs at the College of Natural Resources, Jigme Namgyal Engineering College, and Sherubtse College, B Science in Life Science, B Science in Mathematics, B Science in Physics, and B Science in Chemistry, will open on 15th of April and close on 5th of May 2026. Class 12 completed students of the 2024 cohort, or as well as past year students who have already submitted their documents to the Office of Vice Chancellor, Royal University of Bhutan, are eligible to apply. Applicants may apply under both government scholarship and self-financed categories, provided they meet criteria announced earlier on the RUB website. Please note, those students who have already been selected for other colleges or those currently enrolled in RUB colleges are not eligible to apply. The selection process will take place from 10th of May to 19th of May 2026. All applicants are requested to keep their mobile phones switched on during this period for communication purposes. Applications can be submitted online via www.rub.edu.bt or http://admission.rub.edu.bt. Kindly note that no applications will be accepted after the deadline. For further information, please contact Pema Dorji or Zangchu Dema at 02-336454 during office hours. The Bhutan Telecom Limited invites e-tenders from small class contractors for the laying of HDPE duct for underground fiber at RBB headquarters compound under Thimphu PC. Interested bidders are requested to submit their bids online on 27th of April 2026 before 12 noon, and it will be opened on the same day at 2:30 PM. For details, please log on to www.tender.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 AM and arrive in Guwahati at 8:55 AM, and it will depart from Guwahati at 9:35 AM and arrive in Singapore at 4:25 PM on every Tuesday. Similarly, the flight KB541 will depart from Singapore at 6 AM and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The Phuentsholing Thromde administration thereby informs all plot owners that the survey and demarcation of individual plots under the Karephu and Chamkuna local area plans will commence on May 4th and conclude on May 29th, 2026. To ensure a smooth process, all plot owners are requested to attend in person. Those unable to attend must send an authorized representative carrying a formal authorization letter featuring a thumbprint and legal stamp. Please note that the Thromde administration will not be in a position to accept grievances or assist with issues arising from the absence of landowners or their authorized representatives after the survey period. Furthermore, the landowners are urged to clear vegetation from their plots beforehand to facilitate accurate survey and demarcation work. A detailed schedule is available on the Phuentsholing Thromde website, www.phinthrom.bt. Plot owners are requested to attend on the specific dates assigned to their plots as per this plan. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. Kuzuzangpo la, here's what's coming up in April on Channel 3. On 2nd April at 7:30 p.m., in observance of World Autism Awareness Day, we present a special program on autism in Bhutan. It's a heartfelt look at understanding, acceptance, and the power of inclusion, reminding us that every individual deserves the space to learn, grow, and belong. Then on 8th April at 7 p.m., join us for Learn with WWF Bhutan, a brand new program launched as a part of the Earth Hour 2026 campaign. Follow students as they explore Bhutan's incredible biodiversity through stories, science, and curiosity. Starting 16 April, every Thursday at 4:30 p.m., watch Brain Station for fun, visual, and surprisingly easy to follow videos that break down math concepts step by step. Whether you're a student or just math curious, this one's for you. And on 24th April at 7:30 p.m., Kuzu Kids is back. In this new episode, our young host explores the heart of Driglam Namshad, our age-old Buddhist etiquette. From greeting elders to other admirable manners and what it truly means to show kindness and respect. For more, visit our social media pages and YouTube channel. Watch Channel 3 and learn something new every day. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. ཡོན་ཏན་ཐམས་ཅད་མཐའ་མེད་དོ། ཡོན་ཏན་ཐམས་ཅད་མཐའ་མེད་པ་མིན། ཡོན་ཏན་ཐམས་ཅད་མཐའ་ཡོད་པ་མ་ཡིན་ཏེ། ཡོན་ཏན་སོགས་ལུས་ཡིན་ནོ། ཡོན་ཏན་སོགས་དེ་གཞན་ལ་ལུས་ཀྱང་ཞིག་སྟེ་ཞེས་བྱ་བ་ཞིག་ནི་ཡོན་ཏན་དེ་ཞེས་པ་ཞིག་ནི་མེད། ཡོན་ཏན་དེ་ཞེས་བྱ་བ་ཞིག་ནི་མེད་ཀྱང་མེད་དེ་ཞེས་པ་ཞིག་ནི་མེད། ཚིག་གྲོགས་ནི་མི་ཤེས་པ་དུས་ཅི་ཙམ་རང་དུ་གྱུར་པ་དེ་ཡོད་པ་ནི་མ་ཡིན་པར་མ་བྱས་དོ། དུས་ཅི་ཡོད་པ་མ་ཡིན་པ་མེད་པ་མ་ཡིན་པར་མ་རང་དེ་བཞིན་སྐད་དོ། མཐོང་བའི་ཆོས་ལ་ཡིད་འབྱུང་སྨྲ་བ་ནི་ལྔ་པ། ཚར་བཅད་པར་སྨྲ་བ་ནི་བདུན་ནོ། དགེ་སྦྱོང་